ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་བལ་པོ་ལུ་ཡོད་པའི་ལུང་པའི་གཉིས་ལུ་གྲུབ་པའི་ལྷ་ཁང་ཅིག་བཞེངས་ནིའི་དོན་ལུ་ས་བླང་རྟེན་འབྲེལ་འདི་རྩིས་བཏང་ཡོདཔ་ཨིན། ཏེ་རྟེན་འབྲེལ་འདི་ཁར་འབྲུག་གི་ནང་སྲིད་བློན་པོ་དང་བལ་པོ་གི་ལམ་སྲོལ་ལྟ་བཤལ་དང་ཞི་བའི་མཁའ་འགྲོའི་བློན་པོ་གིས་གཙོས་པའི་རྒྱལ་ཁབ་གཉིས་ཀྱི་ཆེ་མཐོ་གི་འགོ་དཔོན་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། འབྲུག་པའི་རྫོང་གཞིས་ཀྱི་བཟོ་བཀོད་སྦེ་བཞེངས་ནི་ཨིན་མི་ལྷ་ཁང་འདི་ཡང་འབྲུག་གཞུང་གིས་འགྲོ་སོང་དངུལ་ཀྲམ་ས་ཡ་160་ཐེ་ཅིག་བཏང་བཞེངས་ནི་ཨིན་མས། ཏེ་ལྷ་ཁང་འདི་སྤྱི་ལོ་2028་ལུ་བཞེངས་ཚར་བའི་རེ་བ་འདུག། དེ་དང་གཅིག་ཁར་ལས་འགུལ་དེ་ལས་བརྟེན་ཏེ་ལུང་པའི་གཉིས་ཀྱི་ཚལ་དེ་འཛམ་གླིང་གི་གནས་སྐོར་ཚུ་འོང་སའི་ས་གོ་ཅིག་དང་འབྲུག་དང་བལ་པོ་གི་བར་ན་ཆོས་དང་ལམ་སྲོལ་གྱི་མཐུན་ལམ་དེ་སྒྲིང་སྒྲིང་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ལུང་པའི་གཉིས་དེ་སྟོན་པ་སངས་རྒྱས་ཤཱཀྱ་ཐུབ་པ་མཆོག་སྐུ་འཁྲུངས་སའི་གནས་རྩ་ཅན་ཅིག་ཨིན་མས། རྒྱལ་ཁབ་ནང་ངན་ལས་ཡར་སེང་འགྱོ་མི་གི་ཐད་ཁར་ཚ་གྱང་ལང་མི་མང་ཤོས་ཅིག་སྤྱིར་བཏང་གི་མི་སེར་ཚུ་མེན་པར་གཞུང་གི་འགོ་དཔོན་ཚུ་ཡོདཔ་ཨིན་མས། དེ་ཡང་སྤྱི་ལོ་2025་ལོ་གི་རྒྱལ་ཡོངས་གྲངས་བཅད་བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་ད་ཞི་གཡོགཔ་སྦེ་ཕྱག་ཞུ་མི་ཚུ་གིས་ཧེ་མ་གི་ལོ་ལྔ་ནང་ངན་ལས་ཀྱི་གནད་དོན་དེ་ཡར་སེང་སོང་སྟེ་ཡོད་པའི་ཡིད་ཆེས་བསྐྱེད་དེ་འདུག་ཟེར་ཨིན་མས། བསམ་གླེང་བཀོད་མི་བརྒྱ་ཆ་40་གིས་ཧེ་མའི་ལོ་ལྔ་ནང་ངན་ལས་ཀྱི་གནད་དོན་དེ་ཡར་སེང་སོང་སྟེ་ཡོདཔ་སྦེ་བཤད་ནུག། དེ་ཡང་སྤྱི་ལོ་2009་ལུ་རྒྱལ་ཡོངས་གྲངས་བཅད་ཀྱི་བརྟག་ཞིབ་འགོ་བཙུགས་མི་ལས་ཚུར་མཐོ་ཤོས་ཅིག་ཨིན་མས། ཏེ་བརྟག་ཞིབ་འདི་དང་འཁྲིལ་བ་ཅིན་གཞུང་གི་འགོ་དཔོན་བརྒྱ་ཆ་45་གིས་ངན་ལས་ཀྱི་གནད་དོན་དེ་ཡར་སེང་སོང་ཡོད་པའི་སྐོར་ལས་བཤད་དེ་ཡོདཔ་སྦེ་མཐོང་ནུག། དེ་ཡང་སྤྱི་ཚོགས་ཀྱི་འཐུས་མི་བརྒྱ་ཆ་36་དང་ཕྱིའི་བསམ་གླེང་བཀོད་མི་བརྒྱ་ཆ་33། དེ་ལས་ཚོགས་རྒྱན་བཙུགས་མི་བརྒྱ་ཆ་26་གིས་བསམ་འཆར་ཚུ་ཅོག་འཐདཔ་སྦེ་ར་བཤད་དེ་ཡོདཔ་ཨིན། ཏེ་འགོ་དཔོན་ཚུ་གིས་འབད་བ་ཅིན་ངན་ལས་ཀྱི་གནད་དོན་འདི་ཡང་ནང་ཁུལ་གྱི་དགག་བཤེར་དང་ཞིབ་དཔྱད་ཀྱི་ཁྱད་པར་ཆགས་མི་དེ་ལས་རྩིས་ཞིབ་ཀྱི་སྙན་ཞུ་ཚུ་ལུ་དང་ལེན་ཚུལ་མཐུན་སྦེ་མ་འབད་མི་ལུ་བརྟེན་ཏེ་ཨིན་མས་ཟེར་བཤད་ཅི། དེ་བཟུམ་སྦེ་ཁོང་ལ་ལུ་ཅིག་གིས་བཤད་མི་ནང་ངན་ལས་ཀྱི་གནད་དོན་སྙན་ཞུ་འབད་མི་ཚུ་ལུ་ཉེན་སྲུང་གི་ཐབས་ལམ་ཚུ་མེད་མི་ལུ་བརྟེན་གནད་དོན་ཚུ་སྙན་ཞུ་འབད་ནི་ནང་ཐོ་ཕོག་སྟེ་འདུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་གཙུག་སྡེ་ཚུ་གི་ནང་འཁོད་ཡང་སྟབས་མ་བདེཝ་ཚུ་འདུག་ཟེར་ཨིན་མས། དེ་ཡང་ལྟ་རྟོག་པ་ཚུ་ལུ་བཀོད་རྒྱ་འདྲ་མཉམ་སྦེ་མ་ཐོབ་མི་དང་ལས་བྱེདཔ་ཚུ་གིས་ཤུལ་ལས་ཁོང་ལུ་སྟབས་མ་བདེཝ་ཐོན་འོང་མནོ་བའི་ཚ་གྱང་ལས་བརྟེན་བསམ་འཆར་ཚུ་བཀོད་ནི་ནང་ཐོ་ཕོག་དོ་ཡོདཔ་ཨིན་མས། ད་རུང་ཁོང་མང་ཤོས་ཅིག་གིས་འབད་བ་ཅིན་གཞུང་གི་ཡིག་ཚང་ལ་ལུ་ཅིག་ནང་ཆགས་སྡང་ཕྱོགས་རིས་འབད་མི་དང་འགོ་དཔོན་ཚུ་དང་གཅིག་ཁར་འབྲེལ་བ་ཡོད་མི་ལས་བརྟེན་གྲོས་ཐག་ཚུ་བཅད་ནི་ནང་ཐོ་ཕོགཔ་མས་ཟེར་ཨིན་མས། ཏེ་སྙན་ཞུ་འདི་ནང་ཞི་གཡོགཔ་ནང་ཡང་འགོ་དཔོན་ལ་ལུ་ཅིག་གི་ནང་འཁོད་ད་རེས་ཀྱི་ངན་ལས་ཀྱི་ལམ་ལུགས་འདི་འཇོན་ཐང་ག་དེ་སྦེ་ར་ཡོདཔ་ཨིན་ན་གི་ཐད་ཁར་བློ་མ་བདེ་བར་འདུག་ཟེར་བཀོད་དེ་འདུག། དེ་གིས་སྦེ་ཞིབ་དཔྱད་ཀྱི་ལམ་ལུགས་ཚུ་དམ་དམ་བཟོ་དགོ་པའི་ཁར་ནང་འཁོད་ཀྱི་གཞུང་སྐྱོང་ཡར་དྲག་དང་མི་མང་བློ་གཏད་ཀྱི་དོན་ལས་གཙུག་སྡེ་ག་རེ་ནང་བརྡ་དོན་སྤྲོད་ལེན་ཚུ་གསལ་རི་རི་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་མཚམས་མཚམས་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལྷོ་ཕྱོགས་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་གློག་བཀྱེམ་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་5་པའི་ཚེས་14་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་དོན་གཉེར་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་རྒྱན་ཆ་བཏགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་དམག་སྦྱོང་འགོ་བཙུགས་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་སྦྱིན་སྲེག་ཕུལ་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་ཚེས་15་གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་དོན་གཉེར་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བསྐོ་ནི་དེ་ལས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་གསལ་བསྒྲགས་དང་ཚོང་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་གེ་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R དང་70R གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24R གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་ཧྲམ་ནི་མེནམ་འདྲས། 24R གྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབདཝ་ཨིན་ཏེ། ཁྱོད་མ་ཤེས་པོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་ཚུ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་པས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28 ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བསྐྱལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་ཟ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ཨ་ནི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ཨ་ནི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་རྐྱབ་སྟེ་ཡོདཔ་ཅིག་བདུན་ཕྲག་ཡང་ལང་ཟེར་ལགས། ཁྱོད་དྲག་པ་ག་དེ་སྦེ་དྲག་ནི་ཏེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅི་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་བྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལྷ་མོའི་རྫིང་ཁའི་གསེར་ཐིག་བ་གར་བརྒྱུད་དེ་ཕྱི་རུ་ཆུ་ཚོད་6་ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་འདི་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011་ཅན་མའི་གི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནས་ལས་བརྟེན་གཤམ་འཁོད་ཀྱི་ངོ་བྱང་དང་ཚོང་འབྲེལ་པ་ཚུ་གིས་མི་མང་ལས་སྡེ་དང་གཅིག་ཁར་རྩོད་བཤེར་མཇུག་མ་བསྡུ་ཚུན་ཚོད་མཐུན་འབྲེལ་འཐབ་མ་ཆོག་པའི་ཆོག་ཐམ་མཚམས་འཇོག་འབད་ནི་ཡང་ན་བཀག་ནི་ཨིན་རུང་ཆོག་ཐམ་དེ་གི་ཐོག་ལུ་ཁྱབ་བསྒྲགས་འདི་མ་བཏང་པའི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་དེ་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་གི་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ག་ནི་ཡང་འབད་མི་ཆོག་ཟེར་མས། དེ་འབདཝ་ལས་གོང་འཁོད་མི་ངོམ་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་འབྲེལ་ཡོད་ལཱ་ཚུ་ནང་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R དང་70R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24R གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོངམ་པ། ཟམ་རམ་ནི་མེནམ་འདྲས། 24R གྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་སྦེ་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་པོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏངམ་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28 ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཐོར་ཁ་འགྱུར་མེད་ལས་བྱེད་བསོད་ནམས་ཆོས་སྒྲོན་གྱིས་སྐུ་གཟུགས་བཟང་། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་ལེནཌ་ལུ་ཐའི་གི་མི་དབང་རྒྱལ་པོའི་སྲསམོ་བཛྲ་ཀིརྟི་ཡ་པ་གཤགས་མི་གི་སྐུ་ཕུང་མེ་མཆོད་ཕུལ་ས་བྱོན་གནང་ཡི། སྐྱབས་རྗེ་རིན་པོ་ཆེ་དང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཀ་ལི་ཧྥུ་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་རེ་རེ་བཞེངས་ནི་སྦེ་ཞལ་འདེབས་ཕུལ་གནང་ཡི། ཤུལ་མའི་རྩིས་ལོ་ནང་ནང་འཁོད་ཀྱི་འོང་འབབ་འདི་དངུལ་ཀྲམ་ཐེར་འབུམ་77ལྷགཔ་ཅིག་འོང་ནི་ཨིནམ་སྦེ་ཚོད་རྩིས་བཏོན་ཡོདཔ་ཨིན་མས། ཧེ་མའི་བདུན་ཕྲག་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་སྲས་མཆོག་གིས་ཐའི་ལེནཌ་ལུ་ཐའི་གི་མི་དབང་རྒྱལ་པོའི་སྲསམོ་བཛྲ་ཀིརྟི་ཡ་བ་གཤགས་མི་གི་སྐུ་ཕུང་མེ་མཆོད་ཕུལ་སར་བྱོན་གནང་ནུག། དེ་ཡང་ཐའི་གི་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་དང་སྐུ་འཁོར་ཚུ་ལུ་མྱ་ངན་གྱི་ཐུགས་གསོ་གནང་བར་བྱོན་ཡོདཔ་ཨིན་མས། མི་དབང་རྒྱལ་བཙུན་རྣམ་གཉིས་ཀྱིས་སྐུ་ཕུང་མེ་མཆོད་ཕུལ་སའི་ས་གོ་བི་མཱན་ར་ཏ་ཡ་བྱོན་ཏེ་མེ་ཏོག་གི་ཕྲེང་བ་ཕུལ་ཡོདཔ་ཨིན་མས། ད་རུང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཐའི་གི་རྒྱལཔོ་དང་རྒྱལམོ་དང་གཅིག་ཁར་མི་དབང་རྒྱལ་པོའི་སྲསམོ་གཤགས་ཏེ་བདུན་ཕྲག་གཅིག་གི་སྐུ་ཚིགས་གནང་སར་གྲལ་བཞུགས་མཛད་གནང་ནུག། དགོངས་རྫོགས་ཀྱི་གསུང་ཆོས་ཚུ་ཡང་ཐའི་གི་ལམ་སྲོལ་དང་ནང་པའི་ལམ་ལུགས་དང་འཁྲིལ་ཏེ་འགོ་འདྲེན་འཐབ་ཡོདཔ་ད་དེ་ཡང་སྲསམོ་གཤགས་མི་ལུ་སྨོན་འདེབས་དང་གུས་བཏུད་ཕུལ་ནིའི་དོན་ལུ་ཨིན་མས། ཏེ་མི་དབང་རྒྱལ་པོའི་སྲསམོ་བཛྲ་ཀིརྟི་ཡ་བ་མཆོག་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་གི་སྲསམོ་སྦོམ་ཤོས་འདི་སྤྱི་ཟླ་འདི་གི་སྤྱི་ཚེས་11གི་ཚེ་གཤགས་སོཔ་ཨིན་མས། དེ་འབདཝ་ལས་ད་རེས་ཐའི་ལེནཌ་ལུ་མི་སེར་ཚུ་གི་ཧོངས་ལས་རྒྱལ་ཡོངས་མྱ་ངན་གྱི་གུས་བཏུད་ཞུ་བའི་བསྒང་ར་འདུག། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་གི་མི་དབང་རྒྱལ་ཡུམ་གཤགས་མི་ལུ་ཡང་གུས་བཏུད་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་དང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཟའ་ཕུརཔ་གི་ཚེ་གུ་རུ་རིན་པོ་ཆེ་མཆོག་གི་འཁྲུངས་སྐར་དུས་ཆེན་དང་འབྲེལ་ཀ་ལི་ཧྥུ་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་རེ་རེ་བཞེངས་ནིའི་ཞལ་འདེབས་ཕུལ་གནང་ནུག། དེ་ཡང་མི་དབང་མངའ་བདག་རིན་པོ་ཆེ་གིས་ཕྱག་ལཱ་བཟང་པོ་གནང་མི་དང་མ་འོངས་སྔོན་གཟིགས་ཅན་གྱི་ཀ་ལི་ཧྥུ་དྲན་ཤེས་ཁྲོམ་ལུ་གུས་བཏུད་ཞུ་ནི་གི་དོན་ལུ་ཨིན་མས། དེ་བཟུམ་སྦེ་དབང་ཕྱུག་རྗེས་འཛིན་གྱི་རྒྱལཔོ་རིམ་བྱོན་དང་ནང་པའི་བསྟན་པ་དར་ནི་དེ་ལས་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་ཡང་ཨིན་མས། རྩིས་ལོ་2026 དང་2027གྱི་གཞུང་གི་འཆར་གཞི་དང་གཙོ་རིམ་ཚུ་ལས་བརྟེན་དཔལ་འབྱོར་གྱི་གཞི་རྒྱུ་ཡར་དྲག་འགྱོ་ཚུགས་པའི་རེ་བ་འདུག། འཆར་གཞི་དང་འཁྲིལ་བ་ཅིན་ལཱ་གཡོག་གི་གོ་སྐབས་བཟོ་ནི་དང་མི་མང་གི་ཞབས་ཏོག་ཡར་དྲག་བཏང་ནི་དེ་ལས་མི་སྟོབས་སྒྲིང་སྒྲིང་བཟོ་ནི་གི་རེ་བ་ཨིན་མས། ཏེ་བློན་ཆེན་གྱིས་རྒྱལ་ཁབ་ཀྱི་གནས་སྟངས་གུ་ལོ་ལྟར་སྙན་ཞུ་ཕུལ་བའི་སྐབས་དམིགས་ཡུལ་འདི་ཚུ་དཔལ་འབྱོར་གཞི་སྒྱུར་དང་མི་སྡེ་ལུ་བདེ་སྐྱིད་དེ་ལས་མཐའ་འཁོར་གནས་སྟངས་ལུ་གཙོ་བོ་བཏོན་ཏེ་རྒྱལ་ཡོངས་གཙོ་རིམ་ལས་རིམ་བརྒྱད་ཀྱི་ཐོག་ལས་གྲུབ་ཚུགས་ཟེར་ཨིན་མས། སྙན་ཞུ་དང་འཁྲིལ་བ་ཅིན་གཞུང་གིས་འཕྲུལ་རིག་དང་སླར་འབྱུང་20 དེ་ལས་བརྡ་དོན་འཕྲུལ་རིག་ལ་སོགས་པའི་ལས་སྡེ་ཚུ་ལུ་གཙོ་བོ་བཏོན་ཏེ་ཤུལ་མའི་རྩིས་ལོ་ནང་ཕྱིའི་མ་རྩ་གཞི་བཙུགས་དངུལ་ཀྲམ་ཐེར་འབུམ་ཕྱེད་དང་བཞི་བསྡུ་སྒྲིག་འབད་ནི་སྦེ་དམིགས་གཏད་བསྐྱེདཔ་ཨིན་མས། ཏེ་དཔལ་འབྱོར་གཞི་སྒྱུར་ནང་ལུ་གཙོ་རིམ་གཙོ་བོ་ཚུ་ཡང་ཚོང་ལཱ་གསརཔ་25 གཞི་བཙུགས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ཚར་མི་85 ཡར་དྲག་བཏང་ནི་ཚུ་ཚུད་དེ་འདུག། ད་རུང་གཞུང་གིས་ཐིམ་ཕུག་དང་ཆུ་ཁ་གིས་མ་དོ་བར་གཞན་མི་ས་གནས་ཚུ་ནང་བཟོ་གྲྭ་འཕྲུལ་ཁང་གསརཔ་100 གཞི་བཙུགས་འབད་ནི་གི་འཆར་གཞི་ཡོད་མི་དེ་ཡང་དཔལ་འབྱོར་གོང་འཕེལ་འདྲ་མཉམ་སྦེ་ཡར་དྲག་བཏང་ནི་གི་དོན་ལུ་ཨིན་མས། དེ་བཟུམ་སྦེ་དཔལ་འབྱོར་གོང་འཕེལ་ནང་ལུ་ལྟ་བཤལ་འདི་ཁག་ཆེ་ཤོས་ཅིག་འབདཝ་ལས་གཞུང་གིས་རང་བཞིན་གནས་སྟངས་དང་གནས་སྐོར་རི་དྭགས་སེམས་ཅན་གྱི་ལྟ་བཤལ་ཚུ་བརྩིས་ཏེ་ལྟ་བཤལ་གྱི་ལས་རིམ་གསརཔ་ལྔ་བཟོ་ནི་གི་འཆར་གཞི་ཡོདཔ་ཨིན་མས། དེ་མ་ཚད་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་དེ་ཅིག་འོང་བཅུག་ནི་དམིགས་གཏད་བསྐྱེད་མི་དང་བསྟུན་ཧཱ་ལུ་ཨ་ཅོ་གདོང་དཀར་ལྟ་བཤལ་གྱི་གཙོ་རིམ་ལས་རིམ་ཡང་འགོ་བཙུགས་ནི་གི་འཆར་གཞི་འདུག། ཏེ་སྙན་ཞུ་ནང་ལུ་རྡོ་དཀར་དང་འབྲེལ་བའི་ས་གཏེར་དང་བཟོ་སྐྲུན་གྱི་ཅ་ཆས་ཕྱིར་ཚོང་འཐབ་མི་དེ་བརྒྱ་ཆ་10གྱིས་ཡར་སེང་འབད་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་མས། དེ་དང་གཅིག་ཁར་དཔལ་འབྱོར་ལྷན་ཐབས་ཀྱི་ལས་རིམ་དེ་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིནམ་ད་དེ་ཡང་ཚོང་འབྲེལ་ལོག་སྟེ་ཡར་དྲག་བཏང་ནི་དང་སོ་ནམ་པ་ཚུ་ལུ་ཚོང་འབྲེལ་གྱི་ཁེ་ཕན་དེ་ལས་ན་གཞོན་ལཱ་གཡོག་གི་ལས་རིམ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་འཆར་དངུལ་ཐེར་འབུམ་གསུམ་ལྷགཔ་ཅིག་བགོ་བཀྲམ་འབད་ནི་ཨིན་མས། ཏེ་སོ་ནམ་གྱི་ཐད་ཁར་གཞུང་གིས་ས་གཞི་འཛིན་སྐྱོང་གི་ལམ་སྟོན་དང་འཁྲིལ་ཏེ་ས་ཆ་ཨེ་ཀར་800བཟའ་སྤྱོད་འབད་བཏུབ་སྦེ་བཟོ་ནི་དང་བསམ་གྲུབ་ལྗོངས་མཁར་ལུ་ཚོང་འབྲེལ་གྱི་སོ་ནམ་ཚོང་ལཱ་གཞི་བཙུགས་འབད་ནི་དེ་ལས་སོ་ནམ་ཚོང་ལཱ་གསརཔ་30དེ་ཅིག་བཙུགས་ནི་གི་འཆར་གཞི་འདུག། ད་རུང་འཕྲུལ་རིག་གི་དཔལ་འབྱོར་གྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ཡུ་ཨེསི་ཌོ་ལར་ས་ཡ་60ལུ་ཡར་སེང་འབད་ནི་ལུ་ལྷན་ཐབས་འབད་ནི་དང་ལཱ་གཡོག་གི་ས་སྟོང་1000བཟོ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། དེ་བཟུམ་སྦེ་ཕྱི་རྒྱལ་གྱི་གཡོག་བཙུགས་ལས་རིམ་བརྒྱུད་དེ་ན་གཞོན་55,000ལུ་ལཱ་གཡོག་བརྟན་ཏོག་ཏོ་བྱིན་ནི་ལུ་དམིགས་གཏད་བསྐྱེད་དོ་ཡོདཔ་ཨིན་མས། རང་བཞིན་གནས་སྟངས་ཉམས་སྲུང་འབད་དེ་གིས་སྦེ་དཔལ་འབྱོར་གོང་འཕེལ་གྱི་དོན་ལུ་ཡུན་བརྟན་སྦེ་སྤྱོད་ནི་ལུ་ ཏེ་བརྩོན་ཤུགས་བསྐྱེད་དོ་ཟེར་ཞུ་ནི། འདི་གི་དོན་ལུ་ནེ་ཅུ་རལ་ཀེ་པི་ཊལ་ཨེ་ཀའུན་ཊིང་ཟེར་མི་རྩིས་ཁྲ་གི་ལམ་ལུགས་ཅིག་ཏེ་དུས་ཅི་ལས་ཏེ་འགོ་བཙུགས་ནི། འདི་གི་ཐོག་ལས་རང་བཞིན་གནས་སྟངས་ཀྱི་གནས་སྟངས་འདི་ཏི་རུ་གི་རྩིས་ཕབ་པ་ཅིན་ང་བཅས་རའི་རྒྱལ་ཁབ་འདི་ག་དེམ་ཅིག་ཕྱུགཔོ་ཡོད་ག་ཏེ་ཤེས་ཚུགས་ནི་མས་ཟེར་ཞུ་ནི། ཏེ་དུས་ཅི་ལས་ང་བཅས་ར་གི་ནང་འཁོད་ཐོན་ཁུངས་ཡོངས་བསྡོམས་ཇི་ཌི་པི་གི་རྩིས་ཁྲ་ཡོད་པའི་ཁར་རང་བཞིན་ཐོན་ཁུངས་ཀྱི་ཡོངས་བསྡོམས་ཇི་ཨི་པི་ཟེར་གོ་རོསི་ཨི་ཀོ་སིསི་ཊེམ་པོརོ་ཌགསི་ཟེར་ཨ་ནི་གི་རྩིས་རྐྱབ་སྟེ་གི་སྦེ་དུས་ཅི་ལས་ར་ཏེ་ཁྱབ་བསྒྲགས་འབད་ཚུགས་ཟེར་ཞུ་ནི། ད་རུང་སྙན་ཞུ་དེ་ནང་ལུ་གསོ་བའི་མཐུན་རྐྱེན་དང་ཞབས་ཏོག་ཚུ་ཡར་དྲག་གཏང་ནི་དང་ཤེས་རིག་གི་རྩ་གཞུང་ཚུ་ད་རེས་ནངས་པའི་གནས་སྟངས་དང་མཐུནམ་སྦེ་བཟོ་ནི་གི་དོན་ལུ་ཤེས་རིག་དང་གསོ་བའི་ནང་ལུ་མ་རྩ་སྦོམ་སྦེ་བཙུགས་དགོ་པའི་སྐོར་ལས་ཡང་བཀོད་ནུག། ཏེ་གཞུང་གིས་རྩིས་ལོ་2026དང་2027གྱི་དོན་ལུ་འཆར་དངུལ་ཡོངས་བསྡོམས་དངུལ་ཀྲམ་ཐེར་འབུམ་153ལྷགཔ་ཅིག་གི་གྲོས་འཆར་བཀོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་དང་དེ་བི་ཀ་པྲ་དཱན་གྱིས་སྙན་ཞུ་འབདཝ་ཨིན། ཅ་ནམ་གྱི་གོང་ཚད་ཡར་སེང་འགྱོ་དོ་ཡོད་མི་ལུ་བརྟེན་གཞུང་གིས་དངུལ་ཕོགས་ཡར་སེང་འབད་ནི་གི་དོན་ལུ་རྒྱལ་ཡོངས་ཀྱི་གྲོས་གཞི་ནང་བཙུགས་ཡོདཔ་ཨིན་མས། དེ་ཡང་རྒྱལ་ཡོངས་ཚོགས་སྡེའི་ཚོགས་ཐེངས་ལྔ་པ་མཇུག་བསྡུ་བའི་གནས་ཚུལ་ཞལ་འཛོམས་ཚོགས་པའི་སྐབས་ཚོགས་དཔོན་འོགམ་གྱིས་དངུལ་ཕོགས་འདི་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་གཞི་བཞག་སྟེ་ཡར་སེང་འབད་འོང་ཟེར་ཨིན་མས། ཧེ་མའི་གཞུང་གིས་དངུལ་ཕོགས་བསྐྱར་བཟོའི་བཅའ་ཁྲིམས་2023ཅན་མ་དང་འཁྲིལ་ཏེ་ཞི་གཡོགཔ་ཚུ་གི་དངུལ་ཕོགས་བརྒྱ་ཆ་55ལས་74གི་བར་ན་ཡར་སེང་འབད་ནུག། ཨིན་རུང་ད་རེས་དངུལ་ཕོགས་ཡར་སེང་འབད་དེ་ལོ་གསུམ་དེ་ཅིག་གི་ནང་འཁོད་ལུ་ཅ་ནམ་གྱི་གོང་ཡར་སེང་འགྱོ་མི་དང་བསྟུན་དངུལ་ཕོགས་ཡར་སེང་འབད་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། ཏེ་འཕྲལ་གྱི་འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་བཟའ་འཐུང་དང་མར་ཁུ་གི་གོང་ཚད་ཡར་སེང་འགྱོ་མི་ལུ་བརྟེན་ད་རེས་ཀྱི་རྩིས་ལོ་ནང་གོང་ཚད་ཡར་སེང་འདི་བརྒྱ་ཆ་5.2ལུ་དང་ཤུལ་མའི་རྩིས་ལོ་ནང་བརྒྱ་ཆ་5.6ལུ་ལྷོད་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་དུས་ཅི་སྤྱི་ཟླ་དང་པའི་ནང་ལས་གོང་ཚད་ཡར་སེང་བརྒྱ་ཆ་5.8ལུ་ཡར་སེང་འགྱོ་མི་འདི་ཧེ་མའི་ལོ་དང་ཕྱདཔ་ད་ལོག་ལྟབ་མ་ལངམ་ཅིག་གི་རྩིས་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། ད་རུང་འཛམ་གླིང་དངུལ་ཁང་གིས་དེ་སྦེ་གོང་ཚད་ཡར་སེང་འགྱོ་མི་དེ་ཡང་རྒྱལ་ཁབ་ནང་ལུ་ཅ་ནམ་དང་ཞབས་ཏོག་གི་ཁྲལ་གསརཔ་ལུ་འགྱུར་བཅོས་འབད་མི་དེ་གིས་ལྷན་ཐབས་འབད་ནུག་ཟེར་ཨིན་མས། ཏེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་ཚོགས་དཔོན་འོགམ་སངས་རྒྱས་མཁའ་འགྲོ་གིས་མི་མང་གི་ཚ་གྱང་ཡོད་མི་ལུ་ངོས་ལེན་འབད་དེ་ཐབས་ལམ་ཚུ་ ཨིན་ལགས། གཞུང་གིས་ཐད་རི་བ་རི་སྦེ་ར་དེ་མཛད་ནི་སྦེ་ར་ཏེ་ཕྱག་ལཱ་གནང་མི་ག་ར་འདུག། ཏེ་ད་ཐོན་འགྱོ་སྦེ་ར་དེ་ཐོན་འོང་ཟེར། ཏེ་དངུལ་ཕོགས་ཡར་སེང་གི་བྱ་རིམ་ཚུ་རྩ་ཁྲིམས་ཀྱིས་བཀོད་དོ་ཡོདཔ་བཟུམ་སྦེ་ཧེ་མ་ར་བློན་ཆེན་གྱིས་གྲོས་འདེབས་ཕུལ་མི་དང་འཁྲིལ་རང་དབང་ཅན་གྱི་དངུལ་ཕོགས་ལྷན་ཚོགས་ཅིག་གཞི་བཙུགས་འབད་དགོཔ་ཨིན་མས། ཏེ་ལྷན་ཚོགས་འདི་གིས་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་བལྟ་སྟེ་སྤྱི་འོག་ཚུ་གི་དངུལ་ཕོགས་དང་མཐུད་དེ་ལས་གཞན་མི་ཐོབ་ལམ་ཚུ་བསྐྱར་ཞིབ་འབད་དགོཔ་ཨིན་མས། ཏེ་གཞུང་གིས་ཁས་བླངས་འབད་མི་ཚུ་གི་གྲས་ལས་གཅིག་དངུལ་ཕོགས་ཡར་སེང་འབད་ནི་འདི་ཨིནམ་ད་གནད་དོན་འདི་སྤྱི་ཚོགས་ནང་སྒྲིག་བཀོད་ཀྱི་མཛད་རིམ་གྱི་སྐབས་ལུ་ཡང་ལོ་རྒྱུས་ཅིག་ར་ཐོན་ནུག། དེ་དང་གཅིག་ཁར་ན་ཧིང་སྤྱི་ཟླ་12པའི་ནང་དངུལ་རྩིས་བློན་པོ་གིས་ཚོགས་ཁང་ནང་ལུ་དངུལ་ཕོགས་ཡར་སེང་གི་ཐད་ཁར་བསྐྱར་ཞིབ་ལེགས་ཤོམ་སྦེ་འབད་དེ་དུས་ཚོད་ཁར་ལྷན་ཚོགས་གཞི་བཙུགས་འབད་འོང་ཟེར་ཞུ་ནུག། ཏེ་ད་རེས་ཀྱི་འཆར་གཞི་འདི་ལོ་གཉིས་ཀྱི་ནང་འཁོད་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་30དེ་ཅིག་ཡར་སེང་སོང་སྟེ་ཡོདཔ་ད་དེ་ཡང་གཙོ་བོ་ར་གློག་མེ་ལས་འགུལ་ཡར་དྲག་སོང་ཡོད་མི་ལུ་བརྟེན་ཏེ་ཨིན་མས། རྒྱལ་སྤྱིའི་དངུལ་འབྲེལ་མ་དངུལ་གྱིས་ཡང་ད་རེས་ཀྱི་རྩིས་ལོ་ནང་དཔལ་འབྱོར་གོང་འཕེལ་འདི་བརྒྱ་ཆ་7.4ལུ་ལྷོད་ནི་ཨིནམ་མ་ཚད་ཤུལ་མའི་རྩིས་ལོ་ནང་ཡང་དཔལ་འབྱོར་གོང་འཕེལ་འདི་ལེགས་ཤོམ་འོང་ནི་ཨིནམ་སྦེ་ཕོ་རྩིས་སྤར་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་འདི་ཡང་ཡུ་ཨེསི་ཌོ་ལར་ཐེར་འབུམ་གཅིག་ལྷགཔ་ཅིག་འོང་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཨ་ལུ་གསུམ་པ་ཡན་ཆད་སྐྱེ་མི་ཚུ་ལུ་ཐིས་བྱིན་ནི་གི་ལས་རིམ་གྱི་དོན་ལས་ད་ལྟོ་ཚུན་ཚོད་ཨ་ལུའི་ཨའི་ 5400ལྷགཔ་ཅིག་ཐོ་བཀོད་འབད་ནུག། དེ་གིས་སྦེ་ད་རེས་ལྷན་རྒྱས་གཞུང་ཚོགས་ལས་དོན་དང་ཐབས་ཇུས་འགོ་འདྲེན་ཡིག་ཚང་གིས་ཨའི་གི་ཁ་གསལ་ཚུ་དེ་ཅིག་འབད་བའི་བསྒང་ར་ཡོདཔ་ད་ད་རིམ་གྱི་ཐིས་འགོ་དང་པ་འདི་ད་རེས་ཀྱི་ཟླ་མཇུག་ཁར་བྱིན་ནི་གི་འཆར་གཞི་ཡོདཔ་ཨིན་མས། མི་རྩིས་ཀྱི་ཐོ་བཀོད་བརྒྱུད་དེ་ད་ལྟོ་ཚུན་ཚོད་ཨ་ལོ་གསུམ་ཡན་ཆད་འབད་བའི་ཁར་ལོ་གསུམ་མ་ལང་པར་ཡོད་མི་ཨ་ལོ་50,458ངོས་འཛིན་འབད་དེ་འདུག། ཏེ་གཞུང་གིས་ད་རིམ་གྱི་ཐིས་དངུལ་ཀྲམ་10000་འདི་ཡང་ད་རེས་ཀྱི་ཟླ་མཇུག་ཁ་ལས་བྱིན་ཚུགས་པའི་རེ་བ་འདུག། དེ་གིས་སྦེ་ཐིས་འདི་མ་བྱིན་པའི་ཧེ་མ་འགོ་དཔོན་ཚུ་གིས་ཁ་ཙ་མང་མི་ཨའི་ཚུ་ལས་དངུལ་ཁང་གི་རྩིས་ཁྲ་དང་འགྲུལ་འཕྲིན་ཨང་ཚུ་ལེན་པའི་བསྒང་ར་ཡོདཔ་ཨིན་མས། ད་རེས་ཁྱོད་རྩིས་ཚང་མི་ཨའི་མཐོ་ཤོས་ར་བཀྲ་ཤིས་སྒང་རྫོང་ཁག་དང་ཉུང་ཤོས་ར་མགར་ས་རྫོང་ཁག་ནང་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ལས་རིམ་འདི་ཡང་ཨ་ལུ་མངམ་སྦེ་བཀོད་ནི་ནང་དབང་བཙོང་འབདཝ་མེན་པར་བཟའ་ཚང་འདི་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་ཟེར་བཤད་ཅི། གཞུང་གི་ཁ་ཐུག་ལས་ཨིན་ཅི་མིན་ཅི་ལས་རིམ་འདི་གི་ཐོག་ལས་སྦེ་ལས་རིམ་འདི་གི་ཐོག་ལས་དངུལ་འབྲེལ་གྱི་གྲོགས་རམ་གནངམ་ད་ལུ་ཨ་ལུ་སྐྱེ་དགོ་ཟེར་དེ་སྦེ་རྩ་བ་ལས་ཐུགས་བཞེད་གནང་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ལུ་སྐྱེ་ན་མ་སྐྱེ་ན་འདི་རང་སོ་སོ་གི་ཁེ་དབང་ཨིན། ཏེ་ཨིནམ་ད་ལུ་ད་ལྟོ་གི་ལས་རིམ་འདི་གིས་སྦེ་ཏེ་ཨ་ལུ་སྐྱེཝ་ད་ལུ་ཏེ་ཕན་ཐོགས་འབྱུང་ནི་གི་དོན་ལས་དམིགས་ཏེ་གིས་སྦེ་ཏེ་ལས་རིམ་འདི་བཟོ་བཟོཝ་ཨིན་ཟེར་ཞུ་ནི་སྦེ་ཨིན། འཐུས་འདི་ཐོབ་ནི་གི་དོན་ལུ་ཨ་ལུ་འདི་མི་ཚེ་ནང་ཐོ་བཀོད་འབད་འབདཝ་ད་ཨའི་གཅིག་ལས་ཨ་ལུ་གསུམ་པ་ཨིནམ་སྦེ་འོང་དགོ་ནི་ཨིན་མས། ཏེ་ཁྱད་ཚད་ཚང་མི་ཨའི་ཚུ་འཐུས་ཀྱི་དོན་ལུ་ཞུ་རྩིས་བཙུགས་མི་དགོ་ནི་ཨིནམ་ད་དེ་ཡང་མི་རྩིས་ཐོ་བཀོད་དང་འབྲེལ་ལྷན་རྒྱས་གཞུང་ཚོགས་ལས་དོན་དང་ཐབས་ཇུས་འགོ་འདྲེན་ཡིག་ཚང་གིས་འབྲེལ་བ་འཐབ་ནི་ཨིན་མས། ཏེ་ག་དེམ་ཅིག་སྦེ་ཨ་ལུ་ཐེངས་གསུམ་པ་ཆགས་པའི་སྐབས་ཚེ་མ་བཀལ་བ་ཅིན་འཐུས་འདི་ཨ་ལུ་གཉིས་ཆ་ར་ལུ་ཐོབ་ནི་ཨིན་མས། ཨིན་རུང་ཨ་ལུ་ཐེངས་གཉིས་པ་ཆགས་པའི་སྐབས་ཚེ་མ་བཀལ་བ་ཅིན་འཐུས་འདི་ཨ་ལུ་གཅིག་ལུ་རྐྱངམ་གཅིག་ཐོབ་ནི་ཨིན་མས། དེ་དང་གཅིག་ཁར་ཕམ་ཚུ་དང་འཁྲིལཝ་ད་ལས་རིམ་འདི་ལས་བརྟེན་དངུལ་འབྲེལ་གྱི་དཀའ་ངལ་ཚུ་མར་ཕབ་འབད་ནི་ནང་ཕན་ཐོགས་ནི་མས་ཟེར་བཤད་ཅི། གཞུང་གིས་གནང་མི་གི་མ་དངུལ་འདི་ད་ཨ་ལུ་གི་དོན་ལུ་གསོག་འཇོག་འབད་དེ་ལས་སེབ་ཅིག་འབད་སྦེ་མ་འོངས་པ་ཨ་ལུ་གི་སློབ་གྲྭ་ནང་འགྱོ་ནི་གི་ཟད་འགྲོ་འདི་ཚུ་ད་ང་བཅས་ཀྱིས་རི་ཀ་རིང་གི་ཅིག་འབད་རུང་ད་ཨ་ལུ་གི་ཌི་པོ་ཟིཊ་ཅིག་འབད་བཞག་ནངས་པ་གནངས་ཚེ་ཨ་ལུ་གི་དོན་ལུ་ད་ཟད་འགྲོ་བཏང་ནི་གི་གནམ་མེད་ས་མེད་ཕན་རླབས་འབྱུང་ནི་མས། བློན་ཆེན་ཡིག་ཚང་གིས་བཀོད་མི་ནང་ལས་རིམ་འདི་ཡང་རྒྱལ་ཁབ་ནང་ཨ་ལུ་སྐྱེ་ནི་གི་ཚད་གཞི་འདི་མར་ཕབ་འགྱོ་མི་ལུ་གདོང་ལེན་འབད་ནི་གི་དོན་ལས་འགོ་བཙུགས་ཅི་ཟེར་ཨིན་མས། ད་རེས་རྒྱལ་ཁབ་ནང་ཨ་ལུ་སྐྱེ་ནི་གི་ཚད་གཞི་འདི་མི་རློབས་ཚང་མ་གི་འོག་ལུ་འབབ་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2015ལུ་འབད་བ་ཅིན་ལོ་ལྟར་བཞིན་དུ་ཨ་ལུ་11000ལྷགཔ་ཅིག་སྐྱེ་ནི་ཡོད་རུང་སྤྱི་ལོ་2024ལུ་8000དེ་ཅིག་ལུ་ལྷོད་དེ་ཡོདཔ་ལས་34%གྱིས་མར་ཕབ་སོང་སྟེ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2021ལས་ཚུར་ཨ་ལུ་གསུམ་ཡན་ཆད་སྐྱེ་མི་དེ་ཡང་27%གྱིས་མར་ཕབ་སོང་སྟེ་འདུག། ཏེ་ལས་རིམ་འདི་གི་དོན་ལུ་ལོ་ལྟར་བཞིན་དུ་ར་དངུལ་ཀྲམ་ས་ཡ་600དེ་ཅིག་གནས་ནི་ཨིནམ་སྦེ་ཚད་གཞི་བཏོན་ཏེ་འདུག། གཞུང་གིས་རྩིས་ལོ་2026དང་27ནང་ཨ་ལུ་གསུམ་པ་དང་དེ་ལས་ལྷག་སྟེ་སྐྱེ་མི་ཚུ་ལུ་འཐུས་བྱིན་ནི་གི་དོན་ལུ་མ་དངུལ་དངུལ་ཀྲམ་ས་ཡ་31བཞག་སྟེ་འདུག། ཏེ་ད་རེས་འཐུས་འདི་ཐོབ་ནི་གི་ཁྱད་ཚད་ཚང་མི་ཨའི་5400ལྷགཔ་ཅིག་ཡོདཔ་ལས་མ་དངུལ་ཡང་ཐེབས་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཤུལ་མའི་རྩིས་ལོ་2026དང་2027ནང་ནང་འཁོད་ཀྱི་འོང་འབབ་འདི་དངུལ་ཀྲམ་ཐེར་འབུམ་77ལྷགཔ་ཅིག་འོང་ནི་ཨིནམ་སྦེ་ཚོད་རྩིས་བཏོན་ཡོདཔ་ཨིན་མས། དེ་ཡང་འཆར་དངུལ་སྙན་ཞུ་དང་འཁྲིལ་བ་ཅིན་དུས་ཅི་དངུལ་ཀྲམ་ཐེར་འབུམ་70ལྷགཔ་ཅིག་ཡར་སེང་འགྱོ་ནི་སྦེ་ཕོ་རྩིས་དཔག་མི་འདི་བརྒྱ་ཆ་10གྱི་རྩིས་ཨིནམ་སྦེ་བཀོད་ནུག། འཆར་དངུལ་ཡར་སེང་མཐོ་ཤོས་འདི་ར་ཐད་ཁར་མེད་པའི་ཁྲལ་དང་ཁྲལ་མེན་པའི་འོང་འབབ་ཚུ་ལས་འོང་ནི་བཟུམ་ཅིག་ཡོདཔ་སྦེ་ཨིན་མས། ཏེ་དུས་ཅི་སྤྱི་ཟླ་དང་པའི་ནང་ལས་འགོ་བཙུགས་མི་ཅ་ཆས་དང་ཞབས་ཏོག་གི་ཁྲལ་འདི་གིས་འོང་འབབ་དངུལ་ཀྲམ་ཐེར་འབུམ་14ལྷགཔ་ཅིག་བཟོ་ཚུགས་ནི་ཨིནམ་སྦེ་ཚོད་རྩིས་བཏོན་ཡོདཔ་ཨིན་མས། ད་རུང་འོང་འབབ་ཡར་སེང་འདི་ཡང་འབྲུག་མི་སེར་རྒྱུ་ནོར་གཞི་བཟུང་གི་བགོ་བཤའ་མཐོ་སུ་འོང་ནི་འདི་ཨིནམ་ད་དེ་ཡང་གཞུང་གི་དབང་བའི་ལས་སྡེ་མང་ཤོས་ཅིག་གིས་དམིགས་བསལ་གྱི་ནུས་ཤུགས་དང་དངུལ་འབྲེལ་ལས་སྡེ་དེ་ལས་བརྒྱུད་འཕྲིན་ལས་སྡེ་ཚུ་ནང་ལས་ཕར་དངུལ་འབྲེལ་གྱི་གྲུབ་འབྲས་ལེགས་ཤོམ་སྦེ་སྟོན་མི་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་ལས་སྡེ་འདི་ཚུ་གིས་ཁེབ་ས་སྦོམ་སྦེ་བཟོ་སྟེ་ཁེབ་ས་གི་ཆ་ཤས་ཅིག་གཞུང་ལུ་བགོ་བཤའ་སྦེ་བྱིན་ནི་འདི་གིས་ཨིན་མས། དེ་དང་གཅིག་ཁར་མེ་ག་ཝཊ་1020འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གིས་འོང་འབབ་མཐོ་སུ་བཟོ་ཚུགས་ནི་ཨིནམ་ད་དེ་ཡང་འཕྲལ་ཁམས་ཅིག་ཁར་འབྲུག་དང་རྒྱ་གར་གཞུང་གི་བར་ན་གློག་མེ་ཕྱིར་ཚོང་གི་གོང་ཚད་འདི་གློག་མེ་ཡུ་ནིཊ་རེ་ལུ་དངུལ་ཀྲམ་5དང་ཕྱེད་ཀྲམ་10སྦེ་སྒྲིག་ཆ་བཟོ་ནུག། དེ་སྦེ་གློག་མེ་ཕྱིར་ཚོང་གི་གོང་དེ་ཅིག་ཐོབ་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། ཏེ་གློག་མེ་ལས་འགུལ་འདི་གིས་ལོ་གཅིག་ནང་གློག་མེ་ཡུ་ནིཊ་ཐེར་འབུམ་ཕྱེད་དང་ལྔ་བཟོ་ཚུགས་ནི་ཨིན་མས། དེ་ལས་ཚོང་འབྲེལ་སྦོམ་སྦེ་འཐབ་མི་འདི་གིས་ཅ་དམ་གྱི་ཁྲལ་ཡར་སེང་འགྱོ་སྟེ་འོང་འབབ་ཡར་སེང་འབད་ཚུགས་ནི་ཨིན་མས། དེ་བཟུམ་སྦེ་གློག་མེ་ཕྱིར་ཚོང་ཡར་སེང་འགྱོ་མི་དང་ལྟ་བཤལཔ་འོང་མི་གི་གྱངས་ཁ་ཡར་སེང་འགྱོ་མི་འདི་གིས་ཡང་ཡུན་བརྟན་གོང་འཕེལ་དང་སྤྱོད་ཐམ་གྱི་འཐུས་དེ་ལས་ལྟ་བཤལ་དང་འབྲེལ་བའི་ཞབས་ཏོག་ཚུ་ལས་བརྟེན་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་འདུག། དེ་དང་གཅིག་ཁར་ཐད་ཀར་གྱི་ཁྲལ་བསྡུ་མི་འདི་གིས་འགྲོས་ཀྱིས་སྦེ་འོང་འབབ་ཡར་སེང་འབད་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་ཐད་ཀར་གྱི་ཁྲལ་འདི་མི་ངོ་རྐྱང་དང་ཚོང་པ་ཚུ་གིས་གཞུང་ལུ་ཁྲལ་བཏབ་མི་ལུ་སླབ་ནི་ཨིནམ་ད་དེ་ནང་ལུ་རང་སོའི་འོང་འབབ་ཀྱི་ཁྲལ་དང་ལས་འགུལ་འོང་འབབ་ཀྱི་ཁྲལ་ཚུ་ཚུདཔ་ཨིན་མས། ཏེ་འཆར་དངུལ་སྙན་ཞུ་དང་འཁྲིལ་བ་ཅིན་འཆར་གཞི་བརྩམ་མི་ཚུ་གིས་ཚོང་འབྲེལ་ལུ་རྒྱབ་སྐྱོར་དང་དཔལ་འབྱོར་གྱི་གོང་འཕེལ་ལུ་སེམས་ཤུགས་བསྐྱེད་བཅུག་ནི་གི་ཐབས་ལམ་ཚུ་གསལ་སྟོན་འབད་དོ་ཡོདཔ་སྦེ་བཀོད་ནུག། དེ་ཡང་ལས་འཛིན་གྱི་འོང་འབབ་ཁྲལ་གྱི་ཚད་གཞི་དམའ་ཤོས་དང་མི་ངོ་རང་སོའི་འོང་འབབ་ཀྱི་ཁྲལ་བཅའ་གཞི་འབད་མི་དེ་ལས་ལས་འཛིན་ཚུ་གི་བར་ན་བགོ་བཤའ་ཚུ་གི་ཁྲལ་མེདཔ་སྦེ་བཟོ་མི་ཚུ་གིས་ཨིན་མས། ཏེ་གཞུང་གི་ཁྲལ་བཅའ་གཞི་འདི་ཡང་མ་རྩ་གཞི་བཙུགས་དང་ཁྲལ་བཏོག་པའི་ཤུལ་འོང་འབབ་མང་སུ་ཐོབ་ནི་དེ་ལས་སྒེར་གྱི་ལས་སྡེ་གོང་འཕེལ་གཏང་ནི་ལུ་སེམས་ཤུགས་བྱིན་ནིའི་དོན་ལུ་ཨིན་ཟེར་བཤད་ཅི། ཨིན་རུང་རྒྱལ་ཡོངས་ཀྱི་གནས་ཚད་ཁར་གཞུང་གི་འོང་འབབ་བསྡུ་མི་ལས་ལྷགཔ་ཟད་འགྲོ་གནས་དོ་ཡོདཔ་སྦེ་ཨིནམ་ད་དེ་ཡང་དུས་ཅི་ལོ་གཅིག་གི་འགྲོ་སོང་དངུལ་ཀྲམ་ཐེར་འབུམ་115་གནས་ཡོདཔ་སྦེ་ཨིན་མས། ཏེ་འཆར་དངུལ་སྙན་ཞུ་དེ་གིས་ཕྱིའི་གནང་སྦྱིན་ཚུ་ཡང་བརྒྱ་ཆ་20་ལྷགཔ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིནམ་ད་དེ་ཡང་ད་རེས་ཀྱི་རྩིས་ལོ་ནང་ལུ་དངུལ་ཀྲམ་ཐེར་འབུམ་25་ལྷགཔ་ཅིག་འབད་ས་ལས་རྩིས་ལོ་2026་དང་2027་ལུ་ཐེར་འབུམ་30་ལྷགཔ་ཅིག་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་ཀྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་བསྟུན་གཞུང་གིས་འགྲོ་འགྲུལ་གྱི་འགྲོ་སོང་ཚུ་མར་ཕབ་འབད་དགོ་པའི་ཨུ་ཚུགས་བསྐྱེད་མི་དེ་ལེགས་ཤོམ་སྦེ་འགྱོ་མ་བཏུབ་པར་འདུག། ཏེ་དངུལ་རྩིས་ལྷན་ཁག་གིས་འགྲོ་འགྲུལ་གྱི་འགྲོ་སོང་བསྐྱར་ཞིབ་འབད་མི་དང་འཁྲིལ་བ་ཅིན་འགྲོ་འགྲུལ་དང་འབྲེལ་བའི་འགྲོ་སོང་ཚུ་ཡར་སེང་སོང་སྟེ་ར་འདུག་ཟེར་ཨིན་མས། དེ་ཡང་ཟླཝ་གཉིས་ཀྱི་ནང་འཁོད་ར་འགྲོ་འགྲུལ་དང་འབྲེལ་བའི་འགྲོ་སོང་དེ་དངུལ་ཀྲམ་ས་ཡ་300་དེ་ཅིག་གིས་ཡར་སེང་སོང་སྟེ་ཡོདཔ་ལས་དུས་ཅི་སྤྱི་ཟླ་ལྔ་པ་ཚུན་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་གནས་ཡོདཔ་སྦེ་ཨིན་མས། མ་གཞི་སྤྱི་ཟླ་གསུམ་པ་ལས་གཞུང་གིས་འགྲོ་འགྲུལ་གྱི་འགྲོ་སོང་དང་ས་སྣུམ་ལག་ལེན་མར་ཕབ་ཀྱི་དོན་ལས་ཐབས་ལམ་ཚུ་བཏོན་ཏེ་ཡོད་རུང་ཡང་འགྲོ་སོང་དེ་ཡར་སེང་སོང་སྟེ་ཡོདཔ་སྦེ་ཨིན་མས། དེ་ཡང་འགྲོ་སོང་ཡོངས་བསྡོམས་ལས་ལྷན་ཁག་ཚུ་གིས་བརྒྱ་ཆ་68་སྦེ་ཡོད་མི་དེ་མཐོ་ཤོས་ཨིནམ་ད་དེ་གི་འོག་ལས་ར་རྫོང་ཁག་བདག་སྐྱོང་ཚུ་གིས་བརྒྱ་ཆ་27་མ་ལངམ་ཅིག་སྦེ་འགྲོ་སོང་བཏང་མི་མཐོ་ཤོས་གཉིས་པ་ཨིན་མས། ལྷན་ཁག་ཚུ་གི་ནང་ལས་ཡང་མཐོ་ཤོས་ར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དུས་ཅི་སྤྱི་ཟླ་ལྔ་པ་ཚུན་འགྲོ་འགྲུལ་དང་འབྲེལ་བའི་འགྲོ་སོང་བསྡོམས་ཀྱིས་དངུལ་ཀྲམ་ས་ཡ་268་བཏང་ཡོད་མི་དེ་མཐོ་ཤོས་ཨིན་མས། དེ་གི་ཤུལ་ལས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་འགྲོ་སོང་དངུལ་ཀྲམ་ས་ཡ་131་དང་གསོ་བའི་ལྷན་ཁག་གིས་དངུལ་ཀྲམ་ས་ཡ་106་བཏང་ཡོདཔ་སྦེ་ཨིན་མས། དེ་བཟུམ་སྦེ་ར་རྫོང་ཁག་བདག་སྐྱོང་ཚུ་གི་གྲལ་ལས་གསར་སྤང་རྫོང་ཁག་གིས་འགྲོ་སོང་དངུལ་ཀྲམ་ས་ཡ་24་བཏང་ཡོདཔ་ད་ཆུ་ཁ་དང་བཀྲ་ཤིས་སྒང་རྫོང་ཁག་གཉིས་ཀྱིས་དངུལ་ཀྲམ་ས་ཡ་22་རེ་བཏང་ཡོདཔ་སྦེ་ཨིན་མས། ཏེ་བསྐྱར་ཞིབ་འདི་དང་འཁྲིལ་བ་ཅིན་གནས་རིམ་ཨེསི་ནང་ཡོད་མི་འགོ་དཔོན་ཚུ་ལུ་མ་དངུལ་ཡོངས་བསྡོམས་ལས་བརྒྱ་ཆ་40་དང་གནས་རིམ་པི་དང་ཨེམ་ནང་ཡོད་མི་ཚུ་ལུ་བརྒྱ་ཆ་35། དེ་བཟུམ་སྦེ་ར་གནས་རིམ་ཨོ་ནང་ཡོད་མི་ཚུ་ལུ་བརྒྱ་ཆ་20་ལས་བརྒལ་མ་བཏངམ་ཨིན་མས། དེ་མ་ཚད་དེ་སྦེ་འཕྲལ་འཕྲལ་ར་འགྲོ་འགྲུལ་འབད་མི་དེ་ཡང་རྩིས་ཞིབ་དང་གཞི་རྟེན་མཐུན་རྐྱེན་དེ་བཟུམ་སྦེ་ར་བདག་སྐྱོང་དང་འབྲེལ་བའི་ལཱ་ཚུ་གི་དོན་ལུ་མང་སུ་སྦེ་འབད་དགོཔ་ཐོན་མི་ལས་བརྟེན་ཨིནམ་སྦེ་བཀོད་ནུག། དེ་ནང་ཧིང་དང་ཕྱདཔ་ད་གཞུང་གི་འགྲོ་སོང་དེ་དངུལ་ཀྲམ་ས་ཡ་859་ལས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་ལུ་ཡར་སེང་སོང་ཡོདཔ་ལས་བསྡོམས་ཀྱིས་དངུལ་ཀྲམ་ས་ཡ་553་གྱིས་ཡར་སེང་སོང་ཡོདཔ་སྦེ་ཨིན་མས། ད་རུང་བསྐྱར་ཞིབ་སྙན་ཞུ་ཚུ་ལུ་བལྟ་བ་ཅིན་ད་ལྟོའི་འགྲོ་འགྲུལ་འགྲོ་སོང་དང་འབྲེལ་བའི་ཐབས་ལམ་དེ་ག་དེ་སྦེ་འོས་འབབ་ཆེ་ཏོག་ཏོ་འོང་ག་དང་ད་རུང་ཐབས་ལམ་གཞན་མི་ཚུ་ཡང་བལྟ་དགོ་པའི་རྒྱབ་སྣོན་ཚུ་ཡང་འབདཝ་ཨིན་མས། ཏེ་དངུལ་རྩིས་ལྷན་ཁག་གི་ལས་སྡེ་དེ་ཚུ་གིས་ད་ལྟོའི་འགྲོ་འགྲུལ་ལམ་ལུགས་དེ་ཚུ་བརྟག་ཞིབ་དང་བསྐྱར་ཞིབ་འབད་དེ་ཐབས་ལམ་ཚུ་ཡང་བཏོན་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁྱད་ཆོས་ཚུ་དང་འཁྲིལ་བ་ཅིན་རྒྱལ་ཁབ་ནང་ས་ཡོམ་རྐྱབ་ནི་གི་ཉེན་ཁ་དེ་སྦོམ་སྦེ་ར་ཡོདཔ་ཨིན་མས། ཁ་ཙ་ཁ་ཉིནམ་ཅིག་ཁར་ཡང་ས་ཡོམ་ཅིག་རྐྱབ་པའི་ཤུལ་རྒྱལ་ཁབ་ནང་ས་ཡོམ་གྱི་དོན་ལུ་གྲ་སྒྲིག་འབད་དགོཔ་དེ་གནམ་མེད་ས་མེད་ཁག་ཆེཝ་སྦེ་ཐོན་ཏེ་འདུག། ཏེ་རྒྱལ་ཁབ་ནང་ས་ཡོམ་གྱི་གློ་བུར་གནས་སྟངས་ཐོན་པའི་སྐབས་ནད་པ་ཚུ་མར་ཕབ་འབད་ནིའི་དོན་ལུ་གཟའ་ལྷགཔ་གི་ཚེ་ཐིམ་ཕུག་ལུ་གྲ་སྒྲིག་གི་སྦྱང་བ་ཅིག་འབད་ནུག། ལས་རིམ་དེ་དང་འབྲེལ་ཨོ་ལ་ཁ་ལུ་སྒྲིང་ཁྱིམ་ཚུ་རམ་འགྱོ་བའི་མཐོང་སྣང་བཟོ་སྟེ་མི་དག་པ་ཅིག་ར་ནདཔ་བཏོན་ཡོདཔ་སྦེ་བཟོ་ནུག། ཏེ་ས་གོ་དེ་ནང་འཚོལ་ཞིབ་དང་སྲོག་སྐྱབས་སྡེ་ཚན་དང་མེ་གསད་མིའི་སྡེ་ཚན་ཚུ་འོང་སྟེ་ཁོང་ཆ་ཁྱབ་ཉེན་སྲུང་དང་སྲོག་སྐྱབས་འབད་དེ་གློ་བུར་གྱི་གསོ་བའི་ཞབས་ཏོག་ཚུ་བྱིན་ཐངས་ཀྱི་སྦྱང་བ་འབད་ཡོདཔ་ཨིན་མས། སྦྱང་བ་གི་ལས་རིམ་འདི་ཐིམ་ཕུག་ཁྲོམ་གྱི་ས་གནས་ཁག་དགུ་ནང་འགོ་འདྲེན་འཐབ་ནུག། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡང་སྦྱང་བ་གི་ལས་རིམ་འདི་འགོ་འདྲེན་འཐབ་ནུག། དེ་ཁར་མི་ཚང་ག་མི་ཚང་བལྟ་ནིའི་རིམ་པ་ཚུ་འབད་བའི་ཤུལ་ལུ་གློ་བུར་གནས་སྟངས་ཀྱི་སྐབས་ལུ་འབད་དགོཔ་བཅའ་དགོཔ་ཀྱི་རིམ་པ་ཚུ་འགོ་བཙུགསཔ་ཨིན་མས། དེ་གི་ཤུལ་ལས་ར་སྨན་ཁང་གི་རྩ་བར་ཡུདཔ་ཐེངས་ཅིག་ནང་གནས་སྐབས་ཀྱི་གསོ་བའི་ཞབས་ཏོག་གི་གུར་ཚུ་ཕུབ་སྟེ་ཞབས་ཏོག་བྱིན་ནི་འགོ་བཙུགསཔ་ཨིནམ་ད་ནད་པའི་འགྲུལ་འཁོར་ཚུ་ཡང་ནདཔ་འབག་སྟེ་འོང་ས་མཐོངམ་ཨིན་མས། དེ་ལས་ས་གོ་གཞན་ཁ་ལས་ས་ཡོམ་གྱི་ནདཔ་བཏོན་ཡོད་མི་འབག་འོང་སྟེ་ཁོང་ཆ་ཁྱབ་སྨན་བཅོས་འབདཝ་ཨིན་མས། དེ་སྦེ་སྦྱང་བ་གི་ལས་རིམ་ཅིག་སྨན་ཁང་ནང་འགོ་འདྲེན་འཐབ་དགོ་མི་དེ་ཡང་གལ་སྲིད་ས་ཡོམ་ཤུགས་སྦེ་རྐྱབ་སྟེ་ནདཔ་ལེ་ཤ་སྨན་ཁང་ནང་འབག་འོང་པ་ཅིན་ད་ལྟོ་ལས་ར་གྲ་སྒྲིག་འབད་སྡོད་ཚུགས་ནི་གི་དོན་ལུ་སྦྱང་བ་འབདཝ་ཨིན་ཟེར་བཤད་ཅི། ང་བཅས་ཀྱི་སྨན་ཁང་ར་ཡོདཔ་ཅིག་ད་ལག་ལེན་འཐབ་མ་བཏུབ་སྦེ་ཡར་སོང་པ་ཅིན་ཏེ་དེ་ལས་ང་བཅས་ཀྱི་ད་ལྟོ་གི་ནང་ལས་འབད་བ་ཅིན་ཏེ་ང་བཅས་ད་ཅ་ཆས་འདི་ཚུ་གཞན་ཁ་ལས་ཉམས་ཉེན་ཆོ་ལས་ཉམས་འབག་ནི་གི་གྲ་སྒྲིག་མིན་འདུག་ལགས། ག་སྨོ་ཟེར་བ་ཅིན་ད་ལྟོ་ཅ་ཆས་ཡོད་མི་འདི་ག་ར་ཏེ་དང་པ་ཅིག་ནཱ་སྨན་ཁང་ནང་ནང་ན་མས། ཏེ་ཕྱི་ཁ་ལས་ཕར་བཞག་སྟེ་འབད་རུང་ཨ་ནི་ཕྱི་ཁ་གི་བཞག་སའི་གི་ས་གོ་འདི་ཏེ་ས་ཡོམ་འདི་ཚུ་རྐྱབ་ད་ལུ་འདི་ག་དེ་སྦེ་སྒྲིང་སྒྲི་སྦེ་སྡོད་ཚུགས་ག། ཏེ་འདི་སྡོད་མ་ཚུགས་པ་ཅིན་ཏེ་ཐེངས་པོ་ཅིག་སྦེ་ག་ར་འདི་ཅ་ཆས་མ་ལོངམ་དེ་ལས་ང་བཅས་ལུ་དགོ་མི་ཚུ་མ་ལོངམ་པར་འགྱོ་ནི་གི་ཉེན་ཁ་སྦོམ་འདུག་ལགས། སྦྱང་བ་གི་ལས་རིམ་འདི་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་འགོ་འདྲེན་འཐབ་ནུག། ཏེ་སྦྱང་བའི་ལས་རིམ་དེ་གི་དོན་ལུ་བདུན་ཕྲག་ལས་བཅད་དེ་འཆར་གཞི་བརྩམས་ནུག། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་བདུན་ཕྲག་དག་པ་ཅིག་གི་ཧེ་མ་ས་ཡོམ་རྐྱབ་མི་འདི་མི་ག་ར་ལུ་དྲན་གསོ་བཟུམ་ཅིག་འབདཝ་ལས་དེ་གི་གདོང་ལེན་འབད་ནི་གི་དོན་ལུ་གྲ་སྒྲིག་འབད་དགོཔ་འདི་ཁག་ཆེ་ཟེར་ཨིན་མས། ལས་རིམ་དེ་ནང་གསོ་བའི་ལས་བྱེདཔ་དང་ཁྲིམས་སྲུང་དང་བསྟན་སྲུང་དེ་ལས་ས་གནས་གཞུང་གི་འགོ་དཔོན་དང་ཁས་བླངས་པ་དེ་བཟུམ་སྦེ་རྐྱེན་ངན་གྱི་སྐབས་ལུ་གདོང་ལེན་འབད་མི་སྡེ་ཚན་ཚུ་གིས་གྲལ་ཁར་གཏོགས་ནུག། The newly built structures relatively better constructed. ད་ནངས་པ་གསརཔ་རྐྱབ་མི་བཟོ་བཀོད་ཚུ་ལེགས་ཤོམ་སྦེ་རྐྱབ་སྟེ་ཡོད་རུང་ཐིམ་ཕུག་ལུ་ཉེན་ཁ་ཡོད་པའི་བཟོ་བཀོད་རྙིངམ་ཚུ་ཡང་ལེ་ཤ་ར་མཐོངམ་མས། དེ་འབདཝ་ལས་ཐིམ་ཕུག་ལུ་ད་ལྟོ་ཉེན་ཁ་ཡོད་མི་ཚུ་སྒྲིག་གེ་སྦེ་ས་ཡོམ་གྱི་གནོད་སྐྱོན་མ་ཕོགཔ་འབད་ནི་གི་ཐབས་ལམ་ཚུ་བཏོན་དགོཔ་འདུག་ཟེར་མནོཝ་མས། But we need to gradually go for reducing the earthquakes. It cannot be done overnight. ང་བཅས་ར་ཐིམ་ཕུག་ལུ་ས་ཡོམ་ཐོན་པ་ཅིན་ད་ག་དེ་སྦེ་འབད་ནི་གི་འཆར་གཞི་ཅིག་བཟོ་སྟེ་ཡོད་པ་ལགས། ང་བཅས་ཀྱི་ནཱ་ལས་ཁུངས་ཀྱིས་སྦེ། ང་བཅས་ཀྱི་ལས་ཁུངས་ཀྱིས་ཟེར་རུང་དེ་ནང་ལུ་འགོ་འདྲེན་འཐབ་མི་ཅིག་ང་བཅས་ཨིན་ལགས། དེ་ནང་ལུ་བཅའ་མར་གཏོགས་མི་འདི་ལས་ཁུངས་ག་ར་ཨིན་ལགས། ཡིག་ཚང་ག་ར་ཨིན། ཏེ་ཨ་ནི་བཟོ་འབདཝ་ད་ལུ་ཏེ་ད་རེས་ང་བཅས་ཀྱིས་འདི་འཆར་གཞི་འདི་ག་དེ་སྦེ་ལག་ལེན་ངོ་མ་སྦེ་འཐབ་ད་ལུ་ག་དེ་སྦེ་འགྱོ་བཏུབ་ག་མི་བཏུབ་ག་ཏེ་མོ་བཏབ་བཟུམ་ཅིག་སྦེ་ད་རེས་བལྟ་ཡི་པ་ལགས། ང་བཅས་སི་མུ་ལེ་ཤཱན་ཟེར་སླབ་ཨིན་ལགས། ཏེ་བལྟ་འབདཝ་ད་ལུ་ཏེ་མ་པ་ཏེ་ཡིབ་ཅིག་ཨ་ནི་བཟུམ་གྱི་སྦོམ་སྦེ་ང་བཅས་ཀྱིས་ད་དུས་ཚོད་ཐིམ་ཕུག་ལུ་འབད་ར་མ་འབད་པ་ལགས། ཏེ་འབད་འབདཝ་ད་ལུ་ཉམས་མྱོང་ཨ་ཙི་རེ་འདུག་ལགས། ཨ་ཙི་རེ་ཉམས་མྱོང་། ལས་རིམ་དེ་དང་འབྲེལ་ས་ཡོམ་གྱི་སྐབས་འབད་དགོཔ་བཅའ་དགོཔ་ཚུ་ཧ་གོ་ཚུགསཔ་མ་ཚད་ཅ་ཆས་དང་མཐུན་རྐྱེན་ཚུ་ག་ཅི་བཟུམ་དགོཔ་ཨིན་ན་ཡང་ཤེས་ཚུགས་ཏེ་འདུག། ཁྲིམས་སྲུང་དམག་སྡེ་གི་ཁ་ཐུག་ལས་དེ་ལས་རྒྱལ་སྲུང་ཁ་ཐུག་ལས་ཁོང་འགྱོ་འབདཝ་ད་ལུ་ཏེ་མར་ལུ་མི་ལུ་ཉམས་མྱོང་འདི་ཧ་ལམ་ཅིག་ཡོདཔ་བཟུམ་ཅིག་འདུག་ལགས། ལྕོགས་གྲུབ་འདི་ལགས། དེ་འབདཝ་ད་ལག་ཆ་ཨ་ཙི་ཅིག་མེད་པས་ལགས། ལ་ལུ་ཅིག་ཁར་ལུ་ང་བཅས་ཀྱིས་རྩིགཔ་རྐྱབ་བཞག་མི་ཚུ་བཏོག་མ་ཚུགས་པས་ལགས། ཏེ་ཅིག་ཨ་ནི་འདུག་ཟེར་མནོ་ཡི་ལགས། Parameters, you know, the scale of the འགྲེམས་སྟོན་ནང་ལུ་རང་གིས་ག་ཏེ་འགྱོ་དགོཔ་ཨིན་ན་ཧ་གོ་དགོ། སྦྱོང་བརྡར་འདི་བཟོ་བཀོད་འབད་དེ་ཡོདཔ་ལས་ཞབས་ཞུ་ཚུ་ག་ཏེ་ལུ་དགོཔ་འདུག་ག་བལྟ་སྟེ་བཏང་དགོ་པའི་ཐབས་ལམ་ཚུ་ཤེས། ཏེ་རྐྱེན་ངན་ངོ་མ་ནང་ལུ་དེ་བཟུམ་འབྱུང་ནི་མེདཔ་ལས་རྒྱབ་སྐྱོར་དགོཔ་ཡོད་མི་ཚུ་ཧ་གོ་ཚུགས། དེ་གིས་སྦེ་རྐྱེན་ངན་མ་བྱུང་བའི་ཧེ་མ་ལས་ར་གྲ་སྒྲིག་འབད་དེ་སྡོད་ནི་དང་ལམ་ལུགས་ཚུ་གྲ་སྒྲིག་འབད་བཞག་ནི་དེ་ལས་ས་གནས་ནང་ལས་མཉམ་འབྲེལ་དང་ཐབས་ལམ་ཚུ་བཏོན་ཏེ་བཞག་ཚུགས་པ་ཅིན་ཉེན་ཁ་ཡང་མར་ཕབ་འབད་ཚུགས། Simulation, you already know where you need. ད་རེས་ཀྱི་སྦྱང་བའི་ལས་རིམ་དེ་ལས་བརྟེན་ས་ཡོམ་རྐྱབ་པའི་སྐབས་ཐིམ་ཕུག་ལུ་ཉེན་སྲུང་གི་གདོང་ལེན་འབད་ནི་ནང་ཕན་སྦོམ་སྦེ་ར་ཐོགས་ཚུགསཔ་མ་ཚད་འཆར་གཞི་བརྩམ་ནི་ཡང་ལྷན་ཐབས་འབད་ཚུགས་པའི་རེ་བ་འདུག། ཏེ་འབྲུག་ལུ་ས་ཡོམ་ཤུགས་ཆེ་ཤོས་ར་སྤྱི་ལོ་1714ལུ་མེག་ནི་ཊིའུཌ་8.5རྐྱབ་ཡོད་མི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལྷ་མོའི་རྫིང་ཁའི་གསེར་ཐིག་བ་གར་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་དེ་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་དེ་ལས་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་དུས་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་གཤམ་འཁོད་ཀྱི་ངོ་བཅར་དང་ཚོང་འབྲེལ་པ་ཚུ་གིས་མི་མང་ལས་སྡེ་དང་གཅིག་ཁར་རྩོད་བཤེར་མཇུག་མ་བསྡུ་ཚུན་ཚོད་མཐུན་འབྲེལ་འཐབ་མ་ཆོག་པའི་ཆོག་ཐམ་ཆ་འཇོག་འབད་ནི་ཡང་ན་བཀག་ནི་ཨིན་རུང་ཆོག་ཐམ་འདི་གི་ཐོག་ལུ་ཁྱབ་བསྒྲགས་འདི་མ་བཏང་པའི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་འདི་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་གི་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ག་ནི་ཡང་འབད་མི་ཆོག་ཟེར་མས། དེ་འབདཝ་ལས་གོང་འཁོད་མི་ངོམ་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་འབྲེལ་ཡོད་ལཱ་ཚུ་ནང་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R་གི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R་དང་70R་གི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R་དང་70R་གི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R་དང་70R་གི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5་ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28་དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35་ཨིན། དེ་སྦེ་འབད་བ་ཅིན་24R་གི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོངམ་པ། ཟམ་རམ་ནི་མེནམ་འདྲས། 24R་གི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5་ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2་ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་སྦེ་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་པོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏངམ་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་པས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R་དང་70R་གི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28་ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R དང་70R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24R གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་ཧྲམ་ནི་མེནམ་འདྲས། 24R གྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་སྦེ་ཐུབ་ཚད་ཀྱི་དོན་ལུ་དེ་བཟུམ་སྦེ་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་པོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱི་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གི་ཕྱུག་པོའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གི་ཟམ་ཅིག་འབདཝ་ལས་ཉེ་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28 ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་རྐྱབ་སྟེ་ཡོདཔ་ཅིག་བདུན་ཕྲག་ཡང་ལང་ཅི་ལགས། ཁྱོད་གྲྭ་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅི་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་ འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། བུམ་ཐང་རྒྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་བལ་པོ་ལུ་ཡོད་པའི་ལུང་པའི་གཉིས་ལུ་འབྲུག་པའི་ལྷ་ཁང་ཅིག་བཞེངས་ནིའི་དོན་ལུ་ས་བླང་རྟེན་འབྲེལ་འདི་བརྩིས་གནང་ཡོདཔ་ཨིན། རྒྱལ་ཡོངས་གྲངས་བཅད་ལྟ་ཞིབ་ཀྱི་སྙན་ཞུ་དང་འཁྲིལཝ་ད་ངན་ལས་ཡར་སེང་འགྱོ་མི་གི་ཐད་ཁར་ཚ་གྱང་ལང་མི་མང་ཤོས་ཅིག་སྤྱིར་བཏང་གི་མི་སེར་ཚུ་མེན་པར་གཞུང་གི་འགོ་དཔོན་ཚུ་འདུག་ཟེར་ཨིན་མས། ད་གནས་ཚུལ་ཁ་གསལ། བལ་པོ་ལུ་སྟོན་པ་སངས་རྒྱས་ཤཱཀྱ་ཐུབ་པ་མཆོག་སྐུ་འཁྲུངས་སའི་གི་གནས་རྩ་ཅན་ཅིག་ཨིན་མི་ལུམ་བི་ནི་ལུ་གནས་སྐོར་ནང་འགྱོ་མི་འབྲུག་མི་ཚུ་གི་དོན་ལུ་སྨོན་ལམ་བཏབ་ས་དང་སྡོད་སའི་གི་ས་གོ་ཅིག་འོང་ནི་ཨིན་མས། དེ་ཡང་གནས་རྩ་ཅན་འདི་ཁར་འབྲུག་པའི་ལྷ་ཁང་བཞེངས་ནི་གི་ལཱ་ཚུ་གཞུང་འབྲེལ་དུ་འགོ་བཙུགས་ནི་གི་དོན་ལུ་ད་རིས་གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ས་བླང་རྟེན་འབྲེལ་འདི་བརྩིས་བཏང་ནུག། འབྲུག་པའི་ལྷ་ཁང་འདི་ཡང་ལུམ་བི་ནི་གི་ནུབ་ཕྱོགས་ཁ་ཐུག་ཡུམ་སྒྱུ་མ་ལྷ་མཛེས་ལྷ་ཁང་ཁ་ཐུག་འགྱོ་སའི་ལམ་གྱི་ཉེ་འདབས་ལུ་བཞེངས་ནི་ཨིན་མས། ཏེ་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་བཀོད་མི་ནང་ལྷ་ཁང་འདི་ཡང་འབྲུག་པའི་རྫོང་གཞིས་ཀྱི་བཟོ་བཀོད་ནང་སྦེ་བཞེངས་ནི་སྦེ་ཡོད་ཟེར་ཨིན་མས། ལྷ་ཁང་གཙོ་བོ་འདི་ཐོག་ཚད་གསུམ་འོང་ནི་ཨིནམ་ད་དེ་ཡང་རྟ་མགོ་ཆོས་དབྱིངས་ཕོ་བྲང་གི་དབུ་རྩེ་ལུ་གཞི་བཞག་སྟེ་ཨིན་མས། ད་རུང་ས་གོ་འདི་ནང་དགེ་སློང་ཚུ་གིས་གྲྭ་ཤག་དང་གནས་སྐོརཔ་ཚུ་གི་དོན་ལས་སྡོད་སའི་མཐུན་རྐྱེན་ཚུ་ཡང་འོང་ནི་ཨིན་མས། དེ་བཟུམ་སྦེ་འབྲུག་པའི་ལམ་སྲོལ་དང་ཆོས་དང་འབྲེལ་བའི་ས་ཁོངས་ཚུ་ཡང་འོང་ནི་ཨིན་མས། མངའ་བདག་རིན་པོ་ཆེ་གི་གསེར་ཁྲི་གསར་པ་ལས་ར་ནཱ་ལུམ་བི་ནི་འདི་ད་ལྟོ་ད་རྩ་འགྲིག་དགོ་ཟེར་ཤེས་དགོ་ཟེར་འབད་མི་དམིགས་པ་ཅིག་སྦོམ་འདི་ར་ད་ང་བཅས་མར་དགེ་ལེགས་ཕུག་འབྲས་སྤུངས་ཁྲོམ་ནང་ད་GMC་སླབ་མི་ཨ་ནི་ལུ་ང་བཅས་ཀྱིས་ད་ལྟོ་ནང་པ་གི་ང་བཅས་ལྷ་ཁང་དགོན་སྡེ་རྫོང་གཞིས་འདི་ཚུ་རྐྱབ་པའི་སྒང་ཨིན། ད་ཨ་ནི་འབདཝ་ད་ང་བཅས་ནང་པ་འདི་འབྲུག་རྒྱལ་ཁབ་རྐྱངམ་ཅིག་ལུ་མེན་པར་ཕྱི་རྒྱལ་ཁབ་ཡང་འདུག་ཟེར་བའི་གི་ཏེ་ང་བཅས་ཕྱི་ཁ་གི་མི་ག་གིས་འབད་རུང་ཧ་གོ་ཚུགསཔ་གི་དཔེ་ལྟ་བཏུབ་སྦེ་ཏེ་ནཱ་གི་དཔེ་བཟུམ་ཅིག་སྦེ་ཤེས་དགོཔ་སྦེ་ང་བཅས་ཡར་ལས་བཀའ་དེ་སྦེ་ཨིན། ཏེ་འབྲུག་གཞུང་གིས་འགྲོ་སོང་དངུལ་ཀྲམ་ས་ཡ་160་དེ་ཅིག་བཏང་སྟེ་བཞེངས་ནི་ཨིན་མི་ལྷ་ཁང་འདི་ཡང་སྤྱི་ལོ་2028་ལུ་བཞེངས་ཚར་བའི་རེ་བ་འདུག། དེ་དང་གཅིག་ཁར་ལས་འགུལ་འདི་ལས་བརྟེན་ལུམ་བི་ནི་གི་ཚལ་འདི་འཛམ་གླིང་གི་གནས་སྐོར་འོང་སའི་ས་གོ་ཅིག་དང་འབྲུག་དང་བལ་པོ་གི་བར་ན་ཆོས་དང་ལམ་སྲོལ་གྱི་མཐུན་ལམ་འདི་སྒྲིང་སྒྲིང་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ངན་ལས་ཡར་སེང་འགྱོ་མི་གི་ཐད་ཁར་ཚ་གྱང་ལང་མི་མང་ཤོས་ཅིག་སྤྱིར་བཏང་གི་མི་སེར་ཚུ་མེན་པར་གཞུང་གི་འགོ་དཔོན་ཚུ་ཡོདཔ་ཨིན་མས། དེ་ཡང་སྤྱི་ལོ་2025་ལོ་གི་རྒྱལ་ཡོངས་གྲངས་བཅད་ལྟ་ཞིབ་ཀྱི་སྙན་ཞུ་དང་འཁྲིལཝ་ད་ཞི་གཡོགཔ་སྦེ་ཕྱག་ཞུ་མི་ཚུ་གིས་ཧེ་མ་གི་ལོ་ལྔ་ནང་ལུ་ངན་ལས་ཀྱི་གནད་དོན་དེ་ཡར་སེང་སོང་སྟེ་ཡོད་པའི་ཡིད་ཆེས་བསྐྱེད་དེ་འདུག་ཟེར་ཨིན་མས། བསམ་གླེང་བཀོད་མི་བརྒྱ་ཆ་40་གིས་ཧེ་མའི་ལོ་ལྔ་ནང་ངན་ལས་ཀྱི་གནད་དོན་དེ་ཡར་སེང་སོང་སྟེ་ཡོདཔ་སྦེ་བཤད་ནུག། དེ་ཡང་སྤྱི་ལོ་2009་ལུ་རྒྱལ་ཡོངས་གྲངས་བཅད་ཀྱི་བརྟག་ཞིབ་འགོ་བཙུགས་མི་ལས་ཚུར་མཐོ་ཤོས་ཅིག་ཨིན་མས། ཏེ་བརྟག་ཞིབ་འདི་དང་འཁྲིལ་བ་ཅིན་གཞུང་གི་འགོ་དཔོན་བརྒྱ་ཆ་45་གིས་ངན་ལས་ཀྱི་གནད་དོན་དེ་ཡར་སེང་སོང་ཡོད་པའི་སྐོར་ལས་བཤད་དེ་ཡོདཔ་སྦེ་མཐོང་ནུག། དེ་ཡང་སྤྱི་ཚོགས་ཀྱི་འཐུས་མི་བརྒྱ་ཆ་36་དང་ཕྱིའི་བསམ་གླེང་བཀོད་མི་བརྒྱ་ཆ་33། དེ་ལས་ཚོགས་རྒྱན་བཙུགས་མི་བརྒྱ་ཆ་26་གིས་བསམ་འཆར་ཚུ་ཅོག་འཐདཔ་སྦེ་ར་བཤད་དེ་ཡོདཔ་ཨིན། ཏེ་འགོ་དཔོན་ཚུ་གིས་འབད་བ་ཅིན་ངན་ལྷད་ཀྱི་གནད་དོན་འདི་ཡང་ནང་འཁོད་ཀྱི་དགག་བཤེར་དང་ཞིབ་དཔྱད་ཀྱི་ཁྱད་པར་ཆགས་མི་དེ་ལས་རྩིས་ཞིབ་ཀྱི་སྙན་ཞུ་ཚུ་ལུ་དང་ལེན་ཚུལ་མཐུན་སྦེ་མ་འབད་མི་ལུ་བརྟེན་ཏེ་ཨིན་མས་ཟེར་བཤད་ཅི། དེ་བཟུམ་སྦེ་ཁོང་ལ་ལུ་ཅིག་གིས་བཤད་མི་ནང་ངན་ལྷད་ཀྱི་གནད་དོན་སྙན་ཞུ་འབད་མི་ཚུ་ལུ་ཉེན་སྲུང་གི་ཐབས་ལམ་ཚུ་མེད་མི་ལུ་བརྟེན་གནད་དོན་ཚུ་སྙན་ཞུ་འབད་ནི་ནང་ཐོ་ཕོག་སྟེ་འདུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་གཙུག་སྡེ་ཚུ་གི་ནང་འཁོད་ཡང་སྟབས་མ་བདེཝ་ཚུ་འདུག་ཟེར་ཨིན་མས། དེ་ཡང་ལྟ་རྟོག་པ་ཚུ་ལུ་བཀོད་རྒྱ་འདྲ་མཉམ་སྦེ་མ་ཐོབ་མི་དང་ལས་བྱེདཔ་ཚུ་གི་ཤུལ་ལས་ཁོང་ལུ་སྟབས་མ་བདེཝ་ཐོན་འོང་མནོ་བའི་ཚ་གྱང་ལས་བརྟེན་བསམ་འཆར་ཚུ་བཀོད་ནི་ནང་ཐོ་ཕོག་དོ་ཡོདཔ་ཨིན་མས། ད་རུང་ཁོང་མང་ཤོས་ཅིག་གིས་འབད་བ་ཅིན་གཞུང་གི་ཡིག་ཚང་ལ་ལུ་ཅིག་ནང་ཆགས་སྡང་ཕྱོགས་རིས་འབད་མི་དང་འགོ་དཔོན་ཚུ་དང་གཅིག་ཁར་འབྲེལ་བ་ཡོད་མི་ལས་བརྟེན་གྲོས་ཐག་ཚུ་བཅད་ནི་ནང་ཐོ་ཕོགཔ་མས་ཟེར་ཨིན་མས། ཏེ་སྙན་ཞུ་འདི་ནང་ཞི་གཡོགཔ་ནང་ཡང་འགོ་དཔོན་ལ་ལུ་ཅིག་གི་ནང་འཁོད་ད་རེས་ཀྱི་ངན་ལྷད་ཀྱི་ལམ་ལུགས་འདི་འཇོན་ཐང་ག་དེ་སྦེ་ར་ཡོདཔ་ཨིན་ན་གི་ཐད་ཁར་བློ་མ་བདེ་བར་འདུག་ཟེར་བཀོད་དེ་འདུག། དེ་གིས་སྦེ་ཞིབ་དཔྱད་ཀྱི་ལམ་ལུགས་ཚུ་དམ་དམ་བཟོ་དགོ་པའི་ཁར་ནང་འཁོད་ཀྱི་གཞུང་སྐྱོང་ཡར་དྲག་དང་མི་མང་བློ་གཏད་ཀྱི་དོན་ལས་གཙུག་སྡེ་ག་རའི་ནང་བརྡ་དོན་སྤྲོད་ལེན་ཚུ་གསལ་རི་རི་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་བལ་པོ་ལུ་ཡོད་པའི་ལུམ་བི་ནི་ལུ་འབྲུག་པའི་ལྷ་ཁང་ཅིག་བཞེངས་ནིའི་དོན་ལུ་ས་བླང་རྟེན་འབྲེལ་འདི་རྩིས་བཏང་ཡོདཔ་ཨིན། རྒྱལ་ཡོངས་གྲངས་བཅད་ལྟ་ཞིབ་ཀྱི་སྙན་ཞུ་དང་འཁྲིལཝ་ད་ངན་ལྷད་ཡར་སེང་འགྱོ་མི་གི་ཐད་ཁར་ཚ་གྱང་ལང་མི་མང་ཤོས་ཅིག་སྤྱིར་བཏང་གི་མི་སེར་ཚུ་མེན་པར་གཞུང་གི་འགོ་དཔོན་ཚུ་འདུག་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་ཚུ་ནང་ལུ་གློག་སྐྱེམས་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་ལྔ་པའི་ཚེས་14་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་རིགས་ངན་ཡིག་རྩིས་ལྷབ་ནི་དུས་ངན་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་རྒྱན་ཆ་བཏགས་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་དམག་སྦྱོང་འགོ་བཙུགས་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་སྦྱིན་སྲེག་ཕུལ་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་15་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་དུས་ངན་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་དམག་དཔོན་གསར་བསྐོ་འབད་ནི་དང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དང་དེ་ལས་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཐིམ་ཕུག་ཁྲོམ་སྡེ་གི་བཙག་འཐུ་ཐེངས་བཞི་པའི་གི་མི་མང་རྩོད་འགྲན་གྱི་ལས་རིམ་འདི་དངོས་མཐོང་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོཔ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R དང་70R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24R གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོངམ་པ། ཟམ་ཧྲམ་ནི་མེནམ་འདྲས། 24R གྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་སྦེ་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་པོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གི་ཟམ་ཅིག་འབདཝ་ལས་ཉིས་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28 ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བསྐྱལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་ཟ་ནི་ཨིན་ན་ཉེན་སྲུང་དང་ལྡན་པའི་ལྟདམོ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ཨ་ནི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ཨ་ནི་གིས་གཟུགས་ཁ་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་རྐྱབ་སྟེ་ཡོདཔ་ཅིག་བདུན་ཕྲག་ཡང་ལང་ཅི་ལགས། ཁྱོད་གྲྭ་པ་ག་དེ་སྦེ་དྲག་ནི་ཏེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅི་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལ་ལྷ་མོའི་རྫིང་ཁའི་གསེར་ཐིག་བ་སྒར་བརྒྱུད་དེ་ཕྱི་རུ་ཆུ་ཚོད་6་ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་དེ་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011་ཅན་མའི་གི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནས་ལས་བརྟེན་གཤམ་འཁོད་ཀྱི་ངོ་རྐྱང་དང་ཚོང་འབྲེལ་པ་ཚུ་གིས་མི་མང་ལས་སྡེ་དང་གཅིག་ཁར་རྩོད་བཤེར་མཇུག་མ་བསྡུ་ཚུན་ཚོད་མཐུན་འབྲེལ་འཐབ་མ་ཆོག་པའི་ཆོག་ཐམ་ཆ་འཇོག་འབད་ནི་ཡང་ན་བཀག་ནི་ཨིན་རུང་ཆོག་ཐམ་དེ་གི་ཐོག་ལུ་ཁྱབ་བསྒྲགས་འདི་མ་བཏང་པའི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་དེ་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་གི་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ག་ནི་ཡང་འབད་མི་ཆོག་ཟེར་མས། དེ་འབདཝ་ལས་གོང་འཁོད་མི་ངོམ་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་འབྲེལ་ཡོད་ལཱ་ཚུ་ནང་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོཔ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R དང་70R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24R གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་རམ་ནི་མེནམ་འདྲས། 24R གྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་སྦེ་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་བོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་པས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གི་ཟམ་ཅིག་འབདཝ་ལས་ཉིས་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28 ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། ད་ད་རེས་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་5པའི་གི་ཚེས་13 སྤྱི་ལོ་2026 སྤྱི་ཟླ་6པའི་གི་སྤྱི་ཚེས་27 ལུ་ཏེ་ས་གནས་གཞུང་བཞི་པའི་གི་ཁྲོམ་སྡེ་ཚོགས་སྡེ་བཙག་འཐུ་འདི་འབྲུག་རྒྱང་བསྒྲགས་ལས་འཛིན་དང་འབྲུག་གི་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་བཙག་འཐུ་འདི་ཐིམ་ཕུག་རྫོང་ཁག་ཐིམ་ཕུག་ཁྲོམ་སྡེ་དང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་གཉིས་ནང་འགོ་འདྲེན་འཐབ་ཨིན་པས་ཟེར་ཞུ་ནི་ཨིན་ལགས། ད་ཕུན་ཚོགས་གླིང་ཁྲོམ་སྡེ་གི་མི་མང་རྩོད་འགྲན་འདི་ཨིནམ་འདྲཝ་ཅིག་འབད་བ་ཅིན་ཁ་ཉིནམ་སྤྱི་ཚེས་25 ལུ་མཇུག་བསྡུ་ཡི་ཟེར་ཞུ་ནི་ཨིན། ད་རེས་སྐབས་སུ་བབས་པའི་གི་མི་མང་རྩོད་འགྲན་འདི་ཨིན་པ་ཅིན་ཐིམ་ཕུག་རྫོང་ཁག་ཐིམ་ཕུག་ཁྲོམ་སྡེ་གི་མི་མང་རྩོད་འགྲན་འདི་ཨིན་ཟེར་ཞུ་ནི་ཨིན་ལགས། ད་མི་མང་རྩོད་འགྲན་གྱི་ལས་རིམ་ཕུལ་ས་གི་ས་གོ་འདི་ཨིན་པ་ཅིན་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་སྤྱི་དོན་ཁང་ནང་ལས་སྦེ་ཕུལ་དོ་ཟེར་ཞུ་ནི། ལས་རིམ་འདི་ནང་ལུ་སྐུ་མགྲོན་གཙོ་བོ་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་གཙོས་པའི་གི་སྐུ་མགྲོན་གཞན་དང་ དེ་ལས་ལས་རིམ་གཟིགས་པར་བྱོན་མི་ག་ར་ལུ་བྱོན་པ་ལེགས་སོ་སྐུ་བཟང་པོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་རྒྱང་མཐོང་གཟིགས་མི་རྒྱང་བསྒྲགས་གསན་མི་མི་སྡེ་བརྡ་བརྒྱུད་ནང་ལས་ང་བཅས་མི་མང་རྩོད་འགྲན་གྱི་ལས་རིམ་གཟིགས་མི་ག་ར་ལུ་ཡང་སྐུ་བཟང་པོ་ཟེར་ཞུ་ནི་ཨིན་ལགས། ད་ལས་རིམ་གྱི་སྒྲིག་གཞི་དང་འཁྲིལ་འབདཝ་ད་ང་ར་གི་ཁ་ཐུག་ལས་ཞུ་དགོཔ་བཅའ་དགོ་པའི་གི་རིམ་པ་དག་པ་ཅིག་ཡོད་ཟེར་ཞུ་ནི། དང་པ་ར་འདེམས་ངོ་གཉིས་ཀྱི་ངོ་སྤྲོད་འདི་ནཱ་ལས་སྦེ་ཕུལ་དོ། དེ་བཟུམ་སྦེ་མི་མང་རྩོད་འགྲན་གྱི་སྒྲིག་བཀོད་འདི་ནཱ་ལས་གསལ་ཏེ་གི་སྦེ་ཕུལ་དོ་ཟེར། དེ་མ་ཞུ་བའི་གི་ཧེ་མ་ད་བཙག་འཐུ་གི་རིམ་པ་སྦེ་འབདཝ་ད་ག་ཅི་ར་འབད་རུང་དྭངས་གསལ་དང་འགན་འཁྲི་ཅན་ཅིག་སྦེ་ལག་ལེན་འཐབ་དགོཔ་འདི་ཁག་ཆེ་མནོ་སྟེ་གི་སྦེ་ཏེ་ད་རེས་ནཱ་ཐིམ་ཕུག་རྫོང་ཁག་ནང་ལུ་འབད་བ་ཅིན་འདེམས་ངོ་གཉིས་འདུག། འདེམས་ངོ་གཉིས་ཀྱི་རྒྱལ་གྱི་གོ་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཁ་རྗེ་གདམ་འཐུ་ལུ་གཞི་བཞག་སྟེ་གི་སྦེ་ང་བཅས་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི། ད་ཁ་རྗེ་གདམ་འཐུ་ལུ་གཞི་བཞགཔ་ད་ལུ་འདེམས་ངོ་གཉིས་བ་གིས་མེདཔ་ལས་བརྟེན་ཏེ་ཏེ་ལྟ་མ་ང་བཅས་ཀྱི་མི་མང་རྩོད་འགྲན་གྱི་རིམ་པ་ཚུ་ནང་འཛུལ་ཏེ་གི་སྦེ་རྩོད་བསྡུར་འབད་འབདཝ་ད་འདེམས་ངོ་དང་པ་འདེམས་ངོ་གཉིས་པ་ཟེར་ཞུ་དོ་ཟེར། ཨ་ནི་འདི་ཁ་རྗེ་གདམ་འཐུ་ལུ་གཞི་བཞག་པའི་གི་འདེམས་ངོ་དང་པ་གཉིས་པ་ཟེརཝ་མ་གཏོགས་ད་ལྟོ་རྒྱལ་ཕམ་གྱི་རིམ་པ་ག་ནི་ཡང་མེད་ཟེར་ཞུ་ནི། ཨ་ནི་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར། ད་ངོ་སྤྲོད་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཁ་གསལ་རྐྱབ་སྟེ་གི་སྦེ་དོན་ཚན་བཞི་ཞུ་དོ་ཟེར། དང་པ་འདི་འདེམས་ཁོངས་ག་ཏེ་ལས་ཨིན་ན། གཉིས་པ་འདེམས་ངོ་གི་མིང་། གསུམ་པ་འདེམས་ངོ་གི་ཤེས་ཚད་དང་འདེམས་ངོ་གི་ཉམས་མྱོང་བཞི་ང་བཅས་ཀྱིས་གསལ་ཏེ་གི་སྦེ་ཞུ་དོ་ཟེར། ད་ད་རེས་རྒྱལ་གྱི་གོ་རིམ་དང་འཁྲིལ་འབདཝ་ད་འདེམས་ངོ་དང་པ་དང་གཉིས་པ་ཟེར་ཏེ་ང་ར་གིས་ངོ་སྤྲོད་དེ་སྦེ་ཕུལ་གེ་ཟེར་ཞུ་ནི། དང་པ་ར་ནཱ་རྒྱལ་གྱི་གོ་རིམ་དང་པ་ནང་ཚུད་མི་ཨིནམ་འདྲཝ་ཅིག་འབད་བ་ཅིན་ལྕང་སྒང་ཁ་འདེམས་ཁོངས་ནང་ལས་ཁྲོམ་དཔོན་གྱི་འདེམས་ངོ་བསོད་ནམས་ཆོས་སྒྲོན་ཨིན་པས་ཟེར་ཞུ་ནི། ད་ཤེས་ཚད་ཀྱི་དབང་དུ་བཏང་པ་ཅིན་ཚོང་འབྲེལ་བདག་སྐྱོང་ནང་གཙུག་ལག་གོང་མའི་གི་ཤེས་ཚད་སྦྱངས་ཏེ་གི་སྦེ་འདུག་ཟེར་ཞུ་ནི། ལཱ་གི་ཉམས་མྱོང་འདི་ཨིན་པ་ཅིན་འབྲུག་རྒྱང་བསྒྲགས་ལས་འཛིན་ནང་གནས་ཚུལ་བསྡུ་ལེན་པ་སྦེ་ཕྱག་ཞུ་བའི་ཉམས་མྱོང་འདུག་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་འདེམས་ངོ་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྱུང་བཞི་ནང་ཀ་བ་ལྗང་ས་འདེམས་ཁོངས་ནང་ལས་ཁྲོམ་དཔོན་གྱི་འདེམས་ངོ་ཨོ་རྒྱན་རྡོ་རྗེ། ཤེས་ཚད་འདི་ཨིན་པ་ཅིན་བཟོ་རིག་ནང་གཙུག་ལག་ཤེས་ཚད་སྦྱངས་ཏེ་གི་སྦེ་འདུག། ཉམས་མྱོང་འདི་ཨིན་པ་ཅིན་ཐིམ་ཕུག་ཁྲོམ་དཔོན་སྦེ་ཕྱག་ཞུ་བའི་ཉམས་མྱོང་འདུག་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ཁ་ཐུག་ལས་ངོ་སྤྲོད་ཀྱི་རིམ་པ་དེམ་ཅིག་སྦེ་ཕུལ་སྦེ་ཞིནམ་ད་ད་ད་རེས་དུས་ཚོད་ཀྱི་འགྱུར་བ་དང་འཁྲིལ་འབདཝ་ད་འབྲུག་གི་བཙག་འཐུ་ལྷན་ཚོགས་ཀྱི་དུས་ཚོད་ཀྱི་འགྱུར་བ་ཟེར་རུང་ལེགས་བསྒྱུར་གྱི་རིམ་པ་ཟེར་རུང་ཅིག་ང་བཅས་ལག་རྟགས་ཀྱི་ཐོག་ལས་སྦེ་ད་དབང་གསལ་སྤེལ་ཁང་དང་མཉམ་འབྲེལ་འབད་དེ་གི་སྦེ་ཏེ་དོར་ཁ་བསྒྱུར་མི་ཡང་བཙུགས་ཏེ་གི་སྦེ་ཡོད་ཟེར། དེ་ཚེ་ཕུན་ཚོགས་གླིང་ཡང་དེ་སྦེ་ར་འགོ་འདྲེན་འཐབ་ཅི། ད་རེས་ནཱ་ཡང་དེ་སྦེ་ར་འགོ་འདྲེན་འཐབ་ཚུགས། དུས་ནཱ་ལས་ཕར་ཡང་དེ་སྦེ་ར་འགོ་འདྲེན་འཐབ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། ད་ཅི་ང་བཅས་ར་གིས་མཁྱེན་དགོཔ་ཅིག་ག་ཅི་ཡོད་ཟེར་བ་ཅིན་མི་མང་རྩོད་འགྲན་གྱི་སྒྲིག་བཀོད་འདི་ཨིན་ཟེར། མི་མང་རྩོད་འགྲན་གྱི་སྒྲིག་བཀོད་ཀྱི་ཐད་ཁར་ལྷོདཔ་ད་སྐོར་ཐེངས་གསུམ་སྦེ་ཡོད་ལགས། སྐོར་ཐེངས་དང་པའི་ནང་ལུ་ཨིན་པ་ཅིན་འདེམས་ངོ་གཉིས་ཆ་ར་ལུ་གོ་སྐབས་འདི་ཅོག་ར་འཐདཔ་སྦེ་ཐོབ། དེ་འབདཝ་ད་ལུ་ག་དེ་སྦེ་གསུང་ན་ག་དེ་སྦེ་འགྱོ་ན་འདི་འདེམས་ངོ་ལུ་ཡང་རག་ལས་པས། གྲོས་འཛིན་པ་ང་ར་ལུ་ཡང་རག་ལས་པས་ཟེར་ཞུ་ནི། སྐོར་ཐེངས་དང་པའི་ནང་ལུ་འདེམས་ངོ་དང་པ་གིས་ངོ་སྤྲོད་གསལ་བཤད་གནང་ནི་གི་དོན་ལུ་སྐར་མ་5གི་དུས་ཚོད་ཐོབ། སྐར་མ་5གི་དུས་ཚོད་འདི་ཚངམ་ཅིག་ར་ཏེ་འདེམས་ངོ་གཉིས་ཀྱི་ནང་འཁོད་ནང་རྩོད་བསྡུར་གནང་ནི་གི་དོན་ལུ་སྐར་མ་5ཐོབ་ཟེར། ཏེ་ཨ་ནི་མཇུག་བསྡུ་ཅིག་ར་ད་རུང་ང་ར་དང་གཅིག་ཁར་གྲོས་འཛིན་པ་དང་གཅིག་ཁར་སྐར་མ་5གི་དུས་ཚོད་ཐོབ་ཟེར། སྐར་མ་15གི་དུས་ཚོད་ཨ་ནི་སྦེ་ཐོབ་ལགས། སྐོར་ཐེངས་དང་པའི་ནང་ལུ་ཨ་ནི་འདི་ཅོག་ར་འཐདཔ་སྦེ་གོ་རིམ་སྒྲིག་སྟེ་སྦེ་ནཱ་འདེམས་ངོ་གཉིས་པ་ལུ་ཡང་དེ་སྦེ་ར་ཕུལ་འོང་ཟེར། དེ་ལས་སྐོར་ཐེངས་གཉིས་པའི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཕར་རྒྱང་མཐོང་ནང་ལུ་སྦེ་དོན་ཚན་གདམ་ཁ་རྐྱབ་ནི་གི་གོ་སྐབས་ཕུལ་འོང་། དོན་ཚན་གདམ་ཁ་རྐྱབ་པའི་ཤུལ་དོན་ཚན་གུ་ཡང་སྐར་མ་5གི་ཏེ་གསལ་བཤད་གནང་ནི་གི་གོ་སྐབས་ཐོབ་ཟེར། སྐར་མ་5གི་གསལ་བཤད་འདི་མཇུག་བསྡུ་ཅིག་ར་སྐོར་ཐེངས་གཉིས་པའི་ནང་ལུ་འབད་བ་ཅིན་དང་པ་ར་གྲོས་འཛིན་པ་ང་ར་དང་གཅིག་ཁར་སྐར་མ་5གི་དུས་ཚོད་ཐོབ། དེ་ལས་ནཱ་འདེམས་ངོ་གཉིས་ཀྱི་ནང་འཁོད་སྐར་མ་5གི་དུས་ཚོད་ཅོག་ར་འཐདཔ་སྦེ་ཐོབ་ཟེར་ཞུ་ནི་ལགས། དེ་ལས་སྐོར་ཐེངས་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་མཇུག་བསྡུ་ནི་ཅིག་ར་ཨིན། མཇུག་བསྡུ་ནི་གི་དོན་ལུ་འདེམས་ངོ་གཉིས་ཆ་ར་ལུ་ང་བཅས་སྐར་མ་གསུམ་གསུམ་གྱི་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ཟེར། དེ་ལས་མཇུག་ར་ང་ར་གི་ཁ་ཐུག་ལས་བཀའ་དྲིན་དགའ་ཚོར་ཅིག་ཞུ་སྦེ་འབད་ཞིནམ་ད་ཏེ་ད་རེས་མི་མང་རྩོད་འགྲན་འདི་ཨ་ནི་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་ར་གི་ཁ་ཐུག་ལས་ཞུ་དགོ་པའི་གི་རིམ་པ་ཚུ་ཨེམ་ཅིག་ལས་བརྒལ་ཞུ་ནི་མེད། ད་ནཱ་འདེམས་ངོ་དང་པ་གི་ཁ་ཐུག་ལས་འགོ་བཙུགས་ཀྱི་གསལ་བཤད་སྐར་མ་5གི་གོ་སྐབས་བཞེས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར། ལགས། བཀའ་དྲིན་ཆེ་ལགས། སྐུ་བཟང་པོ་ག་ར་ལུ་ལགས། དྲག་ཤོས་རྫོང་བདག་གིས་དབུ་གཙོས་པའི་དྲག་ཤོས་རྫོང་རབ། དེ་ལས་ང་བཅས་བཙག་འཐུ་ལྷན་ཚོགས་ཀྱི་འགོ་དཔོན། དེ་ལས་ནཱ་ག་ར་བྱོན་གནང་མི་ཏེ་ཚོགས་པ་འདི་ཚུ་ཡང་འདུག། ང་ར་གིས་མཇལ་བའི་ཐོག་མའི་ཏེ་ཨ་ནི་མ་ཚད་ང་ར་གི་སྤུན་ཆ་ཏེ་ང་བཅས་ར་ནཱ་ཐིམ་ཕུག་གི་འདེམས་ངོ་གི་ངོ་ཚབ་སྦེ་འདེམས་ཁོངས་ནང་ལས་འདེམས་ངོ་སྦེ་ནཱ་བྱོན་གནང་མི་འདི་ག་ར་ལུ་ཏེ་ཨོ་རྒྱན་ཁོང་ར་ལུ་ཡང་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་སྦེ་ཞུ་ནི་ཨིན་ཟེར་ཨིན་ལགས། ཏེ་ད་རེས་ད་ཏེ་སྐབས་ཅིག་ལུ་ད་ང་བཅས་བཙག་འཐུ་གི་ཐིམ་ཕུག་ཁྲོམ་དཔོན་གྱི་དོན་ལུ་ཏེ་ཁྲོམ་དཔོན་ང་བཅས་གཉིས་ཐོནམ་ལས་ཏེ་ཅིག་ལས་འབདན་ང་བཅས་གཉིས་ཆ་ར་ལུ་ང་གིས་ཧོན་ཏོ་ལས་ང་ར་གིས་བཀྲ་ཤིས་བདེ་ལེགས་སྦེ་ཞུ་ཡི་ཟེར་ཞུ་ཡི་ལགས། ད་ཨིན་དེ་ར་འབད་རུང་ད་ངོ་སྤྲོད་ཅིག་ཆུང་ཀུ་ཅིག་ཕུལ་བ་ཅིན་ཏེ་མ་པ་ནཱ་ ཕུན་ཚོགས་ཀྱིས་གསུངས་གནང་སྟེ་ང་བཅས་ལུ་ང་བཅས་ཀྱི་ངོ་སྤྲོད་འདི་ད་ཨིན་རུང་ཨིན་དེ་ར་འབད་རུང་ད་ང་ར་གིས་ད་ལྟོ་དུས་ཚོད་གང་མེད་རུང་ར་ངོ་སྤྲོད་ཆུང་ཀུ་ཅིག་མདོར་བསྡུས་འདི་ཕུལ་བ་ཅིན་ཏེ་མང་ཤོས་ཅིག་གིས་ཚོར་སྣང་གནང་དོ་འོང་། ཐུགས་བཞེད་གནང་དོ་འོང་། ད་ད་རེས་བསོད་ནམས་ཆོས་སྒྲོན་ཟེར་མི་ཅིག་གིས་ཡང་བཅའ་མར་གཏོགས་དེས་ཟེར་ཨམ་སྲུ་བུ་ཚུ་ནང་ལས་ཐོན་འོང་དེས་ཟེར། ཏེ་ནཱ་བུ་གིས་ཡང་དོགས་པ་རེ་ཟེར་དོ་འོང་། ཉམས་མྱོང་ག་དེ་སྦེ་ཡོད་ག་ཟེར་སྨོ་ལོ་ཟེར་མནོ་དོ་འོང་ཟེར་ནཱ་བུ་གིས་ཐུགས་བཞེད་གནང་སྟེ་སྦེ་འདི་ལུ་ང་དོགས་སེལ་ཆུང་ཀུ་ཅིག་སྦེ་ཞུ་ནི་སྦེ་གོ་སྐབས་ལེན་གེ་ཟེར་ཞུ་ནི་ཨིན་ལགས། ཏེ་ཉམས་མྱོང་ལས་ཐོན་རུང་འབད་རུང་ནཱ་བུ་ཐུགས་ཚ་གྱང་མ་བཞེས། ད་ཉམས་མྱོང་ཡང་ང་ལུ་ཡོད། ཏེ་ལཱ་གི་ཐད་ཁར་འབད་རུང་ར་ལོ་14་དེ་ཅིག་རྒྱལ་ཁབ་ནང་ལུ་ཕྱག་ཞུ་ཡི། ད་འགོ་འདི་མ་པ་འབྲུག་རྒྱང་བསྒྲགས་ལས་འཛིན་ལུ་འགོ་བཙུགས་ཏེ་མ་གཏོགས་མ་པ་ལཱ་གཞན་ཁར་ལུ་ཡང་ཕྱག་ལཱ་ང་གིས་ཞུ་ཡི། ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་འདི་གི་ནང་ལས་ད་ད་རེས་ཀྱི་ནང་ལུ་ད་ཁྲོམ་དཔོན་སྦེ་ཐོན་དགོ་མི་གི་དོན་ཚན་འདི་ད་དཔེ་བསླབ་བྱ་བཟུམ་ཅིག་འབད་བ་ཅིན་ཨ་མའི་བུ་ལ་ཡོན་ཏན་ཡོད་ན་དགའ་ལྡན་ཁྲི་ལ་དག་པ་མེད་ཟེར་ང་བཅས་ག་ར་གིས་ནཱ་གིས་མཁྱེན་མཁྱེན་འོང་། ཏེ་དེ་འབད་ནི་འདི་གིས་ད་གསེར་ཁྲི་གུ་ལས་ང་བཅས་ནཱ་མངའ་བདག་རིན་པོ་ཆེ་གི་མཆོག་གིས་ད་ང་བཅས་ག་ར་ལུ་ཕོ་མོ་འདྲ་མཉམ་ལུ་ཏེ་དེ་བཟུམ་མའི་གོ་སྐབས་གནངམ་ད་ལུ་ཏེ་བུམོ་ཨམ་སྲུ་བུ་ཚུ་ཨིན་ཟེར་ང་གིས་རྒྱབ་བཤུད་མེན་པར་གདོང་ཁར་ཐོན་སྦེ་ཏེ་དེ་གསོལ་རས་བཟུམ་སྦེ་ཞུ་སྟེ་ཏེ་ད་རེས་ད་ང་གིས་ཁྲོམ་དཔོན་སྦེ་འབད་བ་ཅིན་ང་གིས་ནཱ་ལུ་ཁས་བླངས་ག་དེ་སྦེ་ཡོད་ག་ཟེར་ནཱ་ལུ་ཞུ་བ་ཅིན་ད་ཏེ་མ་པ་ང་བཅས་ས་གནས་གཞུང་གི་ཁྲིམས་བཅའ་མར་2009 སེཀ་ཤཱན་128ཟེར་མི་ཅིག་འདུག་ལགས། ད་ང་བཅས་ཀྱི་ས་གནས་ཀྱི་གཞུང་གི་ཁྲིམས་ལུགས་ལྟར་ཏེ་འདི་ནང་ལུ་ཧིང་སངས་ས་སྦེ་བཀོད་དེ་འདུག། འདི་ནང་ལུ་ང་བཅས་ཁྲོམ་དཔོན་གྱིས་ཁྲོམ་དཔོན་འབད་བ་ཅིན་ཏེ་ང་བཅས་ཀྱིས་འགན་ཁུར་ག་ཅི་འབག་དགོཔ་ཨིན་ན་ཟེར་ཏེ་ཧིང་སངས་ས་སྦེ་འདུག་ནཱ་གནང་སྟེ་ཞུ་འདུག་ཟེར་ཞུ་ནི་ཨིན། ཞུ་ནི་ཨིན་ལགས། ཏེ་ཨ་ནི་འདི་ག་དེ་སྨོ་ཟེར་བ་ཅིན་ང་གིས་ད་ཨ་ནི་གི་འདི་ང་བཅས་ལུ་དབང་ཚད་ག་དེ་སྦེ་གནངམ་སྨོ་ཟེར་བ་ཅིན་དབང་ཚད་གསུམ་འདི་ཧིང་སངས་ས་སྦེ་བྱེད་པས་ཟེར་ཞུ་ནི་ཨིན་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་ཅེར་ཀའུན་སིལ་ཟེར་མས་ལགས། ད་འཛོམས་འདུ་གི་ནང་ལུ་རང་གི་ཁྲི་འཛིན་གྱི་གོ་གནས་འདི་ཏེ་ཐོབ། ཏེ་འདི་ནང་ལུ་གོ་གནས་ཀྱི་སྦེ་འབད་ཞིན་ན་ལཱ་གཡོག་འདི་ཚུ་ཏེ་འཛོམས་འདུ་འདི་ཚུ་འབདཝ་ད་ལུ་ག་དེ་སྦེ་འབད་ནི་ཨིན་ན་བསྟུན་གྲོས་སྦུག་ན་ག་དེ་སྦེ་བཙུགས་ནི་ཨིན་ན་འདི་ཚུ་ཧིང་སངས་ས་སྦེ་བཀོད་དེ་འདུག་ཟེར་ཞུ་ནི་ཨིན་ལགས། ད་གཉིས་པ་ནང་འབདཝ་ད་ལུ་ཨེ་པུརུབ་བ་ཇེཊ་ཟེར་ཨིང་སྐད་ནང་འབད་བ་ཅིན་ད་ང་བཅས་གཞུང་ལས་དངུལ་རྩིས་ལྷན་ཁང་ལས་ཏེ་མ་དངུལ་གནངམ་ད་ལུ་མ་དངུལ་འདི་རྒྱ་སྐྱེད་ག་དེ་སྦེ་འབད་ན་ལཱ་གོང་འཕེལ་གྱི་ལཱ་ནང་ལུ་ག་དེ་སྦེ་འབད་ཕར་དང་ཚུར་སྦེ་ང་བཅས་ཀྱིས་དྲག་སྤེལ་བཏོན་ན་འདི་གི་དབང་ཚད་ཅིག་ཡང་གནང་སྟེ་འདུག་ཟེར་ཞུ་ནི་ཨིན། ད་གསུམ་པ་འབདཝ་ད་ལུ་ཏེ་ང་གིས་མཇལ་དོ་བཟུམ་འབད་བ་ཅིན་ཏེ་ང་བཅས་ར་ཁྲོམ་སྡེ་གི་འགོ་དཔོན་ཚུ་ནང་ལས་ད་རྩིས་ཁྲ་འདི་ཚུ་རྩིས་ཁྲ་འབད་རུང་འདྲ་ནཱ་བུ་གིས་ཌེ་ཊ་ཟེར་གསུངམ་མས་པ་ལགས། ཨིང་སྐད་ནང་འབད་བ་ཅིན་ཌེ་ཊ་ཟེར། ད་ལཱ་ག་ཅི་ཧ་ལམ་འདི་ཚུ་ག་ཅི་ར་མཛད་རུང་འབད་རུང་ད་འབདན་ཚེ་ག་ཏེ་གུ་ལྷོད་སོ་གོ། ང་བཅས་འདི་ཚུ་ལཱ་ག་དེ་སྦེ་འབད་དོ་གོ། ལཱ་ག་དེ་སྦེ་འགྱོ་དོ་གོ་ཟེར་འདི་ཚུ་གི་སྐོར་ལས་ཏེ་ང་བཅས་ཚུ་གིས་ད་ཁྲོམ་དཔོན་འབད་ནི་འདི་གིས་འདི་མི་ཚུ་ནང་ལས་ང་བཅས་ར་ལཱ་འབད་མི་ཚུ་ནང་ལས་འདི་ཞུ་ད་ཆོག་པས་ཟེར་ཞུ་ནི་ཨིན་ལགས། ད་འདི་གི་ང་ལུ་དབང་ཚད་གནང་ནི་འདི་གིས་ད་ཧྲིལ་བུམ་དབང་ཚད་སྦེ་ཡོད་ནི་འདི་གིས་ད་ང་གིས་ཧོན་ཏོ་ལས་ནཱ་བུ་ལུ་ག་དེ་སྦེ་ཕྱག་ཞུ་ནི་སྨོ། ད་གལ་སྲིད་ག་དེམ་ཅིག་སྦེ་ང་བཙག་འཐུ་གྲུབ་སྟེ་འོང་པ་ཅིན་ད་ནཱ་བུ་ལུ་ཕྱག་ག་དེ་སྦེ་ཞུ་ནི་སྨོ་ཟེར་བ་ཅིན་ཏེ་འགོ་དང་པ་འབད་བ་ཅིན་དོ་རུང་ར་ད་ཅི་གསུངས་དོ་བཟུམ་སྦེ་འཛོམས་འདུ་འབདཝ་ད་ལུ་ཏེ་མི་ཚུ་བར་ན་བཙུགས་མི་དང་གཞུང་གི་བར་ན་ཏེ་ཟམ་བཟུམ་སྦེ་གི་ཏེ་དེ་བཟུམ་གྱི་ཏེ་ང་ནཱ་བུ་ལུ་རྒྱབ་སྐྱོར་དེ་སྦེ་ཕུལ་ནི་ཨིན་ཟེར་སླབ་ཨིན་ལགས། ཏེ་གཉིས་པ་ལུ་འབདཝ་ད་ལུ་ད་གོང་འཕེལ་རང་རང་སོ་གི་ལཱ་འབདཝ་ད་ལུ་ད་ཆུ་ལས་བརྟེན་རུང་འབད་རུང་ལམ་གྱི་བརྟེན་རུང་འབད་རུང་ཕྱགས་སྙིགས་འཛིན་སྐྱོང་གི་འབད་རུང་ལཱ་ལེ་ཤ་ར་འདུག་པ་ལགས། ད་ལཱ་ལེ་ཤ་ཡོད་པའི་ནང་ལས་ཡང་དེ་འབདཝ་ད་ལུ་མཛདཔ་མཛད་ས་ར་འདུག། དེ་འབད་རུང་ར་ད་མཛད་མི་ནང་ལུ་ད་རེས་ནངས་པ་ཟླཝ་གཅིག་ནང་ལུ་ག་དེམ་ཅིག་ནང་ལུ་རྫོགས་སོ་ག་ཟེར་མི་དཔེ་ཅིག་དང་མི་ལུ་རྩིས་ཁྲ་ཅིག་སྟོན་མི་མིན་འདུག། འདི་ང་རྩིས་ཁྲ་སྟོན་ནི་ནང་ལུ་སྟོན་ནི་ནང་ལུ་ཤུགས་བཏོན་ནི་ཟེར་ཞུ་ནི་ཨིན་ལགས། ད་ཤུལ་མ་མི་ནང་ལུ་ཕྱག་ཞུ་དགོ་པས་ལགས། ལགས་སོ། ནཱ་གི་དུས་ཚོད་ཡང་ཅིག་སྦེ་ཚང་ཡི། ཨིན་རུང་ཡང་ནཱ་འདེམས་ངོ་གནས་ཀྱི་ནང་འཁོད་ཀྱི་སྐར་མ་5་འདི་སྐར་མ་5་གི་རིང་ལུ་དྲི་བ་གཅིག་ལན་གཅིག་སྦེ་མེན་པར་ཞིན་ན་ནཱ་གནས་ཀྱི་ཕྱག་ལུ་ཡོད་ལགས། རྩོད་བསྡུར་ག་དེ་སྦེ་གནང་རུང་ཨ་ནི་ཅིག་ལགས། ལགས། ང་རའི་གི་དྲི་བ་འདི་ཏེ་ད་ཅི་ནཱ་མཉམ་རུབ་ཀྱིས་གསུངས་མི་མས། ཏེ་ང་བཅས་ར་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་འབདཝ་ད་ལུ་ཏེ་ཁྲོམ་དཔོན་ལུ་འགན་ཁུར་འགན་འཁྲི་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་ཨ་ནི་འགན་ཁུར་འགན་འཁྲི་འདི་ཚུ་སྒྲུབ་ནི་གི་དོན་ལུ་ཁྱོད་ར་ལུ་ཏེ་ཁྱད་ཆོས་ཏེ་ཁྱད་དུ་འཕགསཔ་ཅིག་ག་ཅི་ཡོད་ག། ཨ་ནི་གི་ལན་ཅིག་གསུང་གནང་ཟེར་ཞུ་ནི། ལགས། དྲི་བ་འདི་ལུ་བཀའ་དྲིན་ཆེ་ལགས། ཨོ་རྒྱན། ཏེ་མ་པ་ང་ར་གི་འགན་ཁུར་དང་ད་ཅི་ཞུ་བའི་གི་ལུ་ཏེ་ནཱ་ཨོ་རྒྱན་གྱིས་སྦེ་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ཅི་གསུངས་དོ་ད་ཅི་ཞུ་དོ་བཟུམ་སྦེ་ཨིན། ནཱ་ང་བཅས་ལུ་ས་གནས་གཞུང་གི་ཁྲིམས་ལུགས་ལྟར་ཏེ་ང་བཅས་ལུ་དབང་ཚད་ག་དེ་སྦེ་གནང་སྟེ་ཡོདཔ་ཨིན་ན་ནཱ་ལུ་ཧིང་སངས་ས་སྦེ་ང་གིས་ཞུ་ཡི། དེ་འབད་རུང་ར་ད་ག་དེ་སྦེ་ང་གིས་སྦེ་ཏེ་ཉམས་མྱོང་ཡོད་ག་མེད་ག་ཟེར་བ་ཅིན་ཏེ་འདི་ནང་ལུ་འདི་ཏེ་ང་བཅས་ག་ར་གིས་མཁྱེན་ས་ལུ་ཨིན། ག་ཅི་ར་མཛད་རུང་རང་གི་སྐལཝ་ཨིན་ན་རྡོ་འབད་རུང་ར་མུར་ཟེར་སླབ་དོ་བཟུམ་སྦེ་ཏེ་ང་ལུ་འབད་ཚུགས་པའི་གི་ང་ངལ་ཟེར་རུང་འདྲ་ད་སྤོབས་ཟེར་རུང་འདྲ་འདི་འདི་ཡོད་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ད་ལུ་ཏེ་འདི་ཡང་ད་རུང་ང་ར་གིས་ར་ང་ར་རྐྱངམ་གཅིག་གིས་སྦེ་མནོ་བསམ་བཏང་སྟེ་མེན་པར་བསྟུན་གྲོས་སྦུག་ན་བཙུགས་སྦེ་འབད་ནི་གི་ཏེ་ད་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་འབད་རུང་ར་འདྲ་ང་གི་ལཱ་འདི་དང་མི་དང་འབྲེལ་ནི་གི་ལཱ་འབད་ནི་འདི་གིས་པབ་ལིག་རི་ལེ་ཤཱནསི་དང་མི་ཌི་ཡ་གི་ནང་ལུ་ད་མི་དང་གཅིག་ཁར་འབྲེལ་ནི་གི་འདི་ནང་ལུ་ལཱ་འབད་ནི་འདི་གིས་ཏེ་འདི་གི་ཉམས་མྱོང་ཚུད་ནི་འདི་གིས་ཏེ་མི་དང་གཅིག་ཁར་ཁ་སླབ་ཐངས་འབད་རུང་ག་དེ་སྦེ་འབད་ན་གཞུང་དང་གཅིག་ཁར་འབད་བ་ཅིན་ག་དེ་སྦེ་གཞུང་ལུ་ཞུ་ན་ད་མི་ཚུ་གི་བར་ན་འབད་བ་ཅིན་ཟམ་ག་དེ་སྦེ་མི་དང་གཞུང་གི་བར་ན་ཟམ་ག་དེ་སྦེ་རྐྱབ་ན་ཟེར་འདི་བཟུམ་གྱི་ང་ལུ་ཉམས་མྱོང་ཡོད་ཟེར་ཞུ་ནི་ལགས། དེ་མ་ཚད་ཏེ་མ་པ་ང་ར་ཡང་ཏེ་མཐར་འཁྱོལ་ཟེར་ཤེས་ཡོན་འདི་ཨོསི་ཊ੍ރེ་ལི་ཡ་བཟུམ་ཅིག་ནང་ལས་ཕར་སྦེ་མཐར་འཁྱོལ་འཁྱོལཝ་ཨིན། ཏེ་ Masters in Business Administration ཟེར་ཨིང་སྐད་ནང་འབད་བ་ཅིན་ཏེ་ལི་ཌར་ཤིབ་ཏེ་མ་པ་ར་མདོག་ཅན་ཏེ་འགན་ཁུར་ཕར་ཐེབས་པའི་གི་འདི་ནང་ལུ་དཔེ་ཆ་ཡང་ལྟ་སྟེ་འོངམ་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ད་ཉམས་མྱོང་ལཱ་གི་ཐད་ལུ་འབད་རུང་ར་རྒྱལ་ཁབ་ང་བཅས་ར་ཐིམ་ཕུག་རྐྱངམ་ཅིག་མེན་པར་རྒྱང་བསྒྲགས་ལས་འཛིན་དང་གཅིག་ཁར་ཕྱག་ཞུ་སྟེ་འབདཝ་ད་ལུ་རྒྱལ་ཁབ་ཐེམ་ཐེབས་ཅིག་ང་བཅས་རྒྱལ་ཁབ་རྫོང་20ནང་ལུ་ཕར་ཏེ་རྒེད་འོག་205མ་ཚད་ནི་ནང་མ་ལྷོད་རུང་ར་197ནང་འདི་ང་ར་རྐངམ་བཙུགས་སྦེ་ལྷོད་ཅི། ཏེ་གཞུང་གི་ཕྱག་ཞུ་སྟེ་དེ་འབད་ནི་འདི་གིས་ཧ་གོ་ཟེར་ཞུ་དོ་ལགས། ལགས་བཀའ་དྲིན་ཆེ། གནང་བ་ཆོག། ད་རུང་དྲི་བ་ཅིག་ཞུ་དོ་ཅིག་འབད་བ་ཅིན་ང་ར་གིས་ནཱ་གི་གསར་ཤོག་ནང་ལས་མར་ནཱ་གི་སྐུལ་བསྒྲགས་འདི་ཚུ་མཇལ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཚུ་ལེ་ཤ་ར་གྲུབ་ནི་སྦེ་འདུག། ཏེ་ཨ་ནི་ཚུ་ག་ར་གྲུབ་ཐབས་ལུ་ནཱ་གི་ཐབས་དང་ཤེས་རབ་ག་ཅི་གུ་བཀལ་ཏེ་གིས་སྦེ་གྲུབ་ནི་ཨིན་ན་ཨ་ནི་གི་ཏེ་ལན་ཅིག་གསུང་གནང་ཟེར་ཞུ་ནི། ད་ང་གིས་བཀའ་དྲིན་ཆེ་ལགས་ཨོ་རྒྱན། ད་ནཱ་གི་གསར་ཤོག་ནང་ལུ་ང་གིས་ཕུལ་མི་འདི་ནཱ་གིས་ཧིང་སངས་ས་སྦེ་ཏེ་མཇལ་ནུག། ཏེ་དེ་སྦེ་འབད་ཞིན་ན་ག་དེ་སྦེ་འབད་ནི་ནཱ་གི་སྐོར་ལས་ཨིན་པས། ད་ད་ཅི་ཞུ་དགོ་མི་འདི་ལོག་ལོག་ཅུབ་ཅིག་ཞུ་དགོཔ་ཅིག་མིན་འདུག། དེ་འབད་རུང་ར་ད་ང་གིས་ད་དྲི་བ་ད་མ་པ་འདི་ནཱ་གིས་གསུང་དོ་བཟུམ་འབད་བ་ཅིན་ང་གསརཔ་འབད་ནི་འདི་གིས་འབད་མི་ཤེས་དོ་འོང་ཟེར་ནཱ་གིས་དོགས་པ་རེ་བཞེས་དོ་འོང་ལགས། ད་འདི་ལུ་དོགས་པ་བཞེས་མ་དགོ་པས། ད་སྐུལ་བསྒྲགས་འདི་མ་པ་ང་གིས་ངོ་བོ་འདི་ཅིག་ཆུ་ལུ་བཙུགས་ནི་སྦེ་ལགས། ང་བཅས་ཐིམ་ཕུག་ལུང་པ་ལུ་ད་ལོ་15ཡར་སོ་ནུག་ལགས། ཁྲོམ་དཔོན་གཙོ་བོ་འདི་སྦེ་འབད་ཞིན་ན་ཏེ་དང་ཕུ་ལོ་15གི་ཧེ་མ་ལུ་ཡང་ཆུ་འདི་གིས་མ་ལང་པའི་གི་དཀའ་ངལ་ཨིན་པས། ཏེ་མ་པ་ཡོད་ནི་འདི་ལམ་ཡང་འདུག། མ་པ་བཙོག་པ་འདི་ཚུ་གི་མོ་ཕྱགས་སྙིགས་ཀྱི་འཛིན་སྐྱོང་གི་སྐོར་ལས་ཡང་འདུག། ད་འདི་ནང་ལས་མང་ཤོས་ཅིག་ར་ད་མ་དངུལ་ལུ་བལྟ་རུང་ར་ད་ལྟོ་ཚུ་ཨིན་ཚུ་ནཱ་ཁྲོམ་སྡེ་གི་མཛད་མི་ཚུ་གིས་བལྟ་རུང་ར་མ་དངུལ་མང་ཤོས་ར་ད་རེས་སྐབས་ཅིག་རོཌ་རི་སར་ཕེ་སིང་ནང་ལུ་གནང་ནུག་པ། ཏེ་ཆུ་འདི་གི་སྐོར་ལས་འབད་བ་ཅིན་འདི་མ་པ་བསྟུན་གྲོས་དང་བསླབ་བྱ་ལོ་དེ་ལས་གསར་ཤོག་ལོ་ཏེ་རྒྱང་བསྒྲགས་ལས་འཛིན་ནང་ག་ནང་ཡང་ད་མི་འདི་ཚུ་གིས་བློ་སླབ་ས་འདི་འདི་ཆུ་གི་སྐོར་ལུ་ཐོན་ནི་ཟེར་ཞུ་ནུག་ལགས། ད་ང་གིས་ནཱ་གསར་ཤོག་ནང་ལུ་ད་རྒྱང་བསྒྲགས་ནང་ལུ་ཆུ་འདི་གཙོ་བོ་སྟོན་དགོ། ག་ཅི་སྨོ་ཟེར་བ་ཅིན་ད་འཐུང་ཆུ་འདི་ར་ལེགས་ཤོམ་མེད་པ་ཅིན་ང་བཅས་མི་ཚེ་ལུ་ཏེ་ནད་གཞི་འབད་རུང་འདི་ལས་ཐོནམ་མས། ཏེ་ད་ཆུ་ཟེརཝ་ད་འཐུང་ནི་གི་ཆུ་རྐྱངམ་ཅིག་མེན་པར་ཆུ་ལས་འབད་ཞིན་ན་ལུ་ཡུར་བ་ནང་ལས་ཕར་འགྱོ། ང་བཅས་ར་གི་ཆུ་དབང་ཆུ་རི་ཆུ་ནང་ལས་ཕར་འགྱོ། འབདཝ་ད་ལུ་ཏེ་གཙང་སྦྲ་ཅིག་ཡང་མིན་འདུག། ཏེ་འདི་མ་ཚད་ད་ལྟོ་ཌེ་ནེཇ་ལོ་བོ་ལོ་ཀེཇ་ལོ་ཟེར་ག་ར་ཐོན་མི་འདི་ཡང་ཆུ་འདི་བདག་འཛིན་ལེགས་ཤོམ་སྦེ་མ་འབད་ནི་འདི་གིས་ཨིན་པས་ཟེར་ཞུ་ནི་ཨིན་ལགས། ཏེ་འདི་འབདཝ་ལས་བརྟེན་ཏེ་མ་པ་ནཱ་བུ་འདི་ཕྱག་ལཱ་མཛད་སྦེ་ལོ་ངོ་མང་རབས་ཅིག་ཡར་སོ་ནུག། ཏེ་ངེ་གི་དྲི་བ་ཅིག་བཟུམ་སྦེ་འབད་ཞིན་ན་ད་དོགས་པ་བཟུམ་ཅིག་ང་ར་ལུ་སྨོ་ལགས། ནཱ་གི་གནས་སྐབས་ཅིག་འབད་རུང་ཡོན་ཏན་ཅིག་བཟུམ་སྦེ་འབད་ང་གི་ནཱ་གིས་གསུང་གནང་པ་ཅིན་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ལྟོ་ཡང་ཆུ་གི་སྐོར་ལུ་བློ་སླབ་མས། ཏེ་ནཱ་འབད་བ་ཅིན་ཨོ་རྒྱན་གྱིས་འབད་བ་ཅིན་ཆུ་གི་སྐོར་ལས་ད་ལྟོ་ཡང་ག་དེ་སྦེ་ཧིང་སངས་ས་སྦེ་བཟོ་མ་ཚུགསཔ་ཨིན་ན་དེ་ཅིག་གསུང་གནང་ཟེར་ཞུ་ནི་ཨིན་ལགས། དྲི་བ་འདི་ལོག་ཕར་ད་མ་ཕུལ་བའི་ཧེ་མ་ང་ར་དང་གཅིག་ཁར་སྐར་མ་5གི་གོ་སྐབས་འདི་ལན་བཀའ་དྲིན་བསྐྱང་གནང་ཟེར། དུས་ཚོད་བཀའ་དྲིན་བསྐྱང་གནང་ལགས། ནཱ་གིས་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཕྱག་ཞུ་ནི་ཨིན་ཟེར། ཁྲོམ་དཔོན་གྱི་དབང་ཚད་འདི་སྤྱོད་ནི་ཨིན་ཟེར་གསུངས་དེས་ཟེར། ཏེ་ནཱ་གིས་ཁས་བླངས་གུ་གཞི་བཞག་སྟེ་གིས་སྦེ་ར་ཞུ་གེ་ཟེར། ཏེ་ཨ་ནི་ད་ལྟོ་ཡང་མཇུག་ལུ་ཐོན་ཏེ་ལམ་ཡང་ཁག་ཆེ་ཟེར། ཨིན་ཏེ་གིས་སྦེ་འབད་རུང་ཁྲོམ་ཁ་གི་ལམ་བཅོ་ཁ་རྐྱབ་ནི། དེ་ལས་འདི་བཟུམ་སྦེ་མེ་ ཨ་ནི་ཚུ་བཅོ་ཁ་རྐྱབ་ནི་གི་དོན་ལུ་ལམ་ནང་ལུ་བགོ་བཀྲམ་འབད་མི་གི་མ་དངུལ་ཡོདཔ་ཅིག་བརྒྱ་ཆ་20་དེ་ཅིག་ཕར་གྲོས་གཞི་ནང་བཙུགས་ཏེ་གིས་སྦེ་ད་ཨ་ནི་ཁྲོམ་དཔོན་འབདཝ་ད་ལུ་ཁྲི་འཛིན་འདི་གིས་ར་ཐག་བཅད་ཚུགསཔ་སྦེ་ནཱ་གིས་ཨ་ནི་སྦེ་བཙུགས་ད་ནུག་པ་ལགས། ཏེ་ང་ར་གི་དོགས་པ་འདི་ཁྲོམ་སྡེ་ཚོགས་སྡེ་ནང་ལུ་འདི་གསུང་གྲོས་གནངམ་ད་ལུ་ཏེ་འཐུས་མི་ག་ར་གིས་རྒྱབ་སྐྱོར་འབད་དེ་གིས་སྦེ་ཐག་བཅད་དགོ་པས་ཟེར། ཏེ་ག་དེམ་ཅིག་སྦེ་ནཱ་གིས་གྲོས་གཞི་སྦེ་ཟེར་ཕར་བཙུགས་ད་སྦེ་ཕར་ལས་ཨ་ནི་འདི་ཐག་བཅད་མ་ཚུགས་པ་ཅིན་ཏེ་ནཱ་གི་ཁས་བླངས་ཡང་འགྲུབ་མ་ཚུགས། ནཱ་གི་དམིགས་ཡུལ་ལས་རྒྱབ་ཁར་ལུས་སྦེ་འབད་ནི་གི་ཉེན་ཁ་འདུག་མེན་ན་ཟེར་མི་ཅིག། ཐུགས་བདེན་ལགས། བཀའ་དྲིན་ཆེ་ལགས། དྲི་བ་བཀོད་གནང་མི་འདི་ལུ། ཏེ་ད་ལྟོ་ཧིང་སངས་ས་སྦེ་ང་ར་ཡང་ཧ་ཙི་ཙི་ཏེ་དྲན་པ་ཅིག་ཚོར་སྦེ་འབད་ཞིནམ་ལས་ཡོན་ཏན་ཐེབས་ཐོབ་ཅི་ཟེར་ཞུ་དོ་བས་ལགས། ད་ཨིན་ནི་འདི་ཨིན། ང་གིས་ནཱ་ལུ་ས་གནས་གཞུང་གི་according to the local election གི་ཨེཀཊ་ནང་ལས་2009འབདཝ་ད་ལུ་ང་བཅས་ཀྱི་ཅེར་པར་སོན་འབདཝ་ད་ལུ་ཏེ་འདི་ནང་ལུ་ང་བཅས་ཀྱི་ཏེ་མ་དངུལ་འདི་ང་བཅས་ཀྱི་ཧོངས་ལས་ད་དཔེ་སྦེ་ཞུ་བ་ཅིན་ཏེ་འཆར་གཞི་25་དང་6་གི་ལོ་འདི་ལུ་ཏེ་མ་དངུལ་འདི་ཐེར་འབུམ་གཅིག་དང་ཚག་དགུ་དང་གཅིག་སྦེ་གནང་ནུག་ཟེར་ཞུ་ནི་གཞུང་གིས། ཏེ་གཞུང་གིས་དེ་སྦེ་གནངམ་ད་ལུ་ད་དེ་བཟུམ་སྦེ་འབད་ཞིནམ་ལས་དོ་རུང་མ་འོངམ་གི་ད་འཆར་གཞི་ལོ་ངོ་ལྔ་གི་འབད་ནི་འདི་གིས་འདི་ནང་ལུ་གནང་། ཏེ་འདི་ནང་ལུ་གནངམ་ད་ལུ་ད་ག་ར་ང་ར་གི་ཨིན་ནི་འདི་ང་ཞུ་ཡི། ཨ་ནི་ནང་ལུ་ཅེར་འབདཝ་ད་མ་པ་འཛོམས་འདུ་གི་ཁྲི་འདི་ཏེ་ནཱ་ལས་ཕར་གྱི་བསྟུན་གྲོས་སྦུག་ན་བཙུགས་སྦེ་འབད་དགོཔ་འདི་ཨིན། དེ་འབདཝ་ད་ལུ་དབང་ཚད་འདི་ད་ཨིང་སྐད་ནང་ཞུ་བ་ཅིན་པི་ཛ་ཟེར། ཏེ་གཞུང་གི་པི་ཛ་འདི་ད་ང་བཅས་འབྲུག་པའི་ལུགས་སྲོལ་འབད་བ་ཅིན་འདི་ཏེ་ཟེ་བཟུམ་ཅིག་མས་པ་ལགས། ཏེ་ཟེ་འདི་ང་བཅས་ལག་པར་སྤྲོད་པ་ཅིན་ད་ཏེ་ཟེ་འདི་འདི་ནང་ལས་ཕྱེད་ཀ་སྦེ་འབད་ཞིནམ་ལས་ཕྱེད་ག་ཏེ་བཙུགས་ན་ད་ཏི་རུ་འདི་ཏེ་ཟེ་བཟུམ་ཅིག་འབད་བ་ཅིན་ཏེ་ཏེ་ཟེ་ཕྱེད་ཀ་ག་ཏེ་བཙུགས་དགོཔ་ཨིན་ན། འདི་ནང་ཁག་ཆེ་ཤོས་འདི་ནང་གདམ་ཁ་རྐྱབ་སྦེ་འབད་ཞིནམ་ལས་བསྟུན་གྲོས་སྦུག་ན་བཙུགས་ཞིནམ་ལས་འདི་ནང་ལུ་ཐོབ་ནི་ཡོད་ཟེར་ཞུ་ལགས། ལུས་ནི་མེན་མེན་ན་ཟེར། རྒྱབ་སྐྱོར་མེད་པ་འདི་མ་པ་འདི་རྒྱབ་ཁར་ལུས་འོང་ལགས། དེ་འབདཝ་ད་ར་དོ་རུང་འདི་ཡང་ཏེ་ར་ང་བཅས་ར་མི་དང་གཅིག་ཁར་འབད་སྨོ། ཁ་སླབ་ཐངས་དང་འབདཝ་ད་ལུ་ད་མི་གི་མགུ་ཟེར་སླབ་པ་ཅིན་འདི་ལུ་ཏེ་ང་བཅས་ར་ག་ར་འབད་རུང་གཟིགས་དགོ་སྨོ། དོ་རུང་ཁག་ཆེ་དྲགས་མི་འདི་ཚུ་ལུ་ཕན་ཐོགས་ནི་གི་ཅིག་ཨིན་པ་ཅིན་ཏེ་རྒྱབ་སྐྱོར་འདི་མི་ལུས་འོང་ཟེར་ཞུ་དོ་ལགས། ལགས། ཨིན་པ་ཅིན། ཅིག་ད་ཨ་ནི་འགན་ཁུར་ཅིག་འབག་ལཱ་འབད་ནི་ཐོབ་ཕྱག་ཞུ་ནི་ཐོབ་འབདཝ་ད་གཙོ་རིམ་སྒྲིག་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་འགྱོཝ་མས་ཟེར། ནཱ་གི་རྨི་ལམ་དང་ཁྲོམ་ཁ་གི་མི་ཚུ་ལེགས་བཅོས་འབད་ནི་གི་དོན་ལུ་ལམ་ནང་བཏང་མི་གི་ཏི་རུ་འདི་བགོ་བཀྲམ་ལོག་གཙོ་རིམ་གཞན་ཁར་བཟུང་ནི་ཨིན་པས་པ་ལགས། ཨ་ནི་འབདཝ་ད་ལམ་བ་ཡང་རྨི་ལམ་བཟོ་ནི་དང་གློག་མེ་བཅོ་ཁ་རྐྱབ་ནི་འདི་ཁག་ཆེཝ་སྦེ་འདུག་ག་ཟེར་ད་ལྟོ། ཏེ་ལགས་བཀའ་དྲིན་ཆེ་ལགས། ད་ད་ལྟོ་ང་གིས་ཞུ་བ་ཅིན་འདི་རྨི་ལམ་འདི་ཁག་ཆེ་ནི་འདི་ཆེ་བས་ཟེར་ཞུ་ནི་ཨིན་ལགས། ཏེ་ག་རི་ལམ་འདི་ཡང་རྐྱབ་རྐྱབ་ས་འདུག། ད་ལྟོ་ད་ནཱ་ལུ་ས་ནཱ་ལུ་ཏེ་ག་རི་ལམ་འདི་ཚུ་ཡང་འདུག། ཏེ་རྨི་ལམ་འདི་ཡང་འདྲན་འདྲ་སྦེ་ར་ཁག་ཆེ་དགོ་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ནཱ་ལུ་གནམ་གཤིས་གནས་སྟངས་འདི་ཚུ་འགྱུར་བ་མ་འགྱུར་ལེ་ཤ་འདུག། ཏེ་འདི་ནང་ལུ་ཆརཔ་རྐྱབ་པའི་ལོ་ཉིམ་འབདན་ཉིམ་ཤུགས་སྦེ་གི་ཤུགས་ཚད་རྒྱས་ཏེ་འདུག་ཟེར་ཞུ་ནི། ཏེ་ད་རྨི་ལམ་འདི་བཟུམ་ཅིག་མེད་པ་ཅིན་ཏེ་ནཱ་བུ་གིས་མཐོང་ས་དང་གཟིགས་ས་འོང་། ང་བཅས་རའི་ཕམ་འབད་རུང་རྒན་རྒས་དང་གང་ག་རྒན་རྒས་འདི་ཚུ་འབད་རུང་འདྲ། ང་བཅས་རའི་སློབ་ཕྲུག་ཚུ་དང་ད་སློབ་གྲྭ་ནང་འགྱོ་རུང་ཡང་རྨི་ལམ་འདི་རྐང་ལམ་འདི་ལེགས་ཤོམ་ཅིག་མེད་པ་ཅིན་ཏེ་འདི་ནང་ལུ་ཏེ་རྐང་ལམ་ག་རི་དང་མི་འདི་ཚུ་ཧབ་ཐོབ་རྐྱབ་སྟེ་མས་ཟེར་ཞུ་ནི་ལགས། ཏེ་མ་པ་གཙོ་བོ་བཏོན་དགོཔ་འདི་ད་རེས་མར་ཁུ་གི་གནམ་མེད་ས་མེད་ང་བཅས་འདི་ཚུ་ལུ་ཁྲལ་ཕོག་སྟེ་འདུག། འདི་མར་ཁུ་གོང་ཡར་སེང་སྟེ་འདུག་ཟེར་བ་ཅིན་ཏེ་ང་བཅས་རྨི་ལམ་རྐང་ལམ་འདི་ཏེ་རྒྱ་སྐྱེད་འབད་བ་ཅིན་ག་དེ་སྦེ་འཚམ་ག་ཟེར། ཏེ་ང་བཅས་ར་ཨ་རྟག་ར་གཟིགས་ས་མས། ང་ར་གིས་འབད་བ་ཅིན་ང་ར་གི་ཚའོ་དང་ཚམོ་འདི་ཚུ་སློབ་གྲྭ་ནང་འགྱོཝ་ད་ལུ་ང་གིས་འདི་གཟིགས་མི་ཚུགས་པས་ལགས། ཆརཔ་ནང་འབད་རུང་ཏེ་མི་ག་རི་ལམ་དང་འདྲན་འདྲ་རྐང་ལམ་ལེགས་ཤོམ་མེད་ནི་འདི་གིས་ཏེ་ག་རི་དང་འདྲན་འདྲ་སྦེ་ཁོང་ཨེབ་ཐོབ་རྐྱབ་སྦེ་འགྱོ་དགོ་པས། ལགས། ཏེ་ང་བཅས་ཨིང་སྐད་ནང་འབད་བ་ཅིན་it's a disaster in waiting ཨིན་མས་ལགས། ནཱ་ཏེ་འབད་བ་ཅིན། ལགས་སོ། ཅིག་ཨ་ནི་འདས་པའི་གི་འཆར་གཞི་གི་རིམ་པ་ཚུ་ཡང་ད་རེས་འབད་བ་ཅིན་ད་འཆར་གཞི་13པ་འགོ་འདྲེན་འཐབ་སྟེ་གི་སྦེ་ར་ཡོད་ཟེར། ཨ་ནི་ནང་ལུ་ཡང་རོགས་ལམ་རྨི་ལམ་བཅོ་ཁ་རྐྱབ་ནི་གློག་མེ་ལེགས་བཅོས་འབད་ནི་ཚུ་གི་རིམ་པ་ཚུད་དེ་གི་སྦེ་ཡོད་པ་ལགས། ཨ་ནི་ཚུ་བསམ་པ་རྫོགས་ཏོག་ཏོ་ཅིག་སྦེ་མ་མཇལཝ་ཨིན་ན་ཟེར་ནཱ་གིས། ད་མ་པ་འདི་ག་ར་ང་བཅས་ར་སྨོ་ལགས། འགན་ཁུར་ག་ར་བཀལཝ་ད་ལུ་ང་བཅས་ར་གི་ག་ར་གིས་ཏེ་རྩ་བ་གསུམ་གྱི་སྒོ་ལས་སྦེ་འབད་ཞིནམ་ལས་ག་ར་གིས་ཕྱག་ལེགས་ཤོམ་ཞུ་ནི་གི་ང་བཅས་ག་ར་གི་སེམས་ཁར་ཡོད་ཟེར་ཞུ་ནི་ཨིན། ད་དེ་འབད་རུང་ད་རྨི་ལམ་ཟེར་མི་འདི་ད་ཅི་ད་རུང་ར་ལོག་ང་གིས་ཞུ་དོ་བཟུམ་སྦེ་ལོ་15འགྱོ་དེས་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ཁྲོམ་དཔོན་སོང་ས་ལས་སོང་སྨོ་ལགས། ཏེ་ད་ཕར་ལུ་སྦེ་དེ་སྦེ་ང་གིས་སྐྱོན་བཏགས་སྦེ་ཞུ་ཡང་མེན་ཟེར་ཞུ་ནི། ད་མ་འདྲཝ་ཅིག་ག་དེ་སྦེ་ཨིན་ན་ཟེར་མ་པ་ད་མ་ང་ལུ་དྲི་བ་བཀོད་ནི་གི་གོ་སྐབས་ཐོབ་དོ། དེ་ག་ང་ཉམས་མྱོང་ཅིག་བཟུམ་སྦེ་ར་ཡོན་ཏན་བཟུམ་སྦེ་ར་རོགས་ཨོ་རྒྱན་ཁོ་ལས་ཞུ་ནི་ཟེར་ཞུ་ནི། དེ་འབདཝ་ད་ཏེ་ང་འབད་བ་ཅིན་ཏེ་ད་ལྟོ་མི་འདི་ཚུ་ཁ་སླབ་སྟེ་འབད་རུང་ཡང་ཏེ་ཁོང་གསུངམ་མས་པ་ལགས། ད་སྤུས་ཚད་འདི་མི་བཏུབ་པས། ཏེ་ད་ལྟོ་ཚུན་ཚོད་ཀྱི་མེན། ད་མཇུག་ར་ད་རེས་སྐབས་ཅིག་ལུ་ཏེ་རྨི་ལམ་རྐང་ལམ་ཅིག་ཐོབ་པས་ཟེར་ཨིན་པས་ཟེར་མས་ལགས། ཏེ་ཨ་ནི་འབད་ནི་འདི་གིས་ང་གིས་ཕུལ་ཡི་ཟེར་ཞུ་ནི། ཧེ་མ་གི་འབད་མི་གི་སྤུས་ཚད་མི་བཏུབ་པས་ཟེར། སྤུས་ཚད་དང་། ལགས། བཅུད་འདི་ཨ་ནི་ཨིན་པས། བཀའ་དྲིན་ཆེ་ཟེར། དུས་ཚོད་ཡང་ཨ་ནེམ་ཅིག་སྦེ་ཚང་སོང་ལགས། ད་ད་ལྟོ་ནཱ་སྐོར་ཐེངས་དང་པའི་ནང་ལུ་འདེམས་ངོ་དང་པ་གི་ཁ་ཐུག་ལས་ཨ་ནེམ་ཅིག་སྦེ་མཇུག་བསྡུ་ཡི། འདེམས་ངོ་གཉིས་པ་གིས་ངོ་སྤྲོད་གནང་ནི་གི་དོན་ལུ་སྐར་མ་5་གི་དུས་ཚོད་བཞེས་གནང་ཟེར། ལགས། ད་ད་རེས་ཁྲོམ་སྡེ་ཚོགས་སྡེ་གི་ བཙག་འཐུ་ཐེངས་བཞི་པའི་ནང་ལུ་ཏེ་བྱོན་གནང་མི་གི་རྫོང་ཁག་བཙག་འཐུ་འགོ་དཔོན་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་གི་གཞན་སྐུ་མགྲོན། ལྷག་པར་དུ་ད་རེས་རྫོང་ཁག་20ནང་གི་མི་སེར་ཆེ་འབྲིང་ཆུང་གསུམ་ག་ར་དངོས་མཐོང་སྦེ་གཟིགས་བཞུགས་ཡོད་ནི་འདི་གིས་ཏེ་ང་རའི་ཁ་ཐུག་ལས་བྱོན་པ་ལེགས་སོ་དང་འབྲེལ་ཏེ་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ལོ་ལྔ་གི་ཧེ་མ་ལུ་ཏེ་ང་ར་ཁྲོམ་དཔོན་སྦེ་ཏེ་བཅའ་མར་གཏོགས་པའི་གི་རྗེས་སུ་ལུ་མི་དབང་མངའ་བདག་སྐུ་འཁོར་གྱི་སྐུ་བསོད་དབང་ཐང་དང་ཐུགས་སྨོན་དཀོན་མཆོག་གསུམ་གྱི་བྱིན་རླབས་མི་སེར་ཡོངས་ཀྱི་ཏེ་རྒྱབ་སྐྱོར་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ཏེ་ཁྲོམ་དཔོན་གྱི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། དེ་སྦེ་ཐོབ་སྦེ་སྡོདཔ་ད་མ་པ་གནས་ཡུན་འདི་ལོ་ལྔ་ཨིན། ཨིན་དེ་ར་འབད་དེ་འབད་རུང་ར་ནད་ཡམས་ནང་ལུ་ལོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི། ཏེ་ལོ་ངོ་གསུམ་དེ་ཅིག་གི་ནང་འཁོད་ལུ་ཏེ་ང་ར་ཁྲོམ་དཔོན་སྦེ་འབད་བའི་དུས་ཚོད་ལུ་གཞུང་དང་མི་སེར་ལྷག་པར་དུ་ཁྲོམ་ནང་ལུ་ཕྱག་ཞུ་མི་ག་ར་གིས་མ་བཏུབ་བཏུབ་སྦེ་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ད་རེས་ཁྲོམ་ལྕང་རྟ་སྒང་ལས་མར་རྔ་པའི་རོང་ཆུ་ཚུན་ཚོད་ལུ་གོང་འཕེལ་གྱི་ལས་སྣ་ཚུ་ག་ར་ཏེ་གྲུབ་སྟེ་གིས་སྦེ་གནམ་མེད་ས་མེད་ཡར་རྒྱས་སོང་ཡི་ཟེར་ཞུ་ནི་ཨིན་ལགས། ཏེ་དེ་མི་སེར་ལུ་རེ་རེ་བཞིན་དུ་སྦེ་ཞུ་མ་ཞུ་མི་མི་སེར་ཡོངས་ཀྱིས་གཟིགས་ས་དང་མཁྱེན་ས་ཨིན་ཟེར། ལེགས་ཤོམ་ཅིག་སྦེ་གྲུབ་ཚུགས་ནི་འདི་གིས་ལེགས་ཤོམ་ཅིག་སྦེ་འབད་ཚུགས་ནི་འདི་གིས་ཏེ་ད་རེས་མི་སེར་ཡོངས་ལུ་ཏེ་རྒྱབ་སྐྱོར་གནང་སྦེ་ང་བཅས་ག་ར་གིས་སྤྱི་རུབ་ཀྱི་ཐོག་ལས་ཏེ་འགན་ཁུར་ཕོག་སྟེ་གིས་སྦེ་ཁྲོམ་འདི་ཡར་རྒྱས་ལེགས་ཤོམ་བཏངམ་ལས་བརྟེན་ཏེ་ཏེ་ཁྲོམ་ནང་ལུ་ཡར་རྒྱས་ལེགས་ཤོམ་འགྱོ་བ་ལས་བརྟེན་ཏེ་གྲུབ་འབྲས་ལེགས་ཤོམ་ཐོནམ་ལས་བརྟེན་ཏེ་གིས་སྦེ་མི་སེར་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་རེས་ལོ་ལྔ་གི་ཤུལ་མ་ལུ་མི་སེར་ཡོངས་ཀྱིས་ཏེ་ཐུགས་གཏད་པ་ལས་བརྟེན་ཏེ་གིས་སྦེ་མི་སེར་ཡོངས་ཀྱིས་རང་གི་གྲུབ་འབྲས་གཟིགས་པ་ལས་བརྟེན་ཏེ་གིས་སྦེ་རང་གིས་མི་སེར་ལས་རྒྱབ་སྐྱོར་ཐོབ་སྟེ་གིས་སྦེ་འབད་ཞིནམ་ལས་ཏེ་དེ་ནང་ལུ་ཏེ་འབད་ཚུགས་པས་ཟེར། དོ་རུང་ལོ་ངོ་གཉིས་གསུམ་དེ་ཅིག་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཁྲོམ་འདི་ཁྲོམ་ནང་ལུ་སྡོད་མི་མི་སེར་ཡོངས་ཀྱིས་དགོ་པའི་གི་ཁྲོམ་ཅིག་ལུ་འགྱུར་ཚུགས་ནི་མས་ཟེར་མནོ་བསམ་བཏང་སྟེ་གིས་སྦེ་ད་རེས་ཁྲོམ་དཔོན་གྱི་འདེམས་ངོ་སྦེ་ལོག་སྟེ་ཕྱག་ཞུ་ནི་སྦེ་བཅར་དོ་ཟེར་ཞུ་ནི་ཨིན་ལགས། ད་ང་བཅས་ར་ཐིམ་ཕུག་ཁྲོམ་འདི་རྒྱལ་ས་ལྟེ་བ་སྦེ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་རྒྱལ་ས་ལྟེ་བ་འདི་ནང་ལུ་ལོ་ལྟར་བཞིན་དུ་མི་རློབས་འདི་ཚུ་ཡར་སེང་འགྱོ་འགྱོ་ས་ར་ཡོད་ཟེར་ཞུ་ནི། ཡར་སེང་འགྱོ་བའི་མཐའ་མ་ལུ་ང་བཅས་ར་ད་ལྟོ་ཡོད་པའི་མཐུན་རྐྱེན་འདི་ཚུ་གིས་ཏེ་འབག་མ་ཐེག་བཅའ་མ་ཐེག་ལང་མ་ཚུགས་པར་ཏེ་དཀའ་ངལ་ཡོད་ཟེར། འདི་ཚུ་ག་ར་གཡུས་སྒོ་རང་རང་ས་ནང་ལུ་ཏེ་ཆུ་ལམ་གཡུར་བ་ཕྱགས་སྙིགས་འཛིན་སྐྱོང་ཏེ་དེ་ལས་དེ་དང་བསྟུན་པའི་གི་ཚོང་འདི་ཚུ་ག་ར་ཡར་རྒྱས་གཏང་དགོཔ་འདི་ཏེ་ཁྲོམ་དུས་དང་དུས་སུ་ལུ་ག་དེ་དྲག་དྲག་ཡར་རྒྱས་འགྱོ་བ་ལས་བརྟེན་ཏེ་དེ་ནང་ལུ་ཏེ་ཡར་རྒྱས་གཏང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་ཡར་རྒྱས་གཏང་དགོ་པ་ཅིན་ཏེ་ཨ་ནི་མཐུན་རྐྱེན་ཚུ་ཏེ་ཐད་ཀར་དུ་གྲུབ་འབྲས་སྟོན་དགོཔ་འདྲཝ་ཅིག་འབད་བ་ཅིན་ཏེ་མི་སེར་ལུ་ཞབས་ཏོག་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབད་བ་ལས་བརྟེན་ཏེ་ང་ར་གིས་ཨ་ནི་ཚུ་ག་ར་མཐུན་རྐྱེན་ཚུ་གྲུབ་ཚུགས་ནི་གི་དོན་ལུ་ཏེ་ཁྲོམ་ཡར་རྒྱས་འགྱོ་བ་ལས་བརྟེན་ཏེ་གིས་སྦེ་ཏེ་ཁྲོམ་ལྷོ་དང་བྱང་གཉིས་ནང་ལུ་ཏེ་ཞབས་ཏོག་གི་ཡིག་ཚང་ཆུང་ཀུ་རེ་བཙུགས་ཏེ་གིས་སྦེ་མི་སེར་ཚུ་ལཱ་ཁག་སྦེ་ལྟེ་བར་འོང་སྟེ་གིས་སྦེ་འབད་མ་དགོ་པར་སྦེ་མར་ལུ་གྲུབ་ཚུགས་ནི་གི་གོ་སྐབས་ཅིག་ང་ར་གིས་ཕུལ་ནི་ཨིན་ཟེར། གཅིག་འདི་ང་བཅས་ཁྲོམ་ནང་ལུ་དཀའ་ངལ་སྦོམ་ཅིག་ག་ཅི་ཡོད་ཟེར་བ་ཅིན་ད་ང་བཅས་ར་མི་སེར་འདི་ཚུ་གིས་ཏེ་ས་ཁྲ་བྲིས་ཏེ་གིས་སྦེ་མར་བཙུགསཔ་ད་ལུ་ཏེ་དེ་ལས་མར་ལས་ནཱ་མི་ཐོན་ནི་མེད། གནམ་མེད་ས་མེད་ལཱ་ཁག་བཏང་མི་ཟེར། ཏེ་དེ་ད་ནཱ་ལས་ཕར་ད་ང་ར་གིས་མི་སེར་ལུ་ག་ཅི་ཕུལ་ནི་སྨོ་ཟེར་བ་ཅིན་ཨ་ནི་འདི་ཚུ་ཏེ་ག་ར་རོགས་ཌི་ཛའིན་ཁོང་ར་རྐྱབ་མི་གིས་སྦེ་འབད་ཞིནམ་ལས་འགན་ཁུར་འགན་འཁྲི་འབག་སྟེ་གིས་སྦེ་ང་བཅས་ནཱ་ལས་ཏེ་དུས་ཚོད་འགོར་ཏེ་གིས་སྦེ་འགྱོ་མ་དགོ་པར་ཏེ་ཁོང་ར་གིས་སྦེ་འབད་ཞིནམ་ལས་འགན་ཁུར་འགན་འཁྲི་བཀལ་ཏེ་གིས་སྦེ་གྲུབ་ཚུགས་ནི་ལུ་ཏེ་ང་ར་གིས་ཆ་རོགས་འབད་ནི་ཟེར་ཞུ་ནི། ཨ་ནི་ལུ་ཏེ་གཅིག་འདི་ད་ཨ་ནི་ཚུ་ག་ར་གྲུབ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་ཚུ་ག་ར་ལེགས་ཤོམ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཆུ་མེ་ལམ་གཡུར་བ་འདི་ཚུ་ཏེ་ཡོད་མི་ཨིན་པ་ཅིན་ལེགས་བཅོས་འབད་དགོཔ་ཡར་རྒྱས་གཏང་དགོཔ། མེདཔ་འདྲཝ་ཅིག་འབད་བ་ཅིན་བཙུགས་དགོཔ། འདི་ཚུ་ག་ར་མཐིལ་ཕྱིན་སྦེ་གྲུབ་དགོཔ་འདྲཝ་ཅིག་འབད་བ་ཅིན་ད་རིས་མི་ང་ར་ལུ་ཏེ་ཉམས་མྱོང་ག་ཅི་ཡོད་ཟེར་བ་ཅིན་མི་སེར་ཚུ་གི་ཞབས་ཏོག་ཐད་ཀར་དུ་ཐོབ་ནི་གི་དོན་ལུ་ཕྲང་ཕྲང་ས་ར་ཏེ་འོངམ་འདྲཝ་ཅིག་འབད་བ་ཅིན་ང་ར་གིས་ཏེ་ཐག་བཅད་ཚུགས་ཟེར། དེའི་ནང་དོན་གཉིས་ལས་མར་ ཁྲོམ་ནང་འབད་དེ་འབད་རུང་ར་ཁྲོམ་གྱི་ཆ་རོགས་ཡོངས་ཀྱིས་ཏེ་ཐག་བཅད་ནི་གི་དོན་ལུ་གྲུབ་འབྲས་སྟོན་ནི་གི་དོན་ལུ་ང་ར་དང་གཅིག་ཁར་བསྟུན་གྲོས་ཐལ་ཟེར་ཨ་ནི་འབད་ནི་འདི་གིས་ཏེ་ང་ར་གི་ཞབས་ཏོག་གི་གོ་སྐབས་འདི་དེ་སྦེ་ཕུལ་ནི་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ་ལགས་སོ། བཀའ་དྲིན་ཆེ་བཀའ་དྲིན་ཆེ། ནཱ་གི་དུས་ཚོད་ཨམ་ཅིག་སྦེ་ཚང་སོང་། ཨིན་རུང་ཡང་ནཱ་འདེམས་ངོ་གཉིས་ཀྱི་ནང་འཁོད་ཀྱི་སྐར་མ་5་གི་འདི་འགོ་བཙུགས་གནང་ཟེར། ནཱ་འདེམས་ངོ་དང་པ་གི་དྲི་བ། ལགས་སོ་ལགས། ད་ད་རེས་འཕྲོ་མཐུད་དེ་ད་ད་ཅི་གི་དྲི་བ་འདི་ཨིན་པས། ད་ང་གིས་ལོག་ལོག་ཅིག་དོ་རུང་ཨ་ནི་སྦེ་གསུང་དོ་ཟེར་ནཱ་དགོངསམ་ཁྲེལ་མ་ད་ཟེར་ཞུ་ནི་ལགས། ཨོ་རྒྱན་མཉམ་རོགས་ལུ་ད་ཏེ་ད་ཞུ་དགོཔ་འདི་ད་མི་འཛོམས་འཛོམས་ས་ར་སྦེ་ཏེ་ཞུ་དགོཔ་ཐལ་ཟེར་ཞུ་ནི། ཏེ་ད་ལོ་15་གི་རིང་ནང་ལུ་ད་ལོ་10་ང་བཅས་ནཱ་གི་གསུང་དོ་བཟུམ་སྦེ་གསར་ཤོག་ནང་ལུ་ང་གིས་ཡང་ནཱ་གི་དཔེ་ཆ་དང་ཏེ་ཉམས་མྱོང་གི་སྐོར་ལས་གཟིགས་ཟེར་ཞུ་ནི་ལགས། མཐོང་ཡི་ཟེར་ཞུ་ནི་ལགས། ཏེ་ཨ་ནཱ་ལུ་འབདཝ་ད་ལུ་ཏེ་ནཱ་གི་ཕྱག་ལཱ་འདི་མ་པ་ང་བཅས་ར་ཁྲོམ་སྡེ་ནང་ལུ་ར་གནང་སྟེ་འགོ་དང་པ་ལུ་ཏེ་པི་ལེ་ནིང་ཨོ་ཕི་སར་ཟེར་ཨིན་པས་ལགས། ཏེ་ཨ་ནཱ་ལུ་ལོ་ངོ་10་དེ་ཅིག་གི་རིང་ནང་ལུ་ཕར་བཞུགས་ནུག། ཏེ་རྟིང་ལས་ཏེ་ཁྲོམ་དཔོན་སྦེ་ལོ་5་ཕྱག་ཞུ་ནི་ཟེར་ཞུ་ནུག་ལགས། ཏེ་ད་ལྟོ་ནཱ་གིས་གནང་མི་ཁས་བླངས་འདི་ཚུ་ཡང་ང་གིས་གསར་ཤོག་ནང་མཇལ། ཏེ་དེ་འབདཝ་ད་ལུ་ཏེ་ལོ་15་འདི་མར་ར་ཕྱག་ཞུ་སྟེ་བཞུགས་ནུག། ཏེ་དེ་འབདཝ་ད་ལུ་ཏེ་ད་རེས་ཀྱི་ནཱ་ལུ་ཁས་བླངས་ཕུལ་མི་འདི་ཚུ་ཏེ་ལོ་15་གི་རིང་ནང་ལུ་ག་དེ་སྦེ་འདི་ཚུ་འབད་མ་ཚུགསཔ་ཨིན་ན་ཟེར་མི་ཅིག་ནཱ་གིས་ང་ལུ་ཡོན་ཏན་ཅིག་བཟུམ་སྦེ་གསུང་གནང་ཟེར་ཞུ་ནི། ཏེ་ག་ཅི་ག་དེམ་ཅིག་སྦེ་ཏེ་མི་འདི་ཚུ་གིས་བཙག་འཐུ་ང་ལུ་གྲུབ་སྟེ་འོང་པ་ཅིན་ཏེ་ང་ར་ལུ་ཡང་ཡོན་ཏན་ལེགས་ཤོམ་ཅིག་འོང་ནི་མས་ཟེར། ཏེ་དེ་སྦེ་འབད་ནི་འདི་གིས་ནཱ་ལུ་དྲི་བ་གི་གོ་སྐབས་ཐོན་ཅི་ཟེར་ཞུ་ནི་ལགས། ལགས། ལགས། ད་ད་རིས་ནཱ་མཉམ་རོགས་ཡོན་ཏན་ཞུ་བ་ཨིན་པ་ཅིན་ཏེ་ད་རིས་ས་གོ་མེན་པས་ཟེར་ང་ར་གིས་མནོ་བསམ་དེ་སྦེ་བཏངམ་མས་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་རུང་ཏེ་ང་ར་ལོ་ངོ་15་དེ་ཅིག་མར་ལུ་ལཱ་འབད་སྡོད་པའི་གི་སྐབས་ལུ་ཏེ་གྲུབ་མ་ཚུགསཔ་མེན་མས། གྲུབ་དགོ་མི་འདི་འབད་དགོ་མི་འདི་གཙོ་རིམ་སྒྲིག་སྟེ་གི་སྦེ་འདེམས་ཁོངས་བདུན་ཡོད། འདེམས་ཁོངས་རེ་རེ་བཞིན་དུ་ནང་ལུ་དགོ་ཁག་ཆེཝ་འདི་ག་ཅི་ཨིན་ན་ག་ར་ལུ་ཏེ་གྲུབ་སྟེ་ར་ཡོད་ཟེར། ཏེ་ནཱ་ལས་ཕར་འབད་དགོ་པའི་གི་བློ་ཨིན་ཟེར། ད་ཅི་ང་ཞུ་ཡི་ཁྲོམ་ནང་ལུ་མི་རློབས་མང་། ཏེ་ག་ནི་བ་ཁག་ཆེཝ་འདི་རང་འགོ་བཙུགསཔ་ད་ལུ་སློབ་ཕྲུག་གི་གྱངས་ཁ་འདི་16000་དེ་ཅིག་སྦེ་སྡོད་ཡི་ཟེར་ཞུ་ནི་ལགས། ད་རིས་སློབ་ཕྲུག་གི་གྱངས་ཁ་ར་26000་ལུ་ལྷོད་ཅི་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་མི་རློབས་ཡར་རྒྱས་འགྱོ་ཡི་ངང་ལས་ཏེ་ཧེ་མ་གི་ཡོད་མི་འདི་གིས་མ་ལང་མ་བཏུབ། ད་ད་རིས་ནཱ་ལས་ཕར་ཚུར་འདི་ཚུ་གནམ་མེད་ས་མེད་ལེགས་ཤོམ་བཟོ་དགོ། ད་མནོ་བསམ་བཏང་བཟོ་ཡི་ངང་ལས་མ་འོངས་ལུ་མི་50000་འབུམ་སྦེ་འོང་ནི་གི་མནོ་བསམ་བཏང་སྟེ་གི་སྦེ་ལོ་ངོ་30 40་ཏེ་ལང་ཚུགས་པའི་གི་ཏེ་མཐུན་རྐྱེན་ཚུ་རྒྱ་སྐྱེད་གཏང་དགོཔ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་ལྟོ་ཚུན་ཚོད་འབད་དགོ་མི་འདི་འབད་ར་འབད་གྲུབ་མི་འདི་གྲུབ་ར་གྲུབ་ཚུགས་ཡི་ཟེར། ད་འབད་དགོཔ་ཡོད་མི་འདི་ཏེ་ང་བཅས་ར་གཙོ་རིམ་སྒྲིག་སྦེ་འབདཝ་ད་ལུ་ད་ལྟོ་ཚུན་ཚོད་མ་ཐོན་སྨོ། ད་མི་རློབས་ཡར་སེང་འགྱོ་ཡི་ངང་ལས་ད་དགོཔ་སྦེ་ཨིན་མས། ད་དགོཔ་ད་ལུ་འདི་ཚུ་ང་བཅས་ཀྱིས་ནཱ་ལས་མར་ལེགས་བཅོས་འབད་ཡར་སེང་འབད་ཏེ་སྒྲིག་ཏོག་ཏོ་སྦེ་བཟོ་ནི་སྦེ་ཨིན་ཟེར་ཨ་ནི་ཞུ་དོ་ལགས། ད་རེས་དྲི་བ་ཞུ། ཏེ་མ་པ་བཀའ་དྲིན་ཆེ་ལགས། ནཱ་གིས་ཡོན་ཏན་གནང་མི་འདི་ལུ་ཏེ་ཐད་རི་བ་རི་ཨིན་པས་ཧ་གོ་ཡི་ཟེར་ཞུ་ནི་ཨིན་ལགས། ཏེ་ཡོན་ཏན་ཅིག་ཡོད་པ་ཅིན་གསེར་རྫམ་གང་ཡོདཔ་འོང་སྟེ་ང་བཅས་ཡོན་ཏན་འདི་ཁག་ཆེ་ཟེར་མས་པ་ལགས། ཏེ་ད་རེས་ཨོ་རྒྱན་གྱིས་ང་ལུ་གསུང་གནང་མི་འདི་ལུ་བཀའ་དྲིན་ཆེ། ད་འཕྲོ་མཐུད་དེ་ད་ང་ཞུ་གེ་ལགས། ད་མི་རློབས་ཡར་སེང་འགྱོ་ནི་གི་ལོ་ཟེར་མི་འདི་ལས་རྫོང་ཁག་ནང་ལུ་ད་རྫོང་ཁག་འབད་བ་ཅིན་ང་བཅས་ཐིམ་ཕུག་འདི་ང་བཅས་ཀྱི་ད་ capital city of Bhutan ང་བཅས་ར་གི་རྒྱལ་ས་ལྟེ་བ་ཨིན་པས་ལགས། ད་འདི་ནང་ལུ་ཕྱག་མ་ཡར་འཛུལ་ཟེརཝ་ད་ལུ་ང་འབད་བ་ཅིན་འདི་ཕོ་ཚོད་མཐོང་དགོཔ་ཅིག་ཨིན་ཟེར་ཞུ་ནི་ལགས། ད་ནམ་ར་འབད་རུང་རྒྱལ་ཁབ་ག་ཏེ་འབད་རུང་ར་མི་རློབས་སྟོབས་ཤུགས་འདི་ག་ཏེ་ར་འབད་རུང་ར་མང་སུ་མང་སུ་ཅིག་སྦེ་འགྱོ་ཡི་ཟེར་ཡོདཔ་ཨིན་ལགས། ད་འདི་འབདཝ་ལས་བརྟེན་ད་ཕྱག་ལཱ་མཛདཔ་ད་ལུ་ད་ང་བཅས་ག་ར་འབད་རུང་ད་ལྟོ་འབད་རུང་ར་5-year plan ཟེར་སྨོ་ལགས། ལོ་5་གི་འཆར་གཞི་ཟེར། དེ་བཟུམ་སྦེ་འབདཝ་ད་ལུ་ད་འཆར་གཞི་དེ་ཚུ་ཧེ་མ་ལས་བརྩམ་བརྩམ་འོང་ཟེར་ཞུ་དོ་ལགས། ཏེ་ཧེ་མ་ལས་འབདཝ་ད་ལུ་ཏེ་ཕོ་ཚོད་དེ་ཚུ་འདི་མཐོང་དགོཔ་འདི་ནཱ་བུ་ལུ་ནཱ་བུ་གིས་གཟིགས་གཟིགས་འོང་། ཏེ་ག་དེ་སྦེ་ཁ་དང་ལགཔ་བཏང་མ་ཐོན་མི་ན་དེ་ཅིག་ཨིན་པས་ལགས། ད་ང་དྲི་བ་ངོ་མ་འདི་འབད་བ་ཅིན་འདི་ནང་ད་ནོར་འཛིན་གྱི་ལམ་འདི་བཟུམ་སྦེ་དཔེ་བཟུམ་ཅིག་སྦེ་བཞག་པ་ཅིན་ཏེ་ག་དེ་སྦེ་ཨིན་ན་ད་ལགས། ཏེ་ང་བཅས་སློབ་ཕྲུག་ནང་ལས་འགྱོཝ་ད་ར་ད་ནོར་འཛིན་ལམ་རྒྱང་བསྒྲགས་ཁྲི་ཁོ་ལུ་ཁ་ཙ་ཁ་ཉིནམ་གནས་ཚུལ་འབད་དོ་ར་ཧ་ཁ་ཧོ་ཁ་འཐེན་ཏེ་འདུག། མི་འགྱོ་ས་ཡང་རྒན་རྒས་འདི་ཚུ་མི་ཐལ་ཡང་ཨ་ལུ་འདི་ཚུ་འབདན་འཛེག་ནི་བཟུམ་སྦེ་འདུག་ཟེར་མས། ད་ནོར་འཛིན་ལམ་གྱི་སྐོར་ལས་ཨ་ཙི་ཅིག་ནཱ་གིས་གསུང་གནང་པ་ཅིན་ལགས། ལགས། ད་ཧེ་མ་རང་མ་སྡོད་པའི་གི་དུས་ཚོད་ལུ་རང་ཞུ་ནི་རྩ་དང་སྤུ་ལས་མེད་ཟེར། རང་སྡོད་པའི་གི་དུས་ཚོད་ལུ་ཏེ་ལཱ་འབད་མི་འདི་ཚུ་ག་ར་ཕོ་ཚོད་མཐོང་སྟེ་གི་སྦེ་ནཱ་ལས་ཕར་ད་ ལོ་ངོ་30 40 མཐུད་སྦེ་ར་ཏེ་ག་ར་ཁྲོམ་ཐེམ་ཐད་ཁར་ལུ་གྲུབ་སྟེ་གི་སྦེ་ཡོད་ཟེར་ཞུ་ནི། ཏེ་ད་ནོར་འཛིན་ལམ་སྦེ་ཞུཝ་ཨིན་མས། ད་རེས་ང་རའི་ཁས་བླངས་ནང་ལུ་ཡང་ནོར་འཛིན་ལམ་འདི་ཏེ་ལེགས་བཅོས་འབད་དེ་ལམ་འགྱོ་རུང་ཏེ་ག་ར་དེ་ནང་ལས་མར་བདེ་ཏོག་ཏོ་སྦེ་འགྱོ་ཚུགསཔ་ཚུ་དེ་ལས་ཕྱི་པ་གི་མི་འདི་ཚུ་འོང་སྟེ་གི་སྦེ་འབད་དེ་འབད་རུང་ར་འདི་ཚུ་གིས་ཡིད་ཆེས་བསྐྱེད་བཏུབ་སྦེ་ཏེ་ལེགས་ཤོམ་སྦེ་བཟོ་ནི་སྦེ་ཏེ་གཙོ་རིམ་འདི་ད་རེས་གུ་ཕོག་སྟེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ་ལགས་སོ། བཀའ་དྲིན་ཆེ་ལགས། ནཱ་ནི་གི་ནང་འཁོད་ཀྱི་སྐར་མ་ལྔ་དེ་ཨ་ནེམ་ཅིག་སྦེ་ཚང་སོ་ཡི། ད་ག་ར་གིས་བཟོད་པ་བཞེས་གནང་ཟེར། ང་བཅས་འཕྲུལ་རིག་ལུ་བརྟེན་ཏེ་འབདཝ་ད་རྒྱབ་ཁ་ལུ་ང་བཅས་ཀྱི་པར་འདི་ཏེ་དུམ་གྲ་ཅིག་སྟབས་མ་བདེཝ་ཐོན་སོ་ཡི་ལགས། སྦུག་ནང་ལས། ཨིན་ཏེ་གི་འབད་རུང་འདི་ཚུ་ད་ལྟོ་བཅོ་ཁ་རྐྱབ་པའི་སྒང་ར་ཡོད། དུས་ཡུན་དུམ་གྲ་ཅིག་གི་རྒྱབ་ཁ་ལས་ར་ང་བཅས་ཀྱིས་ཕུལ་ཚུགསཔ་སྦེ་ཆ་བཞག་འོང་ཟེར། ད་ང་ར་དང་གཅིག་ཁར་ཡང་ནཱ་འདེམས་ངོ་གཉིས་པ་དང་སྐར་མ་ལྔ་གི་དུས་ཚོད་ཐོབ་ལགས། ད་ནཱ་གི་ད་ཅི་ཅིག་འདི་ནཱ་ནི་གི་ནང་འཁོད་ནང་ཡང་ལོ་རྒྱུས་ཐོན་ཏེ་ནོར་འཛིན་ལམ་ལོག་སྟེ་ར་རྐྱབ་ནི་ཨིན་ཟེར་མི་འདི་ཁས་བླངས་ནང་འདུག་ལགས། ཅིག་ཟམ་གཉིས་རྐྱབ་ནི་ཟེར་མི་ཅིག་འདུག། དེ་ལས་ཞབས་ཏོག་ཡར་དྲག་བཏང་ནི་གི་དོན་ལུ་ཁྲོམ་སྡེ་གི་ཁྱིམ་རྐྱབ་ནི་ཚུ་ཁས་བླངས་ནང་ཚུད་དེ་གི་སྦེ་འདུག་ཟེར། ད་ང་ར་གི་དྲི་བ་འདི་ཨ་ནི་ཚུ་ཁྲོམ་སྡེ་གི་འགན་ཁུར་ཐེག་ག་ཟེར་མི་ཅིག་དང་པ་ར། ལགས། ཨ་ནི་ཚུ་ཏེ་ད་ང་ར་མར་ལཱ་ཅིག་འབད་སྦེ་སྡོད་སྡོདཔ་སྦེ་ཏེ་དེའི་ནང་དོན་ཉིད་ལས་ཏེ་ང་བཅས་ར་ལུ་ཁྲོམ་ནང་ལུ་ཏེ་ད་ལྟོ་ཚུན་ཚོད་འབད་དེ་འབད་རུང་ར་ལཱ་གནམ་མེད་ས་མེད་སྦོམ་འདི་ཚུ་ང་བཅས་ར་ཁྲོམ་སྡེ་གིས་ར་སྒྲུབ་སྟེ་ཡོད་ཟེར། ཏེ་ཨ་ནི་སྦེ་འབདཝ་ད་ལུ་ད་ལྟོ་ནཱ་ལས་ཕར་ད་གི་འབད་དགོ་མི་འདི་ཚུ་ཡང་ང་བཅས་ར་ཁྲོམ་སྡེ་གིས་སྦེ་ར་འབད་ཚུགས་ཟེར་ཞུ་ནི། ཏེ་ལགཔ་རྐྱབ་མི་ཨ་ཙི་ཙི་རེ་ཐོན་མི་ཨིན། དེ་ར་འབད་དེ་འབད་རུང་བསྟུན་གྲོས་ཀྱི་ཐོག་ལས་འབད་སྦེ་ཏེ་ང་བཅས་ཀྱིས་ཏེ་ང་བཅས་ཁྲོམ་སྡེ་ནང་ཡོད་མི་ཕྱག་ཞུ་མི་དང་ང་ར་གིས་འགོ་ཁྲིད་འབད་དེ་གིས་སྦེ་འདི་ཚུ་ཏེ་ལེགས་ཤོམ་སྦེ་ར་ཏེ་འགན་ཁུར་ཐེག་སྟེ་གིས་སྦེ་སྒྲུབ་ཚུགས་ཟེར་ཞུ་ནི། ལགས། ལོ་ལྔ་འཆར་གཞི་13པའི་གི་བར་མཚམས་བསྐྱར་ཞིབ་འདི་མཇུག་བསྡུ་ཡོདཔ་སྨོ་ལགས། བར་མཚམས་བསྐྱར་ཞིབ་ཀྱི་ཧེ་མ་ལུ་འདི་ཚུ་འབད་ཚར་ཚར་བའི་གི་གྲལ་ཁར་མ་ཚུད་ཟེར། ད་ནཱ་ལས་ཕར་ད་རུང་ལོ་ལྔ་འཆར་གཞི་13པ་འདི་ལོ་གསུམ་དེ་ཅིག་ལག་ལེན་འཐབ་ནི་འདུག། ལོ་ལྔ་འཆར་གཞི་13པའི་གི་ནང་ལུ་ཚུད་དེ་གིས་སྦེ་ཡོདཔ་ག་ལགས་ནི། ཟམ་གཉིས་རྐྱབ་ནི་དང་ཁྲོམ་སྡེ་གི་ཁྱིམ་རྐྱབ་ནི་ཚུ། ལོ་ལྔའི་འཆར་གཞི་ནང་ལུ་ཁྲོམ་སྡེ་གི་ཁྱིམ་རྐྱབ་ནི་ཟེར་མི་འདི་ཡོད་ཟེར་ཞུ་ནི་ཨིན་ལགས། འགོ་བཙུགས་དཔ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ཁྱིམ་འདི་ལོ་གཉིས་ལུ་མཇུག་བསྡུ་འོང་ཟེར། ཟམ་གཉིས་རྐྱབ་ནི་ཟེར་མི་འདི་ཏེ་མ་པ་ཟམ་ཟེརཝ་ད་ལ་ལུ་གིས་ཐུགས་བཞེད་ག་དེ་སྦེ་གནང་ནི་སྨོ་ཟེར་བ་ཅིན་ཨིན་ཅི་མིན་ཅི་ཆུ་ཡི་ལྟག་ལས་མར་གྱི་འདི་ར་རྐྱབ་དགོཔ་འདྲས་ཟེར། ཏེ་ང་བཅས་ར་རྐང་ཟམ་ཡང་ཐོན་འོང་ཟེར། དཔེར་ན་འབད་བ་ཅིན་ད་རིས་ཁྲོམ་སྡེ་གི་དུས་ཅི་ཆུ་ལི་གི་ཟམ་གྲུབ་ཅི་ཟེར། མར་ཀ་ཇ་ཁྲོམ་གྱི་བར་ཟམ་གྲུབ་ཅི་ཟེར། དེ་ལས་ནཱ་མུ་ཏིག་ཐང་ལས་མར་ཕར་ད་འགྱོ་མི་ཟམ་འདི་གྲུབ་ས་གུ་ལྷོད་དོ་ཟེར། དེ་ནང་དེ་ཉིད་ལས་ཨོ་ལ་ཁ་གི་རྐང་ཟམ་འདི་ང་རའི་གི་དུས་ཚོད་ལུ་གྲུབ་གྲུབ་འབད་ནི་འདི་གིས་ཟམ་བཞི་བཞི་རེ་གྲུབ་ཅི། ད་རིས་གཉིས་ཨིན། ཏེ་བཞི་དེ་ཅིག་རྩིས་རྐྱབ་པའི་གཉིསཔ་འདི་ཐད་རི་བ་རི་གྲུབ་ཚུགས་ཟེར་ཞུ་ནི། ལགས། ག་ཏེ་རྐྱབ་ནི་ཨིན་ན་དང་ནམ་རྐྱབ་ནི་ཨིན་ན་ཅིག་ཁག་ཆེ་ནི་མས་ཟེར། ལགས། ད་ང་ར་གིས་ཟམ་འདི་བཞི་ལྔ་དེ་ཅིག་མཐོང་མི་ཟེར་ཞུ་ནི། དཔེར་ན་འབད་བ་ཅིན་དུས་ཅི་ཆུ་ལི་གི་ཟམ་འདི་དང་སྤང་མཚོ་གི་ཟམ་འདི་གཡས་དང་གཡོན་ལས་ག་རི་ལམ་འགྲོ་འགྲུལ་འབད་ས་བཞི་བཞི་ཡོད། ཟམ་གུ་ལྷོདཔ་ཅིག་གཉིས་ར་ཨིན་ཟེར་ཞུ་ནི། ཨ་ནི་འདི་ཚུ་ཡང་རྒྱ་སྐྱེད་འབད་དགོ་ཟེར། གཅིག་འདི་ཨོ་ལ་ཁ་གི་ཝརཀ་ཤོབ་ཀྱི་ཟམ་འདི་ད་ལྟོ་ག་རི་ནཱ་ལས་འགྱོ་ཕར་ལས་མི་ཐལ། ཕར་ལས་འགྱོ་ཚུར་ལས་མི་ཐལ་ཟེར། ཨ་ནི་ཟམ་འདི་རྒྱ་སྐྱེད་འབད་དེ་གིས་གཉིས་ཆ་ར་བརྒྱུད་འདྲེན་འཐབ་བཏུབ་སྦེ་ཡོད་ཟེར། གཅིག་འདི་ལུང་བསྟན་ཟམ་པ་གི་ཟམ་འདི་ཏེ་ང་བཅས་ཀྱིས་གཙོ་རིམ་སྒྲིགཔ་ད་ལུ་རེ་ཚེ་སྐབས་ད་ལྟོ་འགྱོ་བཏུབ་པས་ཟེར་མནོ་སྟེ་བཞག་བཞགཔ་ཨིན། དེ་འབདཝ་ད་དེ་ལེགས་བཅོས་འབད་དེ་ལེགས་ཤོམ་སྦེ་བཟོ་དགོ་ཟེར། བཞི་ལྔ་དེ་ཅིག་ཡོད་པའི་གི་གྲལ་ཁ་ལས་གཉིས་འདི་ང་བཅས་ཀྱིས་གཙོ་རིམ་སྒྲིག་སྟེ་ཐད་རི་བ་རི་སྦེ་ར་ཏེ་གྲུབ་ཚུགས། ལོ་ལྔ་གི་འཆར་གཞི་ནང་འཁོད་ལུ་ད་རིས་ཨ་ནཱ་མི་མང་ཀུན་གྱི་གདོང་ཁ་ལུ་ང་ར་གིས་ཏེ་གྲུབ་ཚུགས་ཟེར་ཁ་གསལ་དོ་ཟེར་ཞུ་ནི་ཨིན་ལགས། ལགས། ད་ཅི་ནཱ་ནི་གི་ནང་འཁོད་ནང་ཐོན་མི་ཐིམ་ཕུག་ཁྲོམ་སྡེ་གི་ནང་འཁོད་ཀྱི་དཀའ་ངལ་འདི་ཨ་ནི་ནོར་འཛིན་གྱི་ལམ་འདི་ར་ཨིན་ཟེར། ཧེ་མ་ལས་ར་ནཱ་ཁྲོམ་དཔོན་ནང་བཅའ་མར་གཏོགསཔ་ད་ཡང་ཞུ་དོ་ཨིན། དེ་ལས་ལེགས་བཅོས་འབད་ནི་ཚུ་ནང་ཡང་ང་བཅས་ཀྱིས་ཕྱག་ལཱ་གནང་ས་ཅིག་ཨིན་ཟེར། ཨིན་རུང་ཡང་ད་ལྟོ་ཡང་དཀའ་ངལ་སྦེ་ར་ཡོད། ད་ཨ་ནི་གི་ཐད་ཁར་ལྷོདཔ་ད་འདི་ནོར་འཛིན་ལམ་ལོག་སྟེ་ར་རྐྱབ་ནི་འདི་ནམ་འགོ་བཙུགས་འོང་ག་ཟེར་ག་ར་གིས་ས་ལང་ནི་མས་པ་ལགས། ནམ་རྐྱབ་ནི་འགོ་བཙུགས་འོང་ག་མ་དངུལ་ད་ལྟོ་བཟུམ་ཅིག་འབད་བ་ཅིན་ཨ་ནི་གི་དོན་ལུ་མ་དངུལ་གྲ་སྒྲིག་ཡོད་ག་ཟེར། ད་ནོར་འཛིན་ལམ་དང་ཀློག་ཊ་ཝར་འདི་ང་བཅས་ཀྱིས་ཏེ་འགོ་བཙུགས་ནི་སྦེ་ཨིན་ཟེར། མ་པ་ང་བཅས་ང་ར་ཁྲོམ་དཔོན་སྦེ་འོང་མི་གི་དུས་ཚོད་ལུ་ས་ཡ་180བཞག་སྟེ་གི་སྦེ་འགོ་བཙུགས་ནི་འབདཝ་ད་ལུ་ཏེ་ཁྲོམ་གྱི་ཏེ་ང་བཅས་ར་འཆར་གཞི་ཨམ་འདི་ཏེ་བསྐྱར་ཞིབ་འབད་ནི་ཟེར་ཐོན་སོང་བ་ལས་བརྟེན་ཏེ་གི་ཏེ་རྒྱབ་བཤུད་རྐྱབ་སྟེ་གི་སྦེ་བཞག་དགོཔ་ཐོན་སོ་ཡི། ད་རེས་དེ་གྲུབ་ཚར་ཡི་ཟེར་ཞུ་ནི། ད་ཨ་ནི་གྲུབ་ཚར་བ་ལས་བརྟེན་ཏེ་ནོར་འཛིན་ལམ་འདི་དཀའ་ངལ་སྦེ་འདི་ག་ནི་ཡང་གནམ་མེད་ས་མེད་མེད་ཟེར་ཞུ་ནི། དེ་འབདཝ་ད་ལུ་ལེགས་བཅོས་འབད་དེ་གི་སྦེ་མི་འདི་ཚུ་དེ་ནང་ལུ་དགའ་བ་དང་སྤྲོ་བ་སྦེ་བདེ་ཏོག་ཏོ་སྦེ་འགྱོ་བཏུབ་ཅིག་དང་དེ་ལས་ང་བཅས་ར་ལྟ་བཤལ་པ་ཚུ་གི་དོན་ལུ་ཁྲོམ་འདི་ནང་ལས་ཏེ་མཛེས་ཏོག་ཏོ་སྦེ་སྡོད་ནི་གི་དོན་ལུ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་བ་ལས་བརྟེན་ཏེ་གི་སྦེ་ཏེ་ཨ་ནི་འདི་ས་ཡ་200དེ་ཅིག་གི་སྦེ་འབད་ཞིནམ་ལས་ང་བཅས་ཀྱིས་འདི་ཏེ་འཕྲལ་མགྱོགས་ར་འགོ་བཙུགས་ནི་ཨིན་ཟེར་ང་ར་བཙག་འཐུ་གྲུབ་པ་ཅིན་ཏེ་དེ་སྦེ་ཨིན་ཟེར་ཞུ་ནི། ལགས། ནི་ད་ད་རེས་སྐབས་སུ་བབས་པའི་གི་འཆར་གཞི་ཚུ་གི་རིམ་པ་ལས་འཆར་གཞི་སྦོམ་ཤོས་ཅིག་འདི་ཐིམ་ཕུག་གི་ཁྲོམ་སྡེ་གི་གཞི་བཀོད་འཆར་གཞི་འདི་ཨིན་པས་སྨོ་ལགས། གཞི་བཀོད་འཆར་གཞི་གི་ཡན་ལག་ཅིག་སྦེ་ཚུད་འབདཝ་ད་ལུ་ཨ་ནི་འདི་ད་འཆར་གཞི་སྦོམ་དང་སྟབས་གཅིག་ཁར་སྦེ་ཚུད་སོང་པ་ཅིན་ལོ་ལྔ་ནང་འདི་འདི་མཇུག་མི་བསྡུ་འོང་ཟེར་ང་ར་གི་དོགས་པ་ཨ་ནི་སྦེ་ཟཝ་མས་ཟེར། ཨ་ནི་ཅིག་ག་ཅི་ཟེར་ནི། ད་རུང་འཆར་གཞི་སྦོམ་གྱི་ཞུ་སྐྱེལ་ནང་ལུ་ཚུད་དེ་གི་སྦེ་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ར་ལྷན་ཁག་གི་ཁ་ཐུག་ལས་ཏེ་ང་ར་མར་འཛུལ་བའི་གི་དུས་ཚོད་ལུ་ཁོང་གིས་དེ་གོ་རིམ་སྒྲིག་སྟེ་གི་སྦེ་ལོ་རྒྱུས་སླབ་དོ་ཟེར་བ་ཅིན་ཏེ་གཙོ་རིམ་སྒྲིག་སྟེ་གི་སྦེ་དེ་དང་པ་བཏོན་གནང་ཟེར། ནཱ་ལས་མར་ལོ་གཉིས་དང་གསུམ་དེ་ཅིག་ཁྱེད་ཀྱིས་མ་དངུལ་འཚོལ་ཏེ་གི་སྦེ་ཏེ་དགོ་ནི་ཨིནམ་འདྲཝ་ཅིག་འབད་བ་ཅིན་ང་དེ་སྦེ་སྒུག་ལོང་མིན་ནུག་ཟེར། ང་བཅས་ཁྲོམ་ནང་དེ་སྦེ་སྡོད་ལོང་མིན་ནུག་ཟེར། ང་ར་འགོ་བཙུགས་ནི་ཟེར། ད་ང་ར་བཀའ་དྲིན་བསྐྱང་གནང་། ང་ར་གི་གནང་སྦྱིན་མ་དངུལ་ལས་བཙུགས་ཏེ་གི་ཁྲོམ་སྡེ་གི་ཞལ་གྱིས་བཞེས་ཅི་ག་ལགས། ལགས། ལྷན་ཁག་གིས་ཞལ་གྱིས་བཞེས་ཏེ་ཡོདཔ་ཨིན་ན་ལགས། ད་ལྷན་ཁག་གིས་དེ་ནང་ལུ་ལྷན་ཁག་གིས་ཨིན་ཅི་མིན་ཅི་ཞལ་གྱིས་བཞེས་དགོ་ཟེར་མེད། ད་ཁྲོམ་སྡེ་གི་ཏེ་བཙག་འཐུ་ལས་གྲུབ་མི་གི་ཏེ་ཁྲོམ་སྡེ་ཚོགས་སྡེ་ཡོད་པ་ཅིན་དེ་གིས་ཐག་བཅད་ད་པ་ཅིན་བཏུབ་ཟེར་ཞུ་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ནཱ་ནི་གི་ནང་འཁོད་ནང་གི་ཡང་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་ང་ར་གི་ནང་འཁོད་ནང་ཡང་ཨ་ནེམ་ཅིག་སྦེ་མཇུག་བསྡུ་ཡི་ཟེར། ད་དྲི་བ་མང་ཧིང་དང་ལན་མང་ཧིང་གི་འདི་འདེམས་ཁོངས་རང་རང་སོ་སོ་གི་ཏེ་འཇོན་ཐང་ལུ་ཡང་རག་ལས་མས། འགྱོ་བ་གསུང་ག་མ་གསུང་ག་ལུ་ཡང་གཞི་བཞག་སྟེ་གི་སྦེ་འགྱོཝ་མས་ཟེར། ད་དེ་ཨིན་པ་ཅིན་དྲི་བ་ཁག་བདུན་དེ་ཅིག་བཀོད་དགོཔ་ཐོན་སོང་ཟེར། ད་ཅི་གཉིས་པ་གིས་ཞུ་མ་ཚུགས་ཟེར་ལགས། ད་ཨིན་རུང་ང་བཅས་ཀྱི་ཁ་ཐུག་ལས་འདི་ནཱ་གཞི་བཞག་ས་འདི་ཁས་བླངས་གུ་གཞི་བཞག་སྟེ་གི་སྦེ་ར་ཕུལ་དོ་ཟེར། ད་སྐོར་ཐེངས་དང་པའི་ནང་ལུ་ནཱ་འདེམས་ངོ་གཉིས་ཆ་ར་གིས་མ་བཏུབ་བཏུབ་སྦེ་བཅའ་མར་གཏོགས་གནང་ཡི། ད་སྐོར་ཐེངས་གཉིས་པའི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དོན་ཚན་གདམ་ཁ་རྐྱབ་ནི་གི་སྐོར་ཐེངས་འདི་ཨིན་ཟེར། ཨ་ནི་འབདཝ་ད་ང་བཅས་ཀྱི་དྲི་བ་གདམ་ཁ་གཉིས་པ་གིས་མེདཔ་ལས་བརྟེན་ཏེ་ད་འདེམས་ངོ་དང་པ་གིས་གདམ་ཁ་རྐྱབ་ཚརཝ་ད་འདེམས་ངོ་གཉིས་པ་ལུ་ཏེ་གདམ་ཁ་ལོགས་སུ་སྦེ་མི་ཐོབ་ནི་མས། ག་ལྷག་མཇུག་ལུས་མི་ནཱ་གིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ད་དྲི་བ་དང་པ་གཉིས་པ་ཟེར་ཡོད་ལགས། དོན་ཚན་དང་པ་དང་གཉིས་པ་ཅིག་འདེམས་ངོ་དང་པ་གིས་གདམ་ཁ་གནང་། ཏེ་ནམ་བར་ཝན་དང་པ་འདི་ལགས། དང་པ་འདི། དང་པ་འདི་གསལ་སྟོན་གནང་སྟེ་གི་སྦེ་བཀའ་དྲིན་བསྐྱང་ཟེར། དོན་ཚན་དང་པ་འདི་གཞི་རྟེན་མཁོ་ཆས་ཟེརཝ་མས་ལགས། ད་ང་བཅས་ར་སླབ་མི་གི་ལོ་རྒྱུས་ཚུ་ར་ཨིན་པས། ཨ་ནི་གུ་སྐར་མ་5་གི་གསལ་བཤད་བཀའ་དྲིན་བསྐྱང་གནང་ཟེར། གཞི་རྟེན་མཁོ་ཆས་ཟེར་ལགས། ཨོ་ལགས། གཞི་རྟེན་མཁོ་ཆས། གཞི་རྟེན་མཁོ་ཆས་ཟེར་ལགས། ཨིན་ཕ་ར་སི་ཊག་ཅར། ཨིན་ལགས། ད་གཞི་རྟེན་མཁོ་ཆས་ཟེར་མི་འདི་ང་བཅས་ཨིང་སྐད་ནང་འབད་བ་ཅིན་ཨིན་ཕ་ར་སི་ཊག་ཅར་ཟེར་མས། ཏེ་ང་བཅས་ཀྱི་འགན་ཁུར་ཁྲོམ་སྡེ་གི་འགན་ཁུར་ངོ་མ་ཅིག་འདི་མུ་ནི་སི་པལ་འབད་འབད་ནི་འདི་གིས་ཏེ་ཨིན་ཕ་ར་སི་ཊག་ཅར་ཟེར་ང་བཅས་ཇི་ལྟར་ཏེ་ཨིན་ཕ་ར་སི་ཊག་ཅར་ཌི་ཝེ་ལོབ་མེནཊ་གི་དོན་ལུ་ཨིན་ཟེར་ཞུ་ནི་ཨིན་ལགས། ཏེ་ཨིན་ཕ་ར་སི་ཊག་ཅར་ཌི་ཝེ་ལོབ་མེནཊ་ཟེརཝ་ད་ལུ་ཏེ་ནཱ་བུ་གིས་ཐུགས་བཞེད་ཅིག་གནང་དོ་འོང་། ཏེ་ད་ཅི་ནཱ་ངེའི་མཉམ་རོགས་ཨོ་རྒྱན་གྱིས་ཡང་གསུངས་ཏེ་ད་མི་རློབས་མང་ནི་འདི་གིས་ཏེ་ཨིན་ཕ་ར་སི་ཊག་ཅར་འདི་ཡང་ཏེ་མ་འདྲཝ་སྦེ་འགྱོ་དོ་ཟེར་ཏེ་རྒྱ་སྐྱེད་ལེ་ཤ་སྦེ་གཏང་དགོ་པས་ཟེར་ཨིན་པས། དེ་སྦེ་དེ་འབད་ནི་འདི་གིས་ད་ད་རེས་ང་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་འོང་པ་ཅིན་ནཱ་བུ་ལུ་ཕྱག་ཞུ་ནི་འདི་ཐད་རི་བ་རི་ཨིན་ཟེར་ཞུ་ནི་ཨིན། ཏེ་མང་ཤོས་འགོ་དང་པ་འདི་ར་ག་ཅི་གི་དོན་ལུ་གཙོ་བོ་དགོཔ་སྨོ་ཟེར་བ་ཅིན་ང་བཅས་མི་རློབས་འདི་ཚུ་དགའ་ཏོག་ཏོ་སྐྱིད་ཏོག་ཏོ་སྡོད་ནི་གི་དོན་ལུ་སེམས་ལུ་ཐུགས་བཞེད་མེད་པར་ཚ་གྱང་མེད་པར་སྦེ་བཞུགས་ནི་གི་དོན་ལུ་ང་གཙོ་བོ་སྟོན་འོང་ཟེར་ཞུ་ནི་གི་ལགས། ད་འདི་འབད་དགོ་ནི་གི་དོན་ལུ་ཏེ་ང་བཅས་ཨིན་ཕ་ར་སི་ཊག་ཅར་ཟེར་ད་ལྟོ་མི་སྡེ་གི་ཏེ་བདག་འཛིན་འཛིན་སྐྱོང་འབད་རུང་ར་ཏེ་ག་དེ་སྦེ་འགོ་སྒྲུབ་ནི་སྨོ་ཟེར། ཏེ་ལམ་འབད་རུང་མི་ཚུ་ལུ་སྟབས་བདེ་ཏོག་ཏོ་འབད་རུང་ཅིག། དེ་ལས་ཆུ་འབད་རུང་ཏེ་ཆུ་ཁེངམ་འབད་བ་ཅིན་ཆུ་ཁེངམ་སྦེ་ང་ཡང་ནཱ་བུ་ལུ་ཕུལ་ནི་གི་གོ་སྐབས་དེ་ལས་ཆུ་ཚ་ཏོམ་འབད་ཆུ་ཚ་ཏོམ་སྦེ་ར་ཕུལ་ནི་གི་གོ་སྐབས་ཅིག་ལེན་སྦེ་ཏེ་ཨིན་ཕ་ར་སི་ཊག་ཅར་འདི་ནང་ཡང་ཚུད་ཡོད་ཟེར་ཞུ་ནི། ཏེ་འདི་གིས་མ་ཚད་ཕྱགས་སྙིགས་ཀྱི་འཛིན་སྐྱོང་གུ་ཐད་ཁར་ཡོདཔ་ད་ཡང་ད་ང་བཅས་ཀྱིས་ག་དེ་སྦེ་འགོ་བཙུགས་ན་ཏེ་ནཱ་བུ་གིས་མ་པ་གནང་སྟེ་འདུག། འདི་ལུ་ང་ར་གི་གནས་སྐབས་གསརཔ་འདི་ཚུ་ཏེ་ནི་འདི་ཚུ་ཡང་ཏེ་ང་བཅས་ར་མི་སྦུག་ནང་བཙུགས་སྦེ་ཏེ་མི་འདེམས་ངོ་ང་བཅས་ར་ཚོགས་པ་འདི་ཚུ་ཡོད་ཟེར་ཞུ་ནི། ཏེ་ཚོགས་པ་ཚུ་དང་གཅིག་ཁར་དེ་ལས་གཞུང་དང་དེ་ལས་NGO ཟེར་གསུངམ་མས། ད་ང་བཅས་འདི་གིས་མ་ཚད་ཏེ་ང་བཅས་PPP ཟེར་ Public Private Partnership ཟེར་ཏེ་ང་བཅས་ར་གི་མི་རློབས་འདི་ཚུ་དང་མཉམ་ཡར་ལུ་ཟེར་ཏེ་གུང་སྟོང་མ་ཐོན་པར་ཐབས་ཅིག་མིན་འདུག་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་སྨན་ཁང་འབད་རུང་འདྲ་ཏེ་ཡིག་ཚང་ཚུ་འབད་རུང་འདྲ་ང་བཅས་ནཱ་རྒྱལ་ས་ལྟེ་བ་ལུ་ཡོད་ནི་འདི་གིས་ཏེ་ག་ར་འབད་རུང་ང་བཅས་ག་ར་འབད་རུང་སྨོ་ལགས། སྤུ་སྤུན་ཆ་འབད་རུང་གནས་ནི་འབད་རུང་ཏེ་ག་ཏེ་འདི་ཨིན་ཕ་ར་སི་ཊག་ཅར་ལེགས་ཤོམ་ཡོད་མི་འདི་ནང་ལུ་ཏེ་འགྱོཝ་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་ཕར་ཕྱི་ཁར་འགྱོ་མི་གི་ང་བཅས་ར་ན་གཞོན་འདྲ་རུང་འདྲ་ཏེ་འགྱོ་མི་གི་གྲལ་ཁར་ཏེ་ཅིག་ང་ར་ཨིན་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཨིན་རུང་ར་ད་ལོག་ནཱ་འོང་དགོ། ང་བཅས་ར་རྒྱལ་ཁབ་ལུ་ཕྱག་ཞུ་དགོ་ཟེར་མནོ་སྟེ་ཏེ་ཐུགས་བསམ་ཨ་ནི་སྦེ་བཞེས་མི་ང་རྐྱངམ་ཅིག་མེན། ང་བཅས་གཞན་ཚུ་ཡང་ཡོད་ཟེར་ཞུ་དོ་ལགས། ཏེ་ཁོང་འདི་ཚུ་ཡང་ནཱ་འོངམ་ད་ལུ་ད་ཁོང་ལུ་ལཱ་གི་གོ་སྐབས་ག་ཅི་ཡོདཔ་ཨིན་ན། ད་འདི་ད་འབད་འབད་ཞིན་ན་ད་ཨིན་ཕ་ར་སི་ཊག་ཅར་འདི་ལུ་མ་པ་ཁྲལ་མ་ཕོགཔ་འདི་མེན། འདི་ག་ར་གིས་ཤེས། ཁྲལ་ཕོགཔ་འདི་ར་འབད་རུང་ད་མི་རློབས་ཡང་ད་ཏེ་ཡང་ར་སེང་སྟེ་འགྱོ་ནི་འདི་གིས་ཏེ་སྤུས་ཚད་འབད་རུང་ར་མི་ཚུ་གིས་ང་བཅས་ཡོན་ཏན་འབད་རུང་ཡང་ད་ག་ར་སྦོམ་བལྟ་ནི་འདི་གིས་ཏེ་གནས་སྐབས་འདི་ཚུ་ག་ར་སྦུག་ལུ་བཙུགས་སྦེ་ཏེ་ང་བཅས་ག་ར་གིས་ཏེ་ཨིན་ཕ་ར་སི་ཊག་ཅར་འདི་ད་ཁྱིམ་རྐྱབ་ནི་ལུ་རྐྱངམ་ཅིག་མེན་པར་ལམ་སྟོན་ནི་གི་གནས་སྐབས་གསརཔ་འདི་ཚུ་ཡང་ཏེ་ཕར་ལས་ལོག་འོང་མི་འདི་ཚུ་དང་བསྟུན་གྲོས་རྐྱབ་ནི་གི་ཏེ་གོ་སྐབས་འདི་ཚུ་ཡང་བཟོ་ནི་གི་འདི་ལཱ་ཁག་ཏུ་བཟོ་ནི་གི་གོ་སྐབས་འདུག་ཟེར་ཞུ་ནི་ཨིན་ལགས། ད་མ་པ་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ཕར་ཕྱི་ཁ་གི་ཡུལ་ཚོ་ཐམ་ཐེ་ཁ་ལས་ཕར་གྱི་ཕམ་འདི་ཚུ་ཡང་ཏེ་ནཱ་ལུ་མ་བྱོན་པར་ཐབས་ར་མིན་འདུག། ཏེ་འདི་མ་པ་ལས་ར་ང་བཅས་རྐྱངམ་ཅིག་འབྲུག་རྒྱལ་ཁབ་རྐྱངམ་ཅིག་མེན་ཟེར་ཞུ་ནི་ཨིན་ལགས། ཏེ་གོ་ལོ་བཱལ་ག་ར་རྒྱལ་ཁབ་ང་བཅས་རྐྱངམ་ཅིག་མེན་པར་ཕྱི་ཁ་གི་རྒྱལ་ཁབ་འདི་ཚུ་ཡང་ད་མི་འདི་ཚུ་ས་གོ་ཅིག་ལས་གཞན་ཁར་འགྱོ་ནི་འདི་འདི་གསརཔ་དཔེ་གསརཔ་འདི་ཨིན་ར་མེན། ད་ཨིན་དེ་འབད་རུང་ད་ད་རེས་ཀྱི་ནང་ལུ་ཁྲོམ་དཔོན་གྱི་ནང་ལུ་འདི་ཨིན་ར་མེན། ད་ཨིན་དེ་འབད་རུང་ད་ད་རེས་ཀྱི་ནང་ལུ་ཁྲོམ་དཔོན་གྱི་ནང་ལུ་ཏེ་ང་ལུ་བཙག་འཐུ་གྲོལ་ནཱ་བུ་གིས་རྒྱབ་སྐྱོར་གནང་སྟེ་ཏེ་བུམོ་གིས་ཡང་ཏེ་ཡང་ཅིན་ཁ་ཚ་ཁ་ཚུད་ནི་མས། ང་བཅས་ཀྱི་དོན་ལུ་མོ་གིས་ལཱ་ཅིག་འབད་ཚུགས་ནི་མས་ཟེར་དེ་སྦེ་ཐུགས་བཞེད་གནང་སྟེ་བཙག་འཐུ་གྲུབ་སྟེ་འོང་པ་ཅིན་ཏེ་ནཱ་བུ་ལུ་ད་དགའ་ཏོག་ཏོ་དང་སྐྱིད་ཏོག་ཏོ་བཟོ་ནི་གི་འདི་ཁས་བླངས་ང་གིས་ལེན་གེ་ཟེར་ཞུ་ནི་ལགས། ཆུ་ཁེངས་འབདན་ད་ཆུ་ཁེངས་སྦེ་ར་ང་ནཱ་བུ་ལུ་ཕུལ། ད་ཆུ་ཚ་ཏོམ་སྦེ་དགོ་ནི་ཆུ་ཚ་ཏོམ་སྦེ་ར་ནཱ་ལུ་ཕུལ་ནི་གི་ཏེ་གོ་སྐབས་འདི་ནཱ་བུ་གིས་ང་ལུ་གནང་དགོ། ད་ཨིན་ཕ་ར་སི་ཊག་ཅར་ཟེརཝ་ད་ལུ་ཏེ་ང་བཅས་ག་རི་ལམ་རྐྱངམ་ཅིག་མེན། ཏེ་མི་ཅིག་ང་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་རྐང་ལམ་འགྱོ་མི་འདི་ད་ང་བཅས་ར་ག་ར་ཡང་རྒས་དོ་སྨོ། ལོ་ན་འབད་རུང་ང་བཅས་ང་ཡང་རྒས་དོ་ལགས། ད་ཧེ་མ་འགྱོ་ཚུགས་དོ་བཟུམ་སྦེ་ཏེ་ད་རེས་འགྱོ་མི་ཚུགས་པས། ཏེ་དེ་འབད་ནི་འདི་གིས་ང་བཅས་ར་ད་ཨེ་ཇིང་པོ་པུ་ལེ་ཤཱན་འདི་ལུ་ཡང་ཨ་ཙི་ཙི་གཙོ་བོ་ཅིག་བསྟེན་དགོ་པས་ཟེར་ཞུ་ནི་ཨིན་ལགས། ད་ཨིན་ཕ་ར་སི་ཊག་ཅར་འབད་རུང་ར་ད་ང་བཅས་རྐྱངམ་ཅིག་མེན། ད་ལྟོ་ང་བཅས་དབང་པོ་གོ་མ་ཚང་མི་རྐྱངམ་ཅིག་མེན་པར་ལ་ལུ་རོགས་མ་ཚང་མི་ཡོད། འདི་ཚུ་གི་དོན་ལུ་ཡང་རྒྱབ་སྐྱོར་ང་བཅས་ཕུལ་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས་ལགས། བཀའ་དྲིན་ཆེ་ལགས། ནཱ་གི་དུས་ཚོད་ཨ་ནེམ་ཅིག་སྦེ་ཚང་སོང་། ང་ར་ད་ཅི་ཁ་སྐར་མ་5་གི་དུས་ཚོད་ཐོབ་ལགས། དེ་ལས་གཞི་རྟེན་མཁོ་ཆས་ཟེརཝ་ད་ལུ་ཁག་ཆེ་ཤོས་ཆེ་ཤོས་ག་ཅི་ཨིན་ན་ནཱ་གིས་ཆུ་ལུ་གཙོ་བོ་བཏོན་ཏེ་གིས་སྦེ་བཀའ་དྲིན་བསྐྱངས་གནང་ཡི། བཀའ་དྲིན་ཆེ་ཟེར། ད་ང་ར་གི་དྲི་བ་འདི་ད་ལྟོ་ང་བཅས་ར་ཐིམ་ཕུག་ཁྲོམ་གྱི་ནང་འཁོད་ནང་དེ་ལས་ལོགས་ཅིག་ཕར་སྤ་རོ་ཨིན་པས། ང་བཅས་ར་གི་ཁྱིམ་ས་འབད་བ་ཅིན་མི་བཞི་ལས་མི་གཅིག་ལུ་གཞི་རྟེན་མཁོ་ཆས་ད་ལྟོ་ཡོད་མི་ཚུ་ལས་ལག་ལེན་འཐབ་ད་ལུ་སྟབས་མ་བདེཝ་བྱུང་དོ་ཟེར་ཨིན་པས་པ་ལགས། ཏེ་མ་འོངས་པའི་ནང་ལུ་ཨིན་པ་ཅིན་སྤྱི་ལོ་2047གྱི་ནང་འཁོད་ལུ་འདི་ང་བཅས་ར་འབྲུག་པའི་མི་རློབས་བརྒྱ་ཆ་30་དེ་ཅིག་ནཱ་ཐིམ་ཕུག་ལུ་སྡོད་ནི་ཨིན་པས་ཟེར། དེ་སྒང་བརྒྱ་ཆ་30་འབདཝ་ད་ལུ་མི་རློབས་ཀྱི་ཚོད་བསྲེ་དང་འཁྲིལ་འབད་བ་ཅིན་འབུམ་གསུམ་ལྷགཔ་སྦེ་ཨ་ནི་སྦེ་ཐོན་ནི་ཨིན་པས་ཟེར། ཨ་ནི་འབདཝ་ད་ལུ་ད་ལྟོ་ཡོད་མི་གི་གཞི་རྟེན་མཁོ་ཆས་ལཱ་ཁག་འདུག་ས་མ་འོངས་པའི་ནང་ལུ་མི་རློབས་ཨ་ནི་སྦེ་ཏེ་ཁྲོམ་ཁ་ལུ་ཨ་ནི་སྦེ་འཛུལ་མི་ཐོན་འབད་བ་ཅིན་འདི་ཁྲོམ་སྡེ་གི་ཁ་ཐུག་ལས་འདི་ནང་ལུ་འགན་ཁུར་ག་ཅི་ཐེག་ག་ཟེར་མི་ཅིག་ད་ལྟོ་ལས་ར་ཐུགས་བཞེད་གནང་དགོ་པས་པ་ལགས། ཨ་ནི་འབདཝ་ད་ཁྲོམ་སྡེ་གི་འགན་ཁུར་ག་ཅི་འདུག་ཟེར། མ་འོངས་པའི་གི་གཞི་རྟེན་མཐུན་རྐྱེན་གྲ་སྒྲིག་འབད་ནི་གི་དོན་ལུ་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། དེ་འདི་ད་ང་ར་འདི་འབད་རུང་ད་རེས་ཀྱི་བཙག་འཐུ་འདི་ནང་ལུ་ཡང་གྲ་སྒྲིག་འབད་ནི་གི་དོན་ལུ་ཟླཝ་དྲུག་གི་ཧེ་མ་ལོ་གཅིག་གི་ཧེ་མ་ལས་ར་འདི་གི་སྐོར་ལས་འདི་ང་ད་ང་རའི་ཧོང་ཏོ་ལས་རི་སརཆ་ཟེར་སྨོ་ལགས། དཔེ་ཆ་ལྟ་ཡི་ཟེར་ཞུ་ནི་ཨིན་ལགས། ད་གོ་གནས་འདི་ཁྲོམ་དཔོན་ཟེར་མི་འདི་གོ་གནས་འདི་ཆུང་ཀུ་མེན། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། དེ་འབད་ནི་འདི་གིས་རང་གིས་ཕར་ཐག་རིང་ས་སྦེ་ད་ཕོ་ཚོད་འདི་བསྐྱེད་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། ད་ཅི་མ་ར་ང་ར་མཉམ་རུབ་ཨོ་རྒྱན་གྱིས་ཡང་གསུངས་གནང་སྟེ་རུང་ལོ་ངོ་30་གི་ནང་ལུ་འབད་ཞིནམ་ལས་ཏེ་ཕར་འགྱངས་འབད་ཞིནམ་ལས་གོང་འཕེལ་འདི་ཚུ་ག་དེ་སྦེ་བཏང་རུང་དེ་ལུ་གཞི་བཞག་དགོ་ཟེར་ཨིན་མས་ལགས། ཏེ་ང་ནི་ནང་ལུ་ཏེ་ང་ལས་ཡང་རྒྱབ་སྐྱོར་ཨིན། ཏེ་ང་བཅས་གོང་འཕེལ་ག་ཅི་བཏང་རུང་ར་ཏེ་ནཱ་ཕུན་ཚོགས་ཀྱིས་ད་ལྟོ་གསུངས་གནང་མི་གི་དྲི་བ་འདི་ལུ་ལགས་ལན་འབད་བ་ཅིན་མ་པ་ང་བཅས་ར་ས་གོ་འབད་བ་ཅིན་ཐིམ་ཕུག་བཟུམ་ཅིག་འབད་བ་ཅིན་ད་ས་གོ་ཡར་རྒྱ་ཕར་ལས་ཡར་འཛེག་མ་ཤེས། ཏེ་ཕར་དང་ཚུར་ནང་ལས་ཕར་གནམ་མེད་ས་མེད་ས་གོ་ཅིག་མེད། ད་ཨིན་ར་འབད་རུང་ཨིན་དེ་ར་འབད་རུང་ད་གནས་སྐབས་ཅིག་ཁར་ལུ་ང་ལུ་གོ་སྐབས་ཅིག་གནང་པ་ཅིན་ཏེ་ང་བཅས་སྤུས་ཚད་དང་འདྲཝ་སྦེ་ད་རེས་འབདཝ་ད་ལུ་སྨོ་ལགས་ཨརཐ་ཀུꯋེཀ་ཟེར་ནཱ་ང་དྲི་བ་ཞུ་སྦེ་ལོག་གོ་སྐབས་ཕུལ་དགོ་ནི་མས། ལགས་ལགས། ད་ལྟོ་ཁྲོམ་སྡེ་གིས་མཛད་མི་འདི་གིས་ལགས། ཨ་ནི་བཟུམ་མའི་གི་གནས་སྟངས་ཤར་བ་ཅིན་གདོང་ལེན་འབད་ཚུགས་པས་ག་ཟེར། ལགས། མ་ཚུགས་པ་ཅིན་ཐེབས་ག་ཅི་མཛད་དགོཔ་འདུག་ག་ཟེར་མས། ལགས་ལགས། གདོང་ལེན་འདི་འབད་ཚུགས་ཟེར་མནོཝ་མས་ལགས། ང་གིས་འབད་བ་ཅིན་འབད་མ་ཚུགསཔ་འདི་མིན་འདུག། ད་ད་རེས་ཀྱི་ནང་ལུ་དེ་བཟུམ་འབདཝ་ད་ལུ་ཏེ་གདོང་ལེན་འདི་འབད་ཚུགས་ཟེར་ཞུ་ནི། ད་ང་གིས་ཞུ་མི་འདི་ད་ལགས་ད་ང་བཅས་ར་གི་ད་ཨེ་རི་ཡ་འབད་བ་ཅིན་སྨོ་ལགས་ཐིམ་ཕུག་འབད་བ་ཅིན་ས་གོ་གནམ་མེད་ས་མེད་དེ་འབདཝ་ད་ལུ་ཐོ་ཡར་སེང་སྟེ་ཡོད་པ་ལགས། ད་ང་བཅས་སྐའི་སི་ཀེརེཔ་འདི་སྦོ་ནི་གི་དུས་ཚོད་རན་ཅི་ཟེར་ཞུ་ནི་ལགས། ལགས། ད་ག་ར་གིས་ཐུགས་བཞེད་གནང་དོ་འོང་། ད་ནང་ཁ་འདི་འོང་འབདཝ་མོ་ས་ཡོམ་རེ་རྐྱབ་པ་ཅིན་ང་བཅས་ལུ་ཐོབ་འོང་ཟེར། ཏེ་དེ་བཟུམ་ཇ་པཱན་བཟུམ་སྦེ་བལྟ་བ་ཅིན་རྒྱལ་ཁབ་ཇ་པཱན་བཟུམ་སྦེ་བལྟ་བ་ཅིན། ལགས། ཏེ་ང་བཅས་ཀྱིས་དཔེ་ལེགས་ཤོམ་འདི་ཕར་ལས་སྦེ་བལྟ་ཚུགས་པས། ཏེ་རུབ་ག་བིལ་ཌིང་ལུ་ད་ག་དེམ་ཅིག་ཡར་རྒྱས་བཏང་རུང་ར་ཆམ་ཆིམ་སྦེ་ཕར་མ་བཏུབ་པས། ལགས། བཀའ་དྲིན་ཆེ་ལགས། ལགས། ད་འབྲེལ་བ་ཡོད་པའི་ཡིག་ཚང་འབྲེལ་བ་ཡོད་པའི་གི་མི་ངོམ་ཚུ་ལས་ང་བཅས་གསུང་བཤད་ཚུ་ཉན་ནི་གོ་སྐབས་ཐོབ་པོ་ད་ཨ་ནི་གི་གྲ་སྒྲིག་འདི་ལོགས་སུ་སྦེ་ར་རྐྱབ་དགོ་ཟེར་ཨ་ནི་སྦེ་བཀའ་གནང་མས་པ་ལགས། ཏེ་ནཱ་གིས་འདི་གདོང་ལེན་འབད་ཚུགས་ཟེར་འོང་མས། གདོང་ལེན་འབད་ཚུགས་དགོ་པ་ཅིན་བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཏེ་ཁྲོམ་དཔོན་འབད་ནི་གི་གོ་སྐབས་ཐོབ་ནི་ཨིན་པས་པ་ལགས། ནཱ་ནི་ག་འབད་རུང་ཐོབ་པ་ཅིན་ནཱ་གི་ཁས་བླངས་ལུ་ཡང་རག་ལས་ནི་མས་ཟེར། ནཱ་གི་ཁས་བླངས་ནཱ་ངེའི་ཁས་བླངས་ཨ་ནི་གིས་གདོང་ལེན་འབད་ཚུགས་ཟེར་མི་ཅིག་ག་ཅི་གསུང་ཚུགས་ག་ཟེར། ལགས་ལགས། ཏེ་མ་པ་འདི་ལགས། ད་གདོང་ལེན་འདི་ད་ཅི་ཞུ་དོ་བཟུམ་སྦེ་ཨིན། བློ་ཟེར་མི་ང་བཅས་བསྟུན་གྲོས་ག་ར་རྐྱབ་སྟེ་མི་སྦུག་ནང་ལུ་བཙུགས་ཏེ་ཨིན་པས། ད་ནཱ་ཕུན་ཚོགས་ཀྱི་མི་ལགས་ད་གཞུང་འབད་བ་ཅིན་ད་ཡིག་ཚང་སོ་སོ་ཚུ་ནང་ལུ་བློ་སླབ་སྦེ་འབདཝ་ད་ལུ་ཏེ་འདི་ཡང་གནས་སྐབས་ཅིག་ཨིན་པས། ཏེ་ཁོང་གིས་འབད་མ་ཚུགས་མི་གི་ལོ་རྒྱུས་ཅིག་ཨིན་པ་ཅིན་ཏེ་ང་ཡང་འདི་ད་གུ་གཞི་བཞག་དགོཔ་འོང་། དེ་འབདཝ་ད་ལུ་ད་ད་རེས་ཀྱི་ངེ་གི་ཁས་ལེན་འདི་མང་ཤོས་ར་ཆུ་གི་སྐོར་ལས་ཨིན་པས་ལགས། ད་ཁས་ལེན་ངོ་མ་འདི་ཆུ་གི་སྐོར་ལས་འབད་ནི་འདི་གིས་ད་ཆུ་འདི་ང་ག་ར་ལུ་ཐོབ་སྦེ་བཟོ་ནི་གི་འགན་ཁུར་ང་གིས་འབག་དོ་ཟེར་ཏེ་འདི་ལུ་འདི་ང་རྒྱབ་བཤུད་མི་རྐྱབ་ཟེར་ཞུ་ནི་ཨིན་ལགས། ད་ཐིམ་ཕུག་གི་མི་འདི་ཚུ་རྐྱངམ་ཅིག་མེན་པར་སྤ་རོ་ལས་འབད་རུང་མི་རློབས་ནང་བྱོན་ཏེ་འབད་རུང་ར་ཏེ་མི་རློབས་འདི་ད་ཚོགས་རྒྱན་བཙུགས་མི་འདི་འབད་བ་ཅིན་ཕྲང་ལུ་ཞུ་བ་ཅིན་ཏེ་ང་བཅས་ར་ནཱ་ལུ་མི་རློབས་སྦེ་གྱངས་ཁ་ལས་འབད་བ་ཅིན་9000ལས་མིན་འདུག་ལགས། ཏེ་མང་ཤོས་ར་མི་སྡོད་ས་བལྟ་བ་ཅིན་འདི་100000ལྷགཔ་སྟེ་འདུག་ཟེར་ཞུ་ནི་ཨིན་ལགས། ཏེ་ག་ར་ལུ་ཏེ་ཚོགས་རྒྱན་བཙུགས་མི་འདི་ཚུ་གིས་ཆུ་འཐུངམ་ད་ལུ་ཏེ་ཚོགས་རྒྱན་བཙུགས་མ་ཤེས་མི་ཚུ་ཆུ་མ་འཐུང་ཟེར་མེད། དེ་འབད་ནི་འདི་གིས་ག་ར་ལུ་འདྲ་མཉམ་སྦེ། ལགས། ཆུ་གི་ཁྱབ་ཚད་འདི་ད་ལྟོ་90%དེ་ཅིག་ཁྱབ་སྟེ་གི་སྦེ་འདུག་པ་ལགས། 10%དེ་ཅིག་བ་བརྒལ་མེད་མི་འདི་གནམ་མེད་ས་མེད་སྦོམ་སྦེ་ར་འདི་ང་ར་གིས་འདི་མི་མཇལ་ཟེར། ནཱ་གིས་འབད་བ་ཅིན་ཨ་ནི་10%ཡང་གྲུབ་སྟེ་གི་སྦེ་ཡོད་ཚད་ཅིག་བ་ལུ་ཁྱབ་ཚུགས་ཟེར་མི་གི་ཁས་བླངས་འདི་གཞི་ག་ཅི་གུ་བཞག་སྟེ་གི་སྦེ་གནང་ཡི་ཟེར་མི་ཅིག། ལགས་ལགས། ད་མ་པ་ང་བཅས་ར་གསར་ཤོག་དང་འབད་རུང་འདྲ་མི་འདི་ཚུ་གིས་ཁྲོམ་སྡེ་གིས་གསུངས་ཏེ་འདྲ་རུང་འདྲ་ཝེབ་སའིཊ་ནང་གཟིགས་རུང་ཡང་ད་90དེ་ཅིག་འདི་ཆུ་ཐོབ་ཅི་ཟེར་མས། 10%འདི་མ་ཐོབ་ལོ། ད་10%འདི་ག་ཅི་སྦེ་མ་ཐོབ་ཨིན་ན། ཏེ་ཐོབ་པ་ཅིན་100གུ་ར་སྦེ་བཀལ་སྦེ་ཐོབ་དགོཔ་ཨིན། ད་མི་གཅིག་ལུ་ཆུ་འཐུང་ནི་འདི་ཐོབ་ད་ལུ་ཏེ་གཞན་ཁར་མ་ཐོབ་འདི་འདི་ང་ཨ་ཙི་ཙི་ཧ་མ་གོ་ཟེར་ཞུ་ནི། དེ་འབད་ནི་འདི་10་འདི་ཏེ་ང་ཧོན་ཏ་ལས་རྒྱབ་སྐྱོར་རེ། ལགས། ང་དང་གཅིག་ཁར་འདི་སྐར་མ་5གི་དུས་ཚོད་ཨ་ནེམ་ཅིག་སྦེ་ཚང་སོང་། དུས་ཚོད་ལུ་གནས་དགོཔ་ལས་བརྟེན་ཏེ་གི་སྦེ་བཀག་རྐྱབ་དགོཔ་ཐོནམ་མས། དགོངསམ་མ་ཁྲེལ། ནཱ་ནི་གི་ནང་འཁོད་ནང་སྐར་མ་5གི་གོ་སྐབས་ཐོབ་ལགས། ནཱ་ནི་གི་རྩོད་བསྡུར། ལགས་ལགས། ད་ང་ཚར་ཅིག་མེན་ལགས། ནཱ་སོ་རི། དྲི་བ་འདི་འདེམས་ངོ་གཉིས་པ་གིས་སྦེ་བཀའ་དྲིན་བསྐྱང་དགོ་ལགས། ལགས། སོ་རི་ལགས། ད་ང་ལས་རི། ད་ནི་གཞི་རྟེན་མཁོ་ཆས་གཞི་རྟེན་མཁོ་ཆས་ཟེརཝ་ད་ལུ་ད་རེས་ང་བཅས་ར་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་འབད་ཞིནམ་ལས་ཏེ་གཞི་རྟེན་མཁོ་ཆས་འདི་དང་བསྟུན་ཏེ་གི་སྦེ་གྲ་སྒྲིག་འབད་དགོཔ་ཅིག་ཡོད་ཟེར། ད་ནི་གནམ་གཤིས་འགྱུར་བ་ལས་བརྟེན་མི་གི་ཉེན་ཁ་ག་ཅི་ར་ཐོནམ་ཨིན་ན། ཏེ་འདི་དང་གཅིག་ཁར་ལུ་ཏེ་གནམ་གཤིས་འགྱུར་བ་འདི་གདོང་ལེན་འབད་ནི་གི་གཞི་རྟེན་མཁོ་ཆས་ག་དེ་བཟུམ་རྐྱབ་པ་ཅིན་དྲག་ག། ཏེ་ཨ་ནི་གཉིས་ཀྱི་ལན་ཅིག་གསུང་གནང་ཟེར། ལགས། ནཱ་གི་ནཱ་གི་གོ་སྐབས་ཨིན། ལགས། ད་གདོང་ལེན་གྱི་ཨིན་པས། ད་ད་རེས་གནམ་གཤིས་གནས་སྟངས་ཀྱི་ཁ་ལས་འབད་འབད་ཞིནམ་གདོང་ལེན་ག་དེ་སྦེ་འབད་ཚུགས་ག་ཟེར་མས་སྨོ་ལགས་དྲི་བ། ཏེ་ད་གདོང་ལེན་འདི་འབད་བ་ཅིན་ཏེ་ང་ར་གི་ཉམས་མྱོང་དང་འཁྲིལ་ཏེ་སླབ་པ་ཅིན་ཞུ་བ་ཅིན་ལགས། ཏེ་ང་བཅས་ང་ཧེ་མ་ཨོསི་ཊྲེ་ལི་ཡ་ལུ་སྡོདཔ་ད་ལུ་ཏེ་ང་བཅས་ཕར་ལུ་ཕ་ཡར་གྱི་ཌྲིལ་ཟེར་ལགས། མེ་རྐྱེན་བྱུང་པ་ཅིན་ཏེ་ག་དེ་སྦེ་ང་བཅས་འདི་ཚུ་གིས་བཟུང་དགོཔ་ཨིན་ན། ཏེ་ག་དེ་སྦེ་མི་འདི་ཚུ་ལུ་ཆ་རོགས་འབད་དགོཔ་ཨིན་ན་འདི་གི་ཉམས་མྱོང་ཅིག་ཡོད་ཟེར་ཞུ་ནི་ལགས། ད་རྒྱལ་ཁབ་གལ་སྲིད་ང་བཅས་ཀྱི་རྒྱལ་ཁབ་ནང་ལུ་དེ་བཟུམ་གྱི་ད་ས་ཉམས་འབད་རུང་འདྲ་ད་ཆུ་རུད་ཀྱི་འབད་རུང་འབད་བ་ཅིན་ཏེ་འགོ་དང་པ་ར་ང་བཅས་ར་གི་མི་འདི་ཚུ་ལུ་ཏེ་ཊེ་ནིང་ཟེར་རུང་སྨོ་ལགས། འདི་ཕུལ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་དྲི་བ་གི་ལན་འདི་དེ་སྦེ་ཚར་ར་སྦེ་ཞུ་དོ་འོང་ཟེར་བའི་ཨིན་ལགས། ད་དོགས་པ་རེ་ཡོད་པ་ཅིན་ཏེ་ནཱ་གིས་གསུང་གནང་། ཏེ་འདི་འབད་བ་ཅིན་ཏེ་ང་གིས་ཞུ་ནི་གི་འབད་རུང་ཏེ་ང་བཅས་མི་འདི་གྲ་སྒྲིག་འབད་དགོཔ་ཨིན་ལགས། ཏེ་ཌྲིལ་འདི་ཁ་ས་ཁ་མེད་གནང་སྟེ་དེ་བཟུམ་སྦེ་འབད་འབད་ཞིནམ་ང་བཅས་ར་ཡིག་ཚང་ཆུང་ཀུ་ནང་ལུ་འབད་རུང་ར་སློབ་གྲྭ་ནང་འབད་རུང་ར་ཏེ་འདི་གནང་དགོཔ་མཛད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལགས། ཅིག་ལོ་རྒྱུས་ག་དེམ་ཅིག་ར་ཐོན་ཏེ་འབད་དེ་འབད་རུང་ར་ཆུ་གི་སྐོར་ལས་སྦེ་ལོ་རྒྱུས་ཐོནམ་མས་ཟེར། ཏེ་ལོ་གཅིག་ལོ་གཅིག་ར་ཐོན་ནི་འདི་གིས་ཏེ་90%དེ་ཅིག་ལང་སོ་ཡི། ཏེ་10་དེ་ཅིག་ཏེ་མ་ལང་མི་ལོ་རྒྱུས་མས། ཏེ་ག་ཏེ་ལུ་མ་ལང་མི་ན་ཏེ་ག་དེ་སྦེ་གྲུབ་ནི་ཨིན་ན་མ་ལང་མི་འདི་གི་ས་གོ་ནང་ཨ་ནི་ཅིག་གསུང་གནང་ཟེར། ད་ལགས་བཀའ་དྲིན་ཆེ། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་གསུང་གནང་ཡི་ཟེར་ཞུ་ནི་ཨིན་ལགས། ད་ ད་ནཱ་གིས་འདི་མཁྱེན་དོ་འོང་། ག་ཅི་སྨོ་ཟེར་བ་ཅིན་ལོ་ངོ་མང་རབས་ཅིག་ཁྲོམ་སྡེ་ནང་ལུ་ལཱ་འབད་ནི་འདི་གིས་ཏེ་ང་བཟུམ་གསརཔ་འོངམ་ད་ལུ་འདི་ཏེ་འདེམས་ངོ་ག་འདི་ཨིན་ན་ཟེར་མི་འདི་ང་ར་ཚར་གཅིག་ལོག་ཚར་གཅིག་ར་མནོ་བསམ་བཏང་དགོ་པས་ཟེར་ཞུ་ནི་ཨིན། ཏེ་དེ་འབད་རུང་ད་ད་རེས་ཀྱི་ང་ལུ་ད་འདི་བཟུམ་གྱི་ང་བཅས་ཀྱི་ད་འདི་བཟུམ་གྱི་གོ་གནས་རེ་ཐོབ་འབད་བ་ཅིན་ཏེ་འདི་ཁར་ལུ་ང་བཅས་ཀྱིས་མ་ཤེས་པར་སྦེ་འབད་ཞིན་ན་འགྱོཝ་ད་ལུ་མི་བཏུབ་པས་ཟེར་སླབ་ནི་འདི་གིས་ང་ར་ཡང་ཚེ་ཚེ་གྲ་སྒྲིག་འབད་དོ་ཡི་ཟེར་ཞུ་ནི་ཨིན་ལགས། ད་གྲ་སྒྲིག་མ་ཚད་གནས་སྐབས་ཅིག་ཁར་ལུ་ཏེ་ནཱ་བུ་གི་ཁྲོམ་སྡེ་གི་ཝེབ་སའིཊ་ནང་ལས་ཕར་བལྟ་རུང་ཏེ་ད་རེས་འབདཝ་མི་འདི་ཚུ་གཅིག་ཁར་ཡང་བློ་སླབ་སྟེ་འབདཝ་ད་ལུ་མ་པ་ཆུ་འདི་བརྒྱ་ཆ་90ལང་ཅི་ཟེར་ཨིན་པས་ལགས། ཏེ་ལང་པའི་གི་མ་ལང་པའི་གི་ལོ་རྒྱུས་འབད་བ་ཅིན་ཏེ་ག་ར་འདེམས་ཁོངས་བདུན་འདི་ནང་ར་ཆུ་གི་དཀའ་ངལ་འདི་ཐོན་ཐོན་ས་ཡོད་ཟེར་ཨིན་པས་ལགས། ད་ནཱ་དཔེ་བཟུམ་ཅིག་འབད་བ་ཅིན་རྟ་བ་ལུ་འབད་བ་ཅིན་ཝ་ཊར་ཊི་རིཊ་མེནཊ་པི་ལེནཊ་འདི་ཡར་ལུ་མཁོ་སྒྲུབ་འབད་དེ་འབད་ཞིན་ན་མི་འདི་ཚུ་ལུ་ཆུ་ལེགས་ཤོམ་སྦེ་བྱིན་ཏེ་ཡོད་ཟེར་ཨིན་པས་ལགས། ཊི་རི་ཊེཌ་ཝ་ཊར་ཟེར་ཆུ་འདི་ད་ཧིང་སངས་ས་ཨིན་འཐུང་ཆོགཔ་ཨིན་ཟེར་འདུག་ཟེར་མས། ཏེ་ཡར་གྱི་མི་འདི་ཚུ་གཅིག་ཁར་ཁ་སླབ་སྟེ་འབདཝ་ད་ལུ་ཁོང་གི་ནང་ལས་ད་མི་འདི་ཚུ་ལས་ཉན་དགོཔ་འདི་ཁག་ཆེ་བས་ལགས། ད་ང་བདེན་ག་མི་བདེན་ག་འདི་ང་ར་ཨ་ནི་ཞུ་ནི་མེད། ཏེ་ད་ཁོང་སླབ་ས་འདི་འཐུང་ཆུ་འདི་འཐུང་ཆུ་བཏུབ་སྦེ་ར་མེད་ཟེར་ཨིན་པས་ལགས། ད་མེད་མི་གི་ཐད་ཁར་ད་ཆུང་གཞི་ནང་ལས་འགོ་བཙུགས་ཏེ་བ་འབད་ས་ལས་འགོ་བཙུགས་འབད་བ་ཅིན་ངེའི་ཆ་རོགས་རྣམ་རོགས་འདི་ཚུ་མར་RTA ད་ཀོ་ལེཇ་གི་སྦོ་ལོགས་ཁ་ལུ་ཕར་བཞུགས་མི་ཡོད། ཏེ་ཁོང་སླབ་པ་ཅིན་ཆུ་མེད་ནི་འདི་གིས་ཁོང་ཁྲེ་ཁྲེ་ར་ཕར་ང་བི་རུང་ཆུ་ནང་ལས་ཏེ་ཆུ་འདི་ནང་ལས་ནི་ནང་ལས་སྦེ་འཐུང་འོངམ་ཐོནམ་མས་ཟེར་ཨིན་པས་ལགས། ལན་མ་བཏུབ་བཏུབ་སྦེ་གནང་ཡི་ལགས། ལགས་ད་རུང་དྲི་བ་གི་གོ་སྐབས་ཅིག་ཕུལ་གེ། ལགས། དྲི་བ་ང་གིས་འབད་སྨོ་ལགས། ད་ནཱ་བུ་ལུ་དེ་སྦེ་གསུངས་མི་འདི་ཏེ་ག་ཨིན་ན་མ་ཤེས། ཏེ་ཨིན་ཏེ་ར་འབད་རུང་གཞན་དེ་བཞིན་ཏེ་ང་མར་སྡོད་སྡོདཔ་ཨིན། ང་བི་རུང་ཆུ་ནང་ལས་ཆུ་འཐུང་ཡང་མི་བཏུབ། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ལུ་ཡང་དཀའ་ངལ་འདི་སེལ་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དེ་ཚུ་ལུ་རྒྱབ་སྐྱོར་འབད་ནི་གི་གོ་སྐབས་གནམ་མེད་ས་མེད་ཡོད་ནི་མས་ཟེར། ཏེ་ད་མ་པ་གཙོ་བོ་ར་བརྒྱ་ཆ་10ཟེརཝ་ད་ལུ་ཏེ་མི་ལུ་ཆུ་ཐད་རི་བ་རི་མེདཔ་རྩ་དང་སྤུ་ལས་མེན་ཟེར། དེ་འབདཝ་ད་24ཨ་ཝརསི་ཟེར་ཨ་ནེམ་ཅིག་བྱིན་ཚུགས་ག་ཟེར་བ་ཅིན་ཨ་ནི་བྱིན་མ་ཚུགས་པ་ལས་བརྟེན་ཏེ་ཁྱབ་ཚད་འདི་90དེ་ཅིག་ར་ཨིན་ཟེར་སླབ་པའི་ལོ་རྒྱུས་ཨིན་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཁྲོམ་ལྟེ་བ་ནང་ལུ་ཏེ་ཨ་ཙི་ཙི་དཀའ་ངལ་སྦོམ་སྦེ་ཐོན་མི། དེའི་ནང་དོན་ཉིད་ལས་ད་རེས་བཟུམ་ཅིག་འབད་བ་ཅིན་གཞི་རྟེན་མཁོ་ཆས་ཡར་རྒྱས་བཏངམ་ད་ལུ་པའིཔ་འདི་ཚུ་དོག་འགྱོ་སྦེ་འབདཝ་ད་ལུ་དཀའ་ངལ་འདུག། ཨ་ནི་འདི་ལོག་གསརཔ་བཙུགས་ཏེ་གི་སྦེ་ག་ར་ལུ་ལམ་བཟོ་ནི། ལུང་བསྟན་ཕུག་ལུ་ལྕམ་སྒང་གི་ཆུ་འདི་ཨ་ཙི་ཙི་ལཱ་ཁག། ད་གནས་ཚུལ་ཅིག་སྦེ་ཕུལ་ད་གེ་གོ་སྐབས་ཅིག་ཐོབ་འགྱོ་ཅིག་སྦེ་ དྲི་བ་སྦེ་མོ་གི་དུས་ཚོད་འཕྲོ་བརླག་འགྱོཝ་མས་པ་ལགས། དྲི་བ་ཅིག། ད་དྲི་བ་ཟེར་སླབ་རུང་ཡང་ཏེ་ད་ཆུ་འདི་གུ་ར་ལོག་སྟེ་ལོ་རྒྱུས་སླབ་ནི་ཟེར་ཞུ་ནི། ལགས་སོ་ལགས་སོ། ལགས་ནཱ་གི་ཡོད་ག་ལགས། གསུང་དགོཔ་ཡོད་ག་ལགས། ད་ང་ལུ་ད་ཨིན་མས་རུང་གནས་སྐབས་གསརཔ་ཅིག་ཨིན་པས། ཡོན་ཏན་གསརཔ་ཅིག་ཨིན་པས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ད་ཆུ་གི་དེ་ཁར་ལྷོདཔ་ད་ལུ་འདི་ཆུ་བརྒྱ་ཆ་10གི་ཙམ་ཅིག་མ་ལང་པར་ལགས་ཏེ་24ཨ་ཝརསི་སྦེ་མ་ལྷོད་པའི་གི་ལོ་རྒྱུས་ཨིན་ཟེར་ཨིན་པས་ལགས། ཏེ་24ཨ་ཝརསི་འདི་ག་ཅི་སྦེ་ལྷོད་མ་ཚུགས་པས་ལགས་ཟེར་མི་ཨ་ནི་ག་ར་ནིང་ནུག་མེད་པར་ཁྱབ་ཚུགསཔ་སྦེ་འབད་གེ་ཟེར་མི་འདི་ད་ཅི་ལས་ནཱ་གིས་བཀའ་གནང་ཡི་པ་ལགས། ལན་གནང་ནི་གི་འཐུསཔ་སྦེ་བཀའ་དྲིན་བསྐྱང་གནང་ཟེར། ད་ང་བཅས་འདེམས་ངོ་དང་པ་གི་སྐོར་རྐྱབ་སྟེ་ཨ་ནེམ་ཅིག་སྦེ་ཚང་མི་ཨིན་ཟེར་དོན་ཚན་གུ། ད་འདེམས་ངོ་གཉིས་པ་གི་གདམ་ཁ་འདི་དྲི་བ་གཉིས་ར་ཨིན། དྲི་བ་གཉིས་པམ་འདི་ར་ཨིན་ཟེར། དོན་ཚན་གཉིས་པ་འདི་ཁ་ཕྱེ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ལགས། ད་གཞི་རྟེན་མཁོ་ཆས་གུ་ད་ལྟོ་གྲོས་བསྡུར་མ་བཏུབ་བཏུབ་སྦེ་བྱུང་ཡི། དེ་བཟུམ་སྦེ་ར་ལྟ་མ་ཡང་གྲོས་བསྡུར་དེ་སྦེ་ར་བྱུང་གནང་ཟེར། དེ་ལས་ཐུགས་ཁར་བསྣམ་དགོཔ་འདི་ལན་ཡང་བཅུད་བསྡུ་སུ་ཅིག་དྲི་བ་ཡང་བཅུད་བསྡུ་སུ་འབད་བ་ཅིན་ནཱ་གཉིས་ཆ་ར་ལུ་གོ་སྐབས་རྒྱབ་རྒྱབ་སྦེ་ཐོབ་ལགས། གནས་སྤོ་འགྱོ་ནི་འདི་ཨིན་པས་ལགས། མའི་གི་རེ་ཤཱན་འདི་མས་ལགས། ཨ་ནི་གུ་སྐར་མ་5གི་གསལ་བཤད་ནང་བཀའ་དྲིན་བསྐྱང་གནང་ཟེར། ལགས། ད་ཨ་ནི་འདི་ང་བཅས་ར་ཁྲོམ་རྐྱངམ་གཅིག་གི་གནས་སྤོ་འགྱོ་ནི་འདི་ཁྲོམ་རྐྱངམ་གཅིག་གི་དཀའ་ངལ་མེན་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ཀྱི་དཀའ་ངལ་ར་ཨིན་ཟེར། ཏེ་ཨིན་འདི་གིས་ད་འབད་དེ་འབད་རུང་ར་ཏེ་རྒྱལ་ཁབ་གཞན་ཁར་འདི་ཏེ་ད་སྤོ་འགྱོཝ་ད་ལུ་རོགས་རྒྱལ་ཁབ་ཀྱི་ཏེ་སྟོབས་ཤུགས་ཏེ་འོས་འབབ་ཏེ་རྒྱུ་སྟོབས་ཏེ་དེ་ཚུ་གིས་སྦེ་ཏེ་ལྟ་དྲངས་ཏེ་ཡར་འགྱོ་ཡི་ཟེར། ཏེ་ང་བཅས་ར་ནཱ་བཟུམ་ཅིག་འབད་བ་ཅིན་རྫོང་ཁག་སོ་སོ་ལས་སྦེ་ང་བཅས་ར་ཁྲོམ་གྱི་ནང་འཁོད་ནང་ལུ་འོང་མི་འདི་གི་དཀའ་ངལ་འདི་སྦོམ་སྦེ་ཡོད་ཟེར། ད་ཨ་ནི་འདི་བཀག་ར་མ་ཚུགས་པར་ཡོད་ཟེར། ཏེ་དེ་སྦེ་སྤོ་འོང་དགོ་མི་འདི་ཏེ་འོང་དགོཔ་ར་ཨིནམ་འོང་ཟེར། ཏེ་ལ་ལུ་ཏེ་མཐུན་རྐྱེན་ནང་དྲགས་སྦེ་ཚོང་ནང་དྲགས་སྦེ་དགའ་བ་སྤྲོ་བ་འདི་ནང་འདུག། ཏེ་འོང་ར་འོང་དགོ་པས་ཟེར་ཞུ་ནི། ཐབས་ར་མིན་ནུག་ཟེར། དེ་འབདཝ་ད་ལུ་འོངམ་ད་ལུ་དེ་ཚུ་ལུ་ང་བཅས་ཀྱིས་རྒྱབ་སྐྱོར་མཐུན་རྐྱེན་འདི་ཚུ་གི་ཐད་ཁར་ལས་འབད་དེ་འབད་རུང་ག་ཅི་གི་ཐད་ཁར་ལས་འབད་དེ་འབད་རུང་ར་རྒྱབ་སྐྱོར་འདི་ཚུ་ག་དེ་སྦེ་འབད་དགོ་ནི་མས། ད་དཔེར་ན་འབད་བ་ཅིན་ད་ཅི་མི་རློབས་འདི་ཚུ་རྫོང་ཁག་སོ་སོ་ལས་སྦེ་ནཱ་འོངམ་འདྲཝ་ཅིག་འབད་བ་ཅིན་ཁོང་ཡང་སྡོད་ས་གི་ཁྱིམ་བཟུམ་དགོ་པས། ཡང་ན་ ཏེ་ད་འགྱོ་བའི་གི་ལམ་འདི་ཚུ་བདེ་ཏོག་ཏོ་དགོ་པས། ཏེ་ཡང་ན་འཐུང་མི་ཆུ་འདི་ཚུ་ཡང་ལངམ་སྦེ་དགོ་པས། ཏེ་ཨ་ནི་གི་མཐུན་རྐྱེན་ང་བཅས་ར་ལུ་འགན་ཁུར་ཕོག་མི་འདི་ཏེ་སྒྲིག་ཏོག་ཏོ་སྦེ་མ་ཚང་ཚངམ་སྦེ་ལངམ་སྦེ་ཏེ་བྱིན་དགོ་ནི་མས་ཟེར། ཏེ་དེ་མ་ཚད་ད་ཅི་ང་ཞུ་ཡི། དཔེར་ན་འབད་བ་ཅིན་ཧེ་མ་སློབ་ཕྲུག་16000་དེ་ཅིག་ར་ཨིན་མས། ད་རེས་26000་དེ་ཅིག་ཡོདཔ་ད་ལུ་ད་དེ་ཚུ་ནཱ་འོངམ་ད་ལུ་འོང་དགོཔ་འདི་ཐག་ཆོད་མས། ཏེ་ཨ་ནི་འོང་མི་འདི་གི་དོན་དག་འདི་ག་ཅི་སྨོ། ཤེས་རིག་ལེགས་ཤོམ་ཡོད་དོ་མས། སློབ་དཔོན་སྤུས་ཚད་ཡོད་དོ་མས། དེའི་ནང་དོན་ཉིད་ལས་ད་ཨ་ནི་ཚུ་འོངམ་ད་ལུ་ནཱ་མ་གཏོགས་ནི་གི་དོན་ལས་སྦེ་མཐུན་རྐྱེན་འདི་ཚུ་གྲ་སྒྲིག་འབད་དགོ་ནི་མས་ཟེར། ཨ་ནི་འབད་བ་ལས་བརྟེན་ཏེ་ང་བཅས་ཀྱི་སློབ་གྲྭ་འདི་ཚུ་ཡར་སེང་བཏང་མི་ཟེར་ས་གོ་ལ་ལུ་ནང་ལ་ལུ་ནང་ལུ་ཏེ་ང་བཅས་ཀྱིས་རྒྱ་སྐྱེད་འབད་བའི་ཟེར། ཏེ་ལ་ལུ་ནང་ལུ་ཏེ་མཐུན་རྐྱེན་འདི་ཚུ་མ་ཚང་ཚངམ་སྦེ་བཙུགས་ཏེ་གི་སྦེ་ནཱ་སྡོད་པའི་གི་རིང་ལུ་འདི་ཏེ་འདི་ཚུ་ལུ་ཏེ་ད་གཟུགས་འདི་གཟུགས་ཁར་སྦེ་མེན་པར་ཏེ་ག་ར་བཅུད་དོ་བཟུམ་སྦེ་ག་ར་ཏེ་མཉམ་ཏོག་ཏོ་སྦེ་ཐོབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་གི་མཐུན་རྐྱེན་འདི་ཏེ་མ་ཚང་ཚངམ་སྦེ་བྱིན་མི་ཨིན་ཟེར། ད་ཕར་ལས་ཚུར་འོངམ་ད་ལུ་ཏེ་ཕར་ལུ་ག་ཅི་འབད་ནི་ཟེར་མི་གི་དབང་ཚད་འདི་ཏེ་ད་རེས་ཐིམ་ཕུག་ཁྲོམ་དཔོན་ལུ་མེད་ཟེར་ཞུ་ནི། ཏེ་ཨིན་དེ་ར་འབད་དེ་འབད་རུང་ར་གཞུང་ལྟེ་བ་དང་བསྟུན་གྲོས་རྐྱབ། ཏེ་གཞུང་དང་གཅིག་ཁར་སྦེ་འབད་ཞིནམ་ལས་ཏེ་བསྟུན་གྲོས་འབད་དེ་གི་སྦེ་འབད་ཞིནམ་ལས་ཏེ་ཕར་ལུ་བཞག་ནི་གི་ཐབས་དང་གནས་སྐབས་འདི་ག་ཅི་ཡོད་ག་བལྟ་དགོཔ་འདི་གནམ་མེད་ས་མེད་ཏེ་ཁག་ཆེ་ནི་མས་ཟེར། དེ་ཚུ་ཡང་ཏེ་ད་ལོ་རྒྱུས་སླབ་སྦེ་འབདཝ་ད་ལུ་ཏེ་སློབ་གྲྭ་འབད་རུང་འདྲ་ཏེ་ང་བཅས་ར་གསོ་བའི་གི་ཏེ་མཐུན་རྐྱེན་འབད་རུང་འདྲ་དེ་ཚུ་ཏེ་གཞུང་གིས་ཡར་རྒྱས་བཏང་མི་ང་ར་འདུག། དེའི་ནང་དོན་ཉིད་ལས་རྒེད་འོག་ནང་ལས་མར་བཙུན་ནང་དེ་ཚུ་བཏང་མི་ང་འདུག། དེ་ཚུ་ག་ར་ཡར་རྒྱས་བཏང་སྟེ་གི་སྦེ་འབད་ཞིནམ་ལས་ག་ནི་བ་ཁག་ཆེཝ་འདི་ང་བཅས་ར་ད་རེས་ཏེ་ཌི་ཇི་ཊལ་གྱི་ཐོག་ལས་སྦེ་ཨིན་ཊར་ནེཊ་འདི་ཚུ་ལེགས་ཤོམ་སྦེ་བྱིན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་ལས་ང་བཅས་ཀྱིས་བཀག་ཚུགས་ནི་མས་ཟེར། ད་ཁྲོམ་ནང་ལས་ཏེ་ང་བཅས་ནཱ་འོང་སྦེ་ཏེ་རྒྱལ་ཁབ་ཏེ་སོ་སོ་ཁ་ལུ་འགྱོ་ཡི་ཟེར། ཨ་ནི་འདི་ང་ར་གིས་ལོ་རྒྱུས་དྲིས་བལྟ་སྦེ་འབདཝ་ད་ལུ་ཏེ་འགྱོ་མི་འདི་ཚུ་ལུ་ཏེ་མ་པ་ལོ་རྒྱུས་སྦེ་འདི་ག་དེ་སྦེ་སླབ་སྨོ་ཟེར་བ་ཅིན་དཔེ་ཆ་ཅིག་བལྟ་བར་འགྱོ་ཡི་ཟེར། ཏི་རུ་ཅིག་བཟོ་བར་འགྱོ་ཡི་ཟེར། ཏེ་སྤྱིར་བཏང་ལུ་ཚེ་འདི་སྦེ་བློ་འདི་འདི་ཨིན་པས་ཟེར། ཐད་རི་བ་རི་སྦེ་ནང་ཁོག་ནང་འཛུལ་སྦེ་ལོ་རྒྱུས་ཚུ་དྲིས་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་རའི་ནང་གི་ལམ་ལུགས་ཏེ་ག་ཅི་ར་ཚོང་རྐྱབ་དགོ་རུང་མཐུན་རྐྱེན་འདི་ཚུ་ཐོབ་དགོ་རུང་ཞབས་ཏོག་འདི་ཚུ་ཐོབ་དགོ་རུང་ཨ་ཙི་ཙི་དཀའ་ངལ་ཡོད་པའི་གི་ལོ་རྒྱུས་སྟབས་མ་བདེ་བའི་ལོ་རྒྱུས་གོ་དོ་དྲགས་སྦེ་ཡོད་པའི་ལོ་རྒྱུས་ཨ་ནི་ཚུ་ཡོད་པ་ལས་བརྟེན་ཏེ་གི་སྦེ་ཏེ་འགྱོ་དགོ་མི་འདི་ཨ་ནི། ཏེ་རེ་ཚེ་སྐབས་འགན་ཁུར་ཕོགཔ་ད་འགན་ཁུར་ཅིག་དྲགས་སྦེ་ཕོག། གནམ་མེད་ས་མེད་དཀའཝ་སྤྱད་དེ་གི་སྦེ་ཕོག་སྦེ་འབདཝ་ད་དེ་གིས་འབད་མ་ཐེག་པར་ཆ་རོགས་ཡང་ཡར་སོ་རང་ཡང་ཡར་སོང་དགོ་འདྲས་ཟེར་མནོ་སྟེ་གི་སྦེ་ཏེ་མནོ་བསམ་དེ་སྦེ་བཏངམ་མས་ཟེར། ཨ་ནི་སྦེ་འབད་སྦེ་འབདཝ་ད་ལུ་ཏེ་ནཱ་ལས་ཕར་ད་རང་གིས་འབད་ཚུགས་མི་འདི་ག་ཅི་སྨོ་ཟེར་བ་ཅིན་རང་གིས་ཁྲོམ་ནང་ལུ་ཞབས་ཏོག་ལེན་པར་འོངམ་ད་ལུ་ག་ཅི་ཅིག་ར་ཚོང་རྐྱབ་ནི་གི་ཨིན་རུང་ཁྱིམ་གྱི་ཏེ་ད་ཨེ་པུ་རུ་ཝལ་ཅིག་ལེན་པར་འོངམ་འདྲཝ་ཅིག་འབད་རུང་ཨ་ནི་ཚུ་ད་ལྟོ་ར་ག་དེ་མགྱོགས་མགྱོགས་སྦེ་ཐོབ་ཚུགསཔ་བཟོ་ནི་འདི། དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་དེ་ནང་ལུ་སྡོད་དགོ་ཡང་མནོ་ཡང་དགའ་ཡང་དགའ་ཡང་ཟེར་སླབ་སྟེ་གི་སྦེ་ཏེ་ནཱ་ལུ་བཞག་ཚུགས་ནི་མས་ཟེར་ཏེ་ང་ར་གིས་ཏེ་མནོ་བསམ་དེ་སྦེ་བཏངམ་མས་ཟེར་ཞུ་ནི། བཀའ་དྲིན་ཆེ། ལགས། ནཱ་གི་ཁ་ཐུག་ལས་མར་གནས་སྤོ་འགྱོ་མི་འདི་ང་བཅས་ར་ནང་འཁོད་ཀྱི་དཀའ་ངལ་ཡང་ཨིན་པའི་གི་ཁར་ལུ་ཕྱི་ཁ་གི་ང་བཅས་ར་རྒྱལ་ཁབ་ཀྱི་དཀའ་ངལ་ཡང་སྦོམ་ཤོས་ཅིག་འདི་ཨིན་ཟེར་བཀའ་དེ་སྦེ་གནང་ཡི། བཀའ་དྲིན་ཆེ་ཟེར། དེ་གི་རྒྱུ་རྐྱེན་ཡང་མ་བཏུབ་བཏུབ་སྦེ་བཤད་སོང་སྟེ་ཟེར། ཅིག་ཕྱི་ཁར་འགྱོཝ་ད་ང་བཅས་ར་གི་རྒྱལ་ཁབ་ལུ་ཡང་ཕན་ཐོགས་ཡང་ཡོད་ཟེར་ཨིན་པས་པ་ལགས། ཕྱི་དངུལ་གསོག་འཇོག་ལུ་ཡང་ཕན་ཐོགས་པས་ཟེར། ཁོང་ར་གི་མ་འོངས་པ་སྒྲིང་སྒྲིང་བཟོ་ཚུགས་པས་ཟེར། ཁོང་ར་བཟོ་ཚུགས་པ་མ་ཚད་ཉམས་མྱོང་དང་ཡོན་ཏན་ཐེབས་ཐོབ་པས། དེ་ལས་རང་གི་ནཱ་བཟའ་ཚང་ཕམ་སྤུན་ཆ་ལྟ་རྟོག་ས་ཚུ་ལུ་ཡང་མར་ལས་ཆ་རོགས་འབད་ཚུགས་པས་ཟེར། ཏེ་དཀའ་ངལ་འདི་ང་བཅས་ར་གི་རྒྱལ་ཁབ་ནང་མི་རློབས་གང་མིན་འདུག་སྨོ་ལགས། དཔལ་འབྱོར་ཡར་རྒྱས་གཏང་དགོ་པས། དཔལ་འབྱོར་ཡར་རྒྱས་གཏང་དགོ་པ་ཅིན་མི་རློབས་ར་ཁག་ཆེ། མི་རློབས་གང་མིན་འདུག་ཟེར་གིན་ཡོད་མི་ཚུ་ཡང་མར་འགྱོ། དེ་གི་ནང་དོན་ཉིད་ལས་མཁས་རིག་ཅན་གྱི་མི་ངོམ་ཚུ་གིས་ཞི་གཡོག་ནང་སྤྱི་གཡོག་ནང་ལས་དགོངསམ་ཞུ་སྟེ་གི་སྦེ་འགྱོ་མི་འདི་དཀའ་ངལ་ཨ་ནི་ཨིན་ཟེར། ཕན་ཐོགས་ཡང་ཡོད་དཀའ་ངལ་ཡང་ཡོད་འབདཝ་ད་ད་མགུ་འཐོམ་སི་སི་འདི་ཕན་འདི་ར་ཐོགས་ཕན་ཐོགས་འདི་ཆེ་ག་ཡང་ཅིན་དཀའ་ངལ་འདི་ཆེ་ག་ཟེར་མི་འདི་དང་པ་ར་ཨ་ནི་ཧ་གོ་དགོ་ནི་མས་ཟེར། ནཱ་གིས་འབད་བ་ཅིན་ནི་ཕན་ཐོགས་དང་དཀའ་ངལ་ནི་ག་ཆེཝ་སྦེ་གཟིགསཔ་མས་ག་ཟེར། ད་མ་པ་ང་བཅས་ར་གསར་ཤོག་ནང་མར་གཟིགས་ཏེ་འབད་རུང་སྦེ་རྒྱལ་ཁབ་འཛམ་གླིང་གི་གནས་ཚད་ནང་ལུ་ཏེ་བལྟ་སྟེ་གི་ར་འབད་དེ་འབད་རུང་ར་ཏེ་དེ་སྦེ་འགྱོ་མི་འདི་ཏེ་ རང་བཞིན་གཅིག་གུ་ར་ཨིན་པས་ཟེར། ང་བཅས་རྒྱལ་ཁབ་རྐྱངམ་ཅིག་མེན་པས་ཟེར། རྒྱལ་ཁབ་ག་ར་གི་དཀའ་ངལ་འདི་དེ་སྦེ་ར་ཨིན་པས་ཟེར། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ཁྲལ་ཚར་གཅིག་འདི་ཏེ་ང་བཅས་ར་ཁྱིམ་རེ་རེ་ནང་ལས་ཨ་ལུ་གཉིས་གཉིས་གསུམ་གསུམ་མ་འགྱོ་མི་ག་ཡང་མིན་འདུག་ཟེར། ཁྲལ་ཚར་གཅིག་རྒྱལ་ཁབ་ནང་ལུ་དཀའ་ངལ་ཅིག་ཡོད། སྟབས་ཅིག་མ་བདེ་སྦེ་སྦེ་སྦེ་ག་ར་ལུ་གཡོག་བྱིན་མ་ཚུགས་པ་གི་ལས་བརྟེན་ཏེ་གིས་སྦེ་སྦེ་འབདཝ་ད་ལུ་དེ་སྦེ་འགྱོ་མི་འདི་གིས་ཏེ་ག་ར་ལུ་ཕན་ཐོགས་པས། ནཱ་གིས་ཏེ་གསུང་དོ་བཟུམ་སྦེ་ར་ཨིན་པས། ཏེ་བཟའ་ཚང་ལུ་ཕན་ཐོགས་པས། དེ་ནང་དོན་ཉིད་ལས་རྒྱལ་ཁབ་ལུ་ཏེ་མ་དངུལ་མར་ལས་བཏང་སྟེ་གིས་སྦེ་ཕན་ཐོགས་པས། ཏེ་དེ་བ་ལྷག་སྦེ་ནཱ་གི་ཡོད་པའི་གི་ཏེ་ཁོང་ར་གི་ཨ་ལུ་ཚུ་ཡོད་པ་ཅིན་ཏེ་དེ་ཚུ་གི་ལུ་ཤེས་ཚད་ལུ་ཏེ་གནམ་མེད་ས་མེད་ཕན་ཐོགས་པས་ཟེར། ད་ཨ་ནི་སྦེ་འབད་ནི་དེ་གིས་ད་ལྟོ་དཀའ་ངལ་སྦོམ་སྦེ་ཡོདཔ་ད་ཚར་གཅིག་ཕན་བདེ་གནམ་མེད་ས་མེད་སྦོམ་སྦེ་ར་ཐོབ་པས། མ་པ་ཏེ་ནཱ་ལས་ཕར་ད་ང་བཅས་རའི་རྒྱལ་ཁབ་འདི་ཡར་རྒྱས་ཅིག་འགྱོ་ལེགས་ཤོམ་འགྱོ་ཏེ་ཇི་ཨེམ་སི་ཚུ་ཏེ་གྲུབ་སྦེ་འབད་སྦེ་འབད་བ་ཅིན་ཨ་ནི་གི་དུས་ཚོད་ལུ་དེ་ཚུ་གི་གྲ་སྒྲིག་འབད་དེ་ལོག་འོང་ནི་གི་ཏེ་གོ་སྐབས་འདི་ལེན་དགོ་ནི་མས་ཟེར་ཞུ་ནི། ད་ནི་ལོག་འོང་ནི་གི་གོ་སྐབས་ཀྱི་ཐད་ཁར་ལྷོདཔ་ད་རོགས་ཕྱི་ཁར་འགྱོ་མི་ཚུ་ལོག་འོང་པ་ཅིན་ང་བཅས་ར་ནཱ་འདི་གནམ་མེད་ས་མེད་ཕན་ནི་མས་ཟེར། མ་དཀའཝ་སྤྱདཔ་ལས་བརྟེན་ཏེ་གིས་སྦེ་རང་དང་བསྟུན་ཏེ་སྦེ་ཏི་རུ་འབག་འོངམ་ད་ལུ་མ་རྩ་གཞི་བཙུགས་ང་བཅས་ར་གི་རྒྱལ་ཁབ་ནང་འབད་ཚུགས་ནི་མས་ཟེར། ཕྱི་རྒྱལ་ཁབ་ཡར་རྒྱས་འགྱོ་འགྱོཝ་ནང་ཕྱག་ལཱ་གནངམ་ལས་བརྟེན་ཏེ་གིས་སྦེ་ཕྱག་ཞུ་ལཱ་འབད་ནི་གི་གོ་སྐབས་མ་ཐོབ་ལས་བརྟེན་ཏེ་གིས་སྦེ་ཡོན་ཏན་དང་ཉམས་མྱོང་ཐེབས་འབག་སྟེ་གིས་སྦེ་ང་བཅས་ར་ནཱ་ལུ་ལྟ་རྒྱ་མཐོང་རྒྱ་དཔེ་སྟོན་ཐེབས་འོང་ནི་མས་ཟེར། དེ་འབདཝ་ད་ད་ཅི་ཞུ་དོ་བཟུམ་སྦེ་ཕན་ཐོགས་ཡང་འདུག་པ་ལགས། ང་བཅས་ར་གི་རྒྱལ་ཁབ་ནང་ལུ་མར་འགྱོ་མི་ཚུ་བཀག་མི་ཚུགས་པས། དེ་བ་འདི་འཕྲོ་མཐུད་དེ་གིས་སྦེ་ར་འདི་ཐབས་ལམ་སྦེ་སྒྲིག་བཞག་ན་ཡང་ཅིན་ཨ་ནི་ཐབས་ལམ་འདི་ཚར་གཅིག་བཤུབས་བཞག་སྟེ་གིས་སྦེ་ཐབས་ཤེས་གནས་སྐབས་ཅིག་ནང་བཏོན་ཏེ་གིས་སྦེ་ལེན་དགོ་པ་ཅིན་ལེན་ཚུགས་པའི་གི་ས་གོ་ཅིག་ལེན་ཚུགས་པའི་གི་གོ་སྐབས་ཅིག་བཟོ་ཚུགསཔ་ཅིག་འདུག་ག་ཟེར། ད་ལྟོ་ལགས། ད་དེ་གི་ཐད་ཁར་ལྷོདཔ་ད་ལུ་ག་ར་གིས་མཁྱེན་ས་ཨིན། ཏེ་འཕྲལ་ཕུགས་གཉིས་ལུ་ཏེ་ཐད་རི་བ་རི་སྦེ་ལེན་ཚུགས་ག་ཟེར་བ་ཅིན་ལེན་ཚུགས་པའི་གི་ཏེ་ཐབས་ཤེས་ཏེ་སྒྲིག་མི་ཚུགས་ནི་མས་ཟེར། ཏེ་ག་ཅི་སྨོ་ཟེར་བ་ཅིན་ད་རིས་ང་བཅས་ར་ནཱ་གི་ས་གོ་ནང་ལུ་གཞུང་གཡོག་གི་ས་གོ་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་མ་པ་ལས་ར་དགོ་མི་མི་འདི་ཏེ་ཧ་ལམ་ཅིག་ཏེ་ཡར་ལས་འགྱོ་མི་ཡར་སོང་རུང་མར་ལས་འོང་མི་གིས་སྦེ་གང་སྟེ་འདུག་ཟེར། ཏེ་ད་མར་ལས་ཀྱི་ཚུ་ཁྱད་ཆོས་འདུག་ཟེར་ནཱ་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་ནཱ་ཚུ་ཐོན་འགྱོ་དགོཔ་བཟུམ་སྦེ་གི་གནས་སྟངས་ཡང་ཤར་ནི་མས་ཟེར། ད་ཨ་ནི་སྦེ་སྦེ་འབདཝ་ད་ལུ་འཕྲལ་ཚར་གཅིག་འདི་གོ་སྐབས་མི་ཐོབ་མས། གོ་སྐབས་མར་ལས་མར་ལེན་ཏེ་གིས་སྦེ་འབད་ཞིནམ་ལས་མ་འོངས་ལུ་འདི་ཏེ་ལོག་ནཱ་བྱོན་ཏེ་གིས་སྦེ་འབད་ཞིནམ་ལས་ང་བཅས་རའི་རྒྱལ་ཁབ་ནང་ལུ་ད་རིས་ང་བཅས་ར་ཏེ་མངའ་བདག་རིན་པོ་ཆེ་གིས་ཏེ་ཇི་ཨེམ་སི་ཟེར་མི་ཚུ་གི་གོ་སྐབས་གནང་སྦེ་འབདཝ་ད་དེ་ནང་ལུ་ཏེ་མ་རྩ་འདི་ཚུ་བཙུགས་ཏེ་གིས་སྦེ་འབད་དེ་ནང་ལུ་གོ་སྐབས་ལེན་ཏེ་གིས་སྦེ་འབད་སྦེ་འབདཝ་ད་མ་འོངས་འདི་གནམ་མེད་ས་མེད་ལེགས་ཤོམ་ཐོབ་མས་ཟེར། འཕྲལ་ཚར་གཅིག་འདི་ཏེ་འབད་ཐབས་མིན་འདུག་ཟེར་མི་འདི་ང་རའི་ཁ་ཐུག་ལས་ཞུ་ནི། འཛམ་གླིང་དངུལ་ཁང་གིས་ཞིབ་འཚོལ་འབད་འབདཝ་ཅིག་འདུག་པ་ལགས། སྤྱི་ལོ་2024གི་ཧེ་མ་འབད་བ་ཅིན་བརྒྱ་ཆ་50དེ་ཅིག་ཨ་ནི་ཞི་གཡོགཔ་འདི་ཚུ་དགོངསམ་ཞུ་སྟེ་གིས་སྦེ་མར་ད་ཡར་སོ་འདུག་ཟེར། ད་བརྒྱ་ཆ་50དེ་ཅིག་ཨ་ནི་བརྒྱ་ཆ་50དེ་ཅིག་གི་ནང་འཁོད་ནང་ལས་བརྒྱ་ཆ་70དེ་ཅིག་འདི་ང་བཅས་ར་ཤེས་རིག་ནང་ལས་དེ་ལས་གསོ་བ་ནང་ལས་ཨ་ནི་ཚུ་ག་ནི་བ་ཁག་ཆེ་ས་གི་འདི་ཚུ་ནང་ལས་བྱོན་ཏེ་གིས་མི་མང་ཞབས་ཏོག་ལུ་ཐོ་ཕོག་ཅི་ཟེར་ཨ་ནི་སྦེ་ཨིན་པས་ལགས། ད་ཁྲོམ་སྡེ་ནང་བཟུམ་ཅིག་འབད་བ་ཅིན་ཁྲོམ་སྡེ་འདི་གཞི་རྟེན་མཐུན་རྐྱེན་ཁག་ཆེ་བའི་གི་ལོ་རྒྱུས་ཐོན་ཡི། འདི་ཚུ་ཁག་ཆེ་བ་ཅིན་འདི་ནང་ལུ་ཁྱད་རིག་ཅན་གྱི་མི་སྟོབས་ལྕོགས་གྲུབ་ཡོད་མི་ཚུ་ཁག་ཆེ་ནི་མས་པ་ལགས། བཟོ་རིག་ལོ་བཟོ་བཀོད་ལོ་ཁྲོམ་ཚོགས་གོང་འཕེལ་གྱི་འཆར་གཞི་ཨ་ནི་ཚུ་བདག་འཛིན་འབད་ནི་གི་དོན་ལུ་ཐབས་ཤེས་གནས་སྐབས་ཅིག་ཁྲོམ་དཔོན་གྱིས་ག་ཅི་འབད་དགོ་ནི་བཟུམ་ཅིག་གཟིགསཔ་མས་ཟེར། ད་ཨ་ནི་གི་ཐབས་ཤེས་འདི་ག་ཅི་སྟོན་དགོ་ཟེར་བ་ཅིན་ཁྲོམ་སྡེ་འདི་གི་ནང་འཁོད་ནང་ལུ་ཏེ་ང་བཅས་ར་ལཱ་འབདཝ་ད་ཏེ་གནས་ཚད་འདི་ཚུ་དགའ་ཏོག་ཏོ་སྦེ་བཞག་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེའི་ནང་དོན་ཉིད་ལས་ཁྲོམ་འདི་ནང་ལུ་ཏེ་ང་བཅས་ཀྱི་ཁྲོམ་འདི་ནང་ལུ་གོ་སྐབས་སྦོམ་སྦེ་ལེན་དགོ་ཟེར། གནམ་མེད་ས་མེད་ཡོན་ཏན་ཐོབ་ནི་གི་གོ་སྐབས་ལཱ་མ་ལྷོད་དེ་འབད་ནི་འདི་གིས་ཨ་ནི་ལེན་སྦེ་འབད་ནི་འདི་གིས་མི་གི་འདི་གིས་འདི་ནང་ལུ་དུས་ཡུན་མང་རབས་སྦེ་སྡོད་འོང་ཟེར་ཞུ་ནི། ལགས་སོ་ལགས་སོ། ང་ར་ད་གཅིག་ཁར་འདི་མཇུག་བསྡུ་ཡི། ནཱ་ནི་དེ་ནཱ་ནི་གི་ནང་འཁོད་སྐར་མ་5གི་འདི་གོ་སྐབས་བཞེས་གནང་ཟེར་དྲི་བ་ནཱ་དང་པོ་དང་པ་གི་ལགས། ལགས་བཀའ་དྲིན་ཆེ་ལགས། ད་ངེའི་དྲི་བ་འདི་འགོ་དང་པ་ར་ཏེ་ད་རེས་འདི་མའི་གི་རེ་ཤཱན་ཟེར་ད་མི་རློབས་འདི་ཚུ་ཕར་དང་ཚུར་འགྱོ་ནི་གི་སྐོར་ལས་ཨིན་པས། ད་འདི་ནང་ལུ་དྲག་ཤོས་ཀྱི་ད་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ད་ཧེ་མ་གི་འབདཝ་ད་ལུ་ད་ད་རེས་ཀྱི་ནང་ལུ་ཨི་ཀོ་ནོ་མི་ལགས་ཨོཕ་ཐིམ་ཕུག་ང་བཅས་ནང་ལུ་བྱ་ཐབས་འབད་ནི་གི་དོན་ལུ་ཏེ་མི་འདི་ཚུ་ད་མང་ཤོས་ན་གཞོན་འདི་ཚུ་ད་སློབ་གྲྭ་མཐར་འཁྱོལ་འབད་ནི་འདི་གིས་ནང་ལུ་མང་ཤོས་ཅིག་འབདཝ་མས་པ་ལགས། ད་འདི་འབདཝ་ད་ལུ་ཏེ་གཞུང་གིས་ག་ར་ལཱ་གི་གོ་སྐབས་ཅིག་ག་ར་ལུ་གིས་སྤྲོད་མི་ཚུགས་པས་ཟེར་ཨིན་པས་ལགས། ད་འདི་འབདཝ་ལས་བརྟེན་ཁོང་གིས་ཁོང་ར་གི་ཚོང་ལམ་འདི་གནས་སྐབས་རེ་བརྟེན་སྦེ་འབད་ཞིནམ་ལས་ཏེ་ཡང་བཟའ་ནི་གི་ས་གོ་ཅིག་སྨོ་ལགས། ཏེ་ག་རི་ནང་ལུ་བདའ་སྦེ་ཟ་ནི་གི་གོ་སྐབས་བཟོ་སྟེ་སྦེ་བཙོང་ནི་གི་ཅིག་ཏེ་སབ་ཇི་འདི་ཚུ་མར་ཁྲོམ་ནང་ལས་ཕར་བཙོང་ནི་གི་གནས་སྐབས་ཅིག་རེ་ཡོད་དོ་ཡོདཔ་མས་ལགས། ད་ང་བཅས་ར་མི་སྡེ་སོ་ཤལ་མི་ཌི་ཡ་ནང་མཐོངམ་ད་དེ་སྦེ་ཅིག་འོང་མས། ད་འདི་གི་སྐོར་ལས་དྲག་ཤོས་ཀྱི་ཏེ་ང་བཅས་ཁྲོམ་གྱི་ཧོངས་ཏོ་ལས་རྒྱབ་སྐྱོར་ག་དེ་སྦེ་ར་གནང་སྟེ་ཡོདཔ་ཨིན་ན། ཏེ་ཁས་བླངས་གསལ་བསྒྲགས་འདི་ཧེ་མ་ཚར་ཅིག་དྲག་ཤོས་ཀྱིས་ཡང་གནང་ནུག། འདི་ལུ་རྒྱབ་སྐྱོར་འབད་ནི་ཟེར། ཏེ་འདི་ལུ་ད་ལྟོ་འབདཝ་ད་ལུ་ག་དེ་སྦེ་ཡོདཔ་ཨིན་ན་ཅིག་གསུང་གནང་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་སྦེ་ཞུ་དགོཔ་ག་ནི་ཡང་མིན་འདུག་ཟེར་ཞུ་ནི། དེ་འབདཝ་ད་ང་བཅས་ར་ཁྲོམ་སྡེ་གཅིག་གི་གནས་ཚུལ་སྦེ་ཞུཝ་འདྲཝ་ཅིག་འབད་བ་ཅིན་ད་ལྟོ་ཁྲོམ་སྡེ་ནང་ལུ་ཕྱག་ལཱ་མཛད་མི་570་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་སྤྱིར་བཏང་ལུ་མར་ལུ་ཡར་འགོ་ཁྲིདཔ་ལས་འགོ་བཙུགས་ཏེ་མར་ཚུན་ཚོད་ཀྱི་ཕྱག་ལཱ་ཏེ་རེ་གུ་ལར་སྦེ་ཕྱག་ཞུ་མི་ར་185་དེ་ཅིག། དེའི་ནང་དོན་ཉིད་ལས་ཝརཀ་ཕོརསི་ཟེར་མི་འདི་370་དེ་ཅིག་ཡོད་ཟེར། ཨ་ནི་འབདཝ་ད་ལུ་དེ་ཚུ་ག་ར་ང་བཅས་ར་ཁྲོམ་སྡེ་གི་འོང་འབབ་ལས་བརྟེན་ཏེ་གིས་སྦེ་ལྟོ་ལོབ་རྐྱབ་འབད་ནི་དེ་གིས་ཁྲོམ་གྱི་འདི་མི་རློབས་500 600་ཅིག་ལུ་གཡོག་བྱིན་མི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཁྲོམ་ནང་ལུ་གོ་སྐབས་མེདཔ་མེན། མ་ལེན་མ་ཤེས། ཁྲོམ་གྱིས་ད་ལྟོ་ཚུན་ཚོད་གོ་སྐབས་འདི་ཚུ་དེ་སྦེ་བྱིན་ཏེ་ཡོད་ཟེར་ཞུ་ནི། ཏེ་ད་ནཱ་གིས་ཅིག་གསུངམ་ཨིན་པས། ཏེ་མར་ང་བཅས་ར་ཝེན་ཌརསི་ཟེར་མི་ཚུ་ཨིན་མས། ཏེ་ང་བཅས་ར་ལམ་བདའ་ཚོང་བཙོང་མི་རྐྱབ་མི་ཚུ་གིས་ཏེ་དེ་གི་ཐད་ཁར་ལུ་ཏེ་ང་གིས་རྒྱབ་སྐྱོར་བྱིན་ནི་ཟེར། ཏེ་ཧེ་མ་འབད་རུང་ཡང་ལོ་རྒྱུས་མ་སླབ། ད་ལྟོ་འབད་རུང་ཡང་ལོ་རྒྱུས་མ་སླབ། དེ་གི་དཀའ་ངལ་འདི་ག་ར་གིས་མཁྱེན་ས་ཨིན། ཏེ་ནཱ་ཐོབ་འདྲཝ་ཅིག་འབད་བ་ཅིན་ཁྲོམ་སྡེ་ལུ་སླབ་ཨིན། ཏེ་འདི་ཏོག་ཏོ་འགྱོ་ནི་འབད་བ་ཅིན་ག་ར་འཛུལ་འོང་མི། ཏེ་ཨིན་རུང་ཨ་ནི་བཟུམ་གྱི་ཏེ་མར་ལམ་བདའ་བཙོང་ཆོགཔ་བཅའ་ཆོགཔ་སྦེ་བཟོཝ་འདྲཝ་ཅིག་འབད་བ་ཅིན་ང་བཅས་ར་ཚོང་ཁང་ལེན་ཏེ་གིས་སྦེ་ཏེ་ཏི་རུ་འབུམ་སྦེ་སྤྲོད། དེ་ལས་ཁྲལ་བཏབ་སྡོད་མི་ཚུ་ཏེ་ཚོང་བཙོང་མ་ཆོག་ར་མིན་ནུག་ཟེར། དཔེར་ན་འབད་བ་ཅིན་ཟ་ཁང་ཅིག་མོག་མོག་བཙོང་མི་འདི་གི་ནང་འཁོད་ནང་ལུ་ཏེ་ད་དཔེར་ན་འབད་བ་ཅིན་ཚོང་ཁང་གི་ཏེ་ཁང་གླ་ཡང་སྤྲོད་དགོ་པས་ཟེར་ཁྲལ་བཏབ་དགོ་པས། ཏེ་དེ་ལས་ཏེ་དེ་བཙོང་སྡོད་ནུག་ཟེར་ཕྱི་ཁར་འོང་མི་འདི་གིས་དེ་ཕྱི་ཁར་ར་བཙོང་སྡོད་ད་པ་ཅིན་དེ་ཁྲལ་བཏབ་མི་དགོ་པས། ག་ཅི་འབད་མི་དགོ་པས། དེ་ནང་ཚུན་ཉིད་ལས་རྫས་སྦྱོར་དང་ཆང་ཧེ་ཏེ་གནམ་མེད་ས་མེད་ཐོན་མི་ཨ་ནི་འབད་ནི་འདི་གིས་དེ་ལུ་འདི་ཁོང་ར་དུས་ཚོད་ལས་ཕར་འགྱངས་སྦེ་འགྱོཝ་ད་ལུ་གོ་སྐབས་ཡོད་མ་ཤེས། དུས་ཚོད་ཅིག་ལུ་སྦེ་འདི་ཏེ་ཨིན་ཅི་མིན་ཅི་གོ་སྐབས་མེད་ཟེར་ཞུ་ནི། ལགས། ད་རུང་དྲི་བ་གནང་། ལགས་ལགས། ད་ད་རུང་དྲི་བ་གཉིས་པ་འདི་ལགས། ད་ད་རེས་ཀྱི་ད་མི་རློབས་ད་མང་ཤོས་ཅིག་ནཱ་ང་བཅས་ར་ལུ་རྒྱལ་ས་ལྟེ་བ་ནང་ལུ་འོངམ་ད་ལུ་ད་མི་རློབས་ད་འོངམ་ད་ལུ་ཏེ་ནཱ་གི་གསུང་དེ་ད་ཅི་ལས་ར་སློབ་གྲྭ་འདི་ཚུ་ཧེ་མ་1600་སྦེ་འདུག། ད་མི་རློབས་འདི་ཚུ་ཡང་ཡར་སེང་འགྱོ་དོ་དོ་སྦེ་ར་སྦེ་བྱུང་ཟེར་ཞུ་ནི། ཏེ་ད་ར་འདི་ནང་ལུ་འབད་བ་ཅིན་ད་སི་ཊི་བཱསི་ཟེར་མས་པ་ལགས། ད་གོ་སྒྲིག་འབད་མི་འདི་ད་བཱསི་ནང་ལུ་ནཱ་བུ་གིས་འགྱོ་ཡི་ག་མ་འགྱོ་ཡི་ག་མ་ཤེས། ང་ར་ཚར་གཅིག་སྐོར་ར་རྐྱབ་སྦེ་འགྱོ་ལྟཝ་ད་ལུ་ཏེ་སློབ་ཕྲུག་འདི་ཚུ་གིས་སློབ་ཕྲུག་འདི་ཚུ་སློབ་ཕྲུག་ནང་འོང་བའི་སྐབས་དང་འགྱོ་བའི་སྐབས་ནང་ལུ་ཚར་གཅིག་ནཱ་བུ་གིས་གཟིགས་པ་ཅིན་ཏེ་ཨེབ་ཐུག་རྐྱབ་སྟེ་ཨིན་པས་ཟེར་ཞུ་ནི། ད་ཨེབ་ཐུག་རྐྱབ་སྟེ་འབདཝ་ད་ལུ་བཱསི་ཐེབས་རེ་འགོ་ཁྲིདཔ་འབད་ནི་གི་ལམ་ལུགས་ཚུ་ཅིག་ཡོད་ག། ཏེ་འདི་གིས་མ་ཚད་ཏེ་བཱསི་སྒུག་སྡོདཔ་ད་ལུ་ཆརཔ་རྐྱབ་རུང་རྐྱབ་ནཱ་དྲག་ཤོས་འདི་འཛུལ་སའི་འཛུལ་ལི་ཁང་མེད། འཛུལ་ལི་ཁང་བཟུམ་ཅིག་ད་རུང་ར་ཨ་ལུ་འདི་ཚུ་སྡོད་སའི་ཆརཔ་ནང་ལུ་འབད་རུང་འདྲ་ཉིམ་ནང་འབད་རུང་འདྲ་ང་བཅས་ག་ར་ཨ་ནི་སྦེ་སྡོད་དེ་འདུག། ད་འདི་ནང་ལུ་རེསི་ཊིང་པི་ལེསི་འདི་ད་བཟོ་ནི་གི་འདི་གནས་སྐབས་འདི་ཚུ་ག་དེ་སྦེ་ཅིག་ཡོད་ག། ཏེ་ད་ལྟོ་ཚུན་ཚོད་ག་དེ་སྦེ་མཛད་གནང་ཡི་ག་ཟེར་མི་ཅིག་ལུ་ལགས། ལགས་ལགས། ཧེ་མ་ང་ར་ཁྲོམ་དཔོན་སྦེ་འགོ་བཙུགས་པའི་གི་དུས་ཚོད་ལུ་ཏེ་བཱསི་ནང་ལུ་འགྲོ་འགྲུལ་འབད་མི་མི་ཉིནམ་གཅིག་ལུ་ཏེ་8000 9000་མི་ཐོན་ཟེར། ཏེ་ད་རེས་བཱསི་མ་ལྷོད་དེ་བཙུགས་ཏེ་གི་སྦེ་འབདཝ་ད་ད་རེས་བཟུམ་ཅིག་ལུ་བལྟཝ་ཅིག་འབད་བ་ཅིན་བཱསི་ནང་ལུ་འགྲོ་འགྲུལ་འབད་མི་25000་ལས་30་གུ་ཡར་སོ་ཡི་ཟེར། ཨ་ནི་འབདཝ་ད་ལུ་གནམ་མེད་ས་མེད་ཏེ་ཡར་རྒྱས་འགྱོ་འགྱོཝ་ར་ཨིན་ཟེར། ཏེ་དེ་སྦེ་ནང་འཁོད་ནང་ལུ་ཨེབ་ཐ་རྐྱབ་འོངམ་འདི་བདེན། ད་ཨ་ནི་འབདཝ་ལས་བརྟེན་ཏེ་དོ་རུང་ཏེ་ང་བཅས་ར་སི་ཊི་བཱསི་དང་ཏེ་ལྷན་ཁག་མཉམ་འབྲེལ་གྱི་ཐོག་ལས་སྦེ་འབད་ཞིནམ་ལས་ཟླ་ངོ་གསུམ་དང་བཞི་གི་ནང་འཁོད་ལུ་བཱསི་35་ལྷོདཔ་ཟེར་ཨི་ལེག་ཊིག་བཱསི་ཨ་ནི་གིས་སྦེ་འབད་དེ་སེལ་ཚུགསཔ་ཟེར་ཞུ་ནི་ཨིན་ལགས། ལགས། དུས་ཚོད་ཡང་ཨ་ནེམ་ཅིག་སྦེ་ཚང་སོ་ཡི། ད་སྐོར་ཐེངས་གཉིས་པ་གི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར། ད་སྐོར་ཐེངས་གསུམ་པ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ར་མཇུག་བསྡུ་ནི་ཅིག་ར་ཨིན་ཟེར། མཇུག་བསྡུ་ནི་གི་དོན་ལུ་སྐར་མ་གསུམ་གསུམ་གྱི་གོ་སྐབས་ནཱ་གཉིས་ཆ་ར་ལུ་ཅོག་ར་འཐདཔ་སྦེ་ཐོབ་ལགས། དང་པ་ར་འདེམས་ངོ་དང་པ་གིས་སྐར་མ་གསུམ་གྱི་གསལ་བཤད་གནང་གནང་ཟེར། ལགས། བཀའ་དྲིན་ཆེ་ལགས། ད་ག་ར་ནཱ་ལྟདམོ་གཟིགས་མི་འདི་ཚུ་དང་ལུ་བྱོན་གནང་མི་ཚུ་ལུ་ཏེ་ང་བཅས་གཉིས་ཀྱིས་མ་བཏུབ་བཏུབ་སྦེ་ནཱ་ལུ་གསལ་བཤད་འདི་ཚུ་གནང་ཞུ་ག་ལུ་ཕུལ་འོང་ཟེར་བའི་གི་ཏེ་རེ་བ་དང་དེ་ལས་དོ་རུང་ར་རྒྱང་མཐོང་ནང་གཟིགས་ཏེ་བཞུགས་མི་འདི་ཚུ་ལུ་ཡང་ད་ ཕུ་འབད་རུང་ར་ཏེ་ཨ་ཙི་ཙི་ད་ཧིང་སངས་ས་སྦེ་ད་མ་འདྲཝ་ཅིག་སྦེ་འབད་ཞིན་ན་མཛད་དོ་མཛད་ཡི་ཟེར་ཚོར་སྣང་རེ་ཞུ་དོ་འོང་ཟེར་བའི་གི་སྨོན་ལམ་ཨིན་ལགས། ད་ད་རེས་ཀྱི་ནང་ལུ་ཏེ་ད་བཙག་འཐུ་གྲུབ་སྦེ་ཏེ་ནཱ་ལུ་ག་ར་ལུ་ཏེ་ང་རྒྱབ་སྐྱོར་ཅིག་ཞུ་དགོ་པས་ཟེར། ཏེ་ང་བཅས་ད་ཅི་ང་འགོ་དང་པ་ཞུ་དོ་བཟུམ་སྦེ་ཨིན། དེ་བཟུམ་མའི་གོ་སྐབས་ང་བཅས་གསེར་ཁྲི་ལས་འགོ་ལས་ར་ཏེ་ང་བཅས་ཕོ་མོ་འདྲ་མཉམ་ལུ་སྦེ་གནང་གནང་མི་འབད་ནི་འདི་གིས་ཏེ་ང་བཅས་མོ་འབད་རུང་ར་ཏེ་ད་རེས་འབདཝ་ད་ལུ་ཏེ་གནམ་མེད་ས་མེད་བཅའ་མར་གཏོགས་མི་ཡང་མིན་འདུག། ད་འདི་རྐྱངམ་ཅིག་མེན་པར་ད་མི་ཕྱི་གི་རྒྱལ་ཁབ་འབད་རུང་གི་འདྲ་ཏེ་ད་རུང་ཡང་མི་འཇའ་ནི་མེད། ཏེ་དེ་འབད་ནི་འདི་གིས་ང་བཅས་གདོང་གཙོ་སྦེ་ཨམ་སྲུ་བུ་ཚུ་འབད་རུང་ར་ང་བཅས་འདི་བཟུམ་ནང་ལུ་བཅའ་མར་གཏོགས་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ད་ད་རེས་གལ་སྲིད་ད་ང་ལུ་རྒྱབ་སྐྱོར་གནངམ་བཟུམ་ཅིག་འབད་བ་ཅིན་ཏེ་ཁྱིམ་ནང་འབད་རུང་སྨོ་ལགས། ད་ང་བཅས་ལཱ་ག་ཅི་འབད་རུང་ར་ཏེ་ཕམ་ཨ་པ་དང་ཨའི་འབདཝ་ད་ལུ་ཏེ་ནང་གི་ཨམ་འདི་གིས་བདག་འཛིན་འབད་དོ་བཟུམ་སྦེ་ཁྱིམ་ནང་གི་གོ་ལ་ཅིག་བཏབ་ནི་འབད་རུང་འདྲ་ལྟོ་ཏེ་ཞིམ་ཏོང་ཏོ་སྦེ་བཟའ་ནི་ཅིག་འབད་རུང་འདྲ་ཏེ་ང་བཅས་ཨ་ལུ་ཚུ་ལུ་དྲང་དྲང་སྦེ་བྱིན་མི་འདི་ཏེ་ཨའི་གུ་འགན་ཁུར་ཕོག་པས་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ཏེ་ད་རེས་བཙག་འཐུ་གྲུབ་སྟེ་ང་འོང་པ་ཅིན་ཏེ་ང་བཅས་ར་ཁྱིམ་ནང་ལུ་བདག་འཛིན་ང་བཅས་ར་ནང་གི་ཨམ་གྱིས་ག་དེ་སྦེ་འཐབ་དོ་བཟུམ་སྦེ་ཏེ་ང་བཅས་ར་གི་ཁྲོམ་འདི་ཐིམ་ཕུག་འདི་མ་པ་ང་བཅས་རྒྱལ་སྲིད་ཀྱི་ཡང་ཏེ་ང་བཅས་ཐིམ་ཕུག་ཁྲོམ་འདི་དཔེ་ལྟ་སྲིད་སྦེ་ཏེ་མི་རྫོང་ཁག་གཞན་དང་མ་འདྲཝ་སྦེ་རྒྱན་ཆ་ཅིག་བཟུམ་སྦེ་བཟོ་དགོ་པས་རུང་བཀའ་གནང་བཀའ་སློབ་བཟང་པོ་ང་བཅས་ལུ་ད་བསྟན་ཏེ་འདུག། ཏེ་འདི་ལུ་གཅིག་ཁར་འབད་འབད་ཞིན་ན་གལ་སྲིད་ག་དེམ་ཅིག་སྦེ་ང་ཡང་བཙག་འཐུ་གྲུབ་སྟེ་འོང་པ་ཅིན་འདི་ལུ་ཆ་རོགས་འབད་ཚུན་རང་གི་བུང་གིས་ཏེ་འབད་མ་ཚུགས་མཇུག་གི་ཆ་རོགས་འབད་མཇུག་གི་སྦེ་ར་ཏེ་ཕྱག་ཞུ་དགོ། ཏེ་འབད་མ་ཚུགས་རུང་བུང་གིས་འབད་རུང་ར་ད་མེ་ཏོག་ཅིག་འབད་རུང་ཏེ་ང་བཅས་ལམ་ཁ་ལས་ཕར་ཚུད་ནི་འབད་རུང་ཤིང་འབྲས་ཅིག་འབད་རུང་ལམ་ཁ་ལས་ཚུད་ནི་ཅིག་འདི་ཏེ་ཁས་ལེན་ང་གིས་ཞུ་གེ་ཟེར་ཞུ་ནི་ཨིན་ལགས། ཁས་ལེན་ང་གིས་ལེན་གེ་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱན་ཆ་ཟེར་མི་འདི་གིས་ཏེ་རུང་ང་བཅས་རྒྱལ་སྲིད་ཀྱིས་མ་བཏུབ་བཏུབ་སྦེ་གསུངས་གནང་ནུག། རྒྱན་ཆ་གི་སྐོར་ལས་ང་བཅས་ཨམ་སྲུ་བུ་ཚུ་གིས་ཤེས་ལགས། ད་གསེར་ཆུ་ཅིག་གི་རྟགས་འདི་འབད་རུང་ར་མཛུབ་དཀྱི་ཅིག་འབད་རུང་གོ་ལ་ག་ཅི་ཅིག་ཁར་འགྱོ་ཡི་ན་ཟེར་འདི་ཚུ་སྐོར་ལས་ང་བཅས་ཀྱིས་ཤེས་ཟེར་ཞུ་ནི་ཨིན་ལགས། འདི་འབདཝ་ལས་བརྟེན་ང་བཅས་ཐིམ་ཕུག་ཁྲོམ་དཔོན་ཐིམ་ཕུག་ཁྲོམ་འདི་ཡང་ཏེ་རྒྱ་སྐྱེད་བཏང་དགོ་པ་ཅིན་འཇའ་ཆི་ཆི་སྦེ་མི་ཕྱི་ཁ་གི་མི་འབད་རུང་འདྲ་ང་བཅས་ར་ནཱ་ཨ་རྟག་ར་བཞུགས་པའི་གི་མི་འབད་རུང་འདྲ་འདི་ལུ་ད་རུང་ལས་པ་ལུ་ཏེ་ཆུ་དང་དེ་ལས་ད་ལཱ་གི་འབད་རུང་གོ་སྐབས་འབད་རུང་ར་ཏེ་ལཱ་འབད་རུང་འབད་དགོ་མནོ་སི་སི་སྦེ་དེ་བཟུམ་གྱི་ཨེན་ཝའི་རོན་མེནཊ་ཟེར་ཏེ་དེ་བཟུམ་སྦེ་ང་གིས་བཟོ་ནི་གི་ཁས་བླངས་ཏེ་ང་ཞུ་ནི་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས། ནཱ་གི་སྐར་མ་ 3 གྱི་གོ་སྐབས། ལགས་ལགས། ད་ད་རིས་ཏེ་ད་ཅི་མི་སེར་གྱི་གོ་སྐབས་ཡང་གནང་ཡི་ཟེར་ཧེ་མ་ཏེ་ང་ར་ཐོན་དགོ་པའི་གི་ཏེ་ཁུངས་དང་དགོས་པ་ཡང་ཏེ་བཀལ་ཡི་ཟེར་ཞུ་ནི། ཏེ་ད་ནཱ་ལས་ཕར་ད་གོ་སྐབས་ཏེ་ཐོབ་ཟེར་ར་ཏེ་དེ་སྦེ་མནོཝ་མས་ཟེར་ཞུ་ནི། ཏེ་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཁྲོམ་འདི་ནང་ལུ་འདེམས་ཁོངས་བདུན་ཡོད་ཟེར་ཞུ་ནི། འདེམས་ཁོངས་བདུན་ཐད་ཀར་དུ་ག་ར་འདྲ་མཉམ་སྦེ་ཡར་རྒྱས་འགྱོ་དགོ་ཟེར་ཞུ་ནི། ཏེ་གཅིག་དང་གཉིས་ཏེ་བཟང་སྟེ་གི་སྦེ་ཡར་དང་མར་ཐལ་ཏེ་འབད་དེ་འབད་རུང་ར་འདེམས་ཁོངས་ལ་ལུ་ནང་ལུ་ཏེ་མི་སྡོད་མ་བཏུབ་པར་ཏེ་ལཱ་ཁག་བཏང་འོང་ཟེར། ད་ཨ་ནི་འབད་ནི་འདི་གིས་འདེམས་ཁོངས་བདུན་ག་ར་ནང་དགོ་པའི་གི་མཐུན་རྐྱེན་འདི་མ་ཚང་ཚངམ་སྦེ་ད་ལྟོ་ཚུན་ཚོད་བཙུགས་ཏེ་གི་ཡོད། ནཱ་ལས་ཕར་ད་ཏེ་ཕུལ་ནི་ཟེར། འདེམས་ཁོངས་བདུན་ནང་དགོཔ་ཐད་རི་བ་རི་ནི་ཏིག་ངོ་མ་འདི་དང་པ་ར་ཆུ་འདི་ར་ཨིན་ཟེར། ཨ་ནི་སྦེ་འབད་འབདཝ་ད་ལུ་ག་ར་ནང་ལྷོད་དེ་ཡོད། མ་ལྷོད་མི་གི་དཀའ་ངལ་ཆུང་ཀུ་ཅིག་ཡོད་མི་འདི་ཁྲོམ་ལྟེ་བ་དང་ལུང་བསྟན་ཕུག་གི་ས་གོ་ནང་ལུ་ཤུགས་སྦེ་ཡོད། ལྕང་གི་ད་ཕུག་ལུ་ཡོད་ཟེར། ད་ཨ་ནི་འདི་ཚུ་ཏེ་ང་བཅས་ར་ང་ར་གིས་ཐོབ་པའི་གི་ཉིནམ་ལས་གཙོ་རིམ་སྒྲིག་སྟེ་གི་འབད་ཞིནམ་ལས་འདི་ཚུ་མཐུན་ཏོག་ཏོ་སྦེ་ཏེ་ལྷོད་ཚུགསཔ་སྦེ་བཟོ་ནི་ཟེར། དེ་གི་ནང་འཁོད་ནང་གི་གཡུར་བ་ལམ་འདི་ཚུ་ཡང་ཏེ་ལེགས་ཤོམ་སྦེ་བཟོ་སྟེ་གི་སྦེ་ཕུལ་ནི་ཨིན་ཟེར། ཏེ་གཅིག་འདི་མཐུན་རྐྱེན་འདི་ག་ཅི་ར་འབད་དེ་འབད་རུང་རང་རང་སོ་གི་ས་གོ་ནང་ལུ་ལམ་འགྱོ་སྟེ་གི་སྦེ་ཐོབ་ཚུགསཔ་བཟོ་དགོཔ་འདི་ཨིན་པས་ཟེར། ད་ཨ་ནི་སྦེ་འབད་འབདཝ་ད་ལུ་ད་ལྟོ་གི་སློབ་གྲྭ་ལ་ལུ་ཏེ་ཡར་སེང་འབད་དགོཔ་ཡོད་ཟེར། ཡར་སེང་མ་འབདཝ་འདྲཝ་ཅིག་འབད་བ་ཅིན་དོ་རུང་གཞན་ཁར་འགྱོ་དགོཔ་ཐོནམ་ལས་བརྟེན་ཏེ་མི་འདི་གིས་འདེམས་ཁོངས་འདི་གི་ས་གོ་ནང་སྡོད་མི་བཏུབ་ཟེར། དེ་ལས་གསོ་བ་གི་ཏེ་མཐུན་རྐྱེན་འདི་ཡར་རྒྱས་གཏང་དགོཔ་ཡོད་ཟེར། ད་ཨ་ནི་ཨིན་ཅི་མིན་ཅི་འདེམས་ཁོངས་རང་རང་སོ་གི་ས་གོ་ནང་ཏེ་རང་རང་སོ་གི་ས་གོ་ནང་ལུ་ས་གིས་སྦེ་མ་བཏུབ་འདྲཝ་ཅིག་འབད་གཉིས་དང་གསུམ་འདུག་སྟེ་ད་ལྟོ་རེ་རེ་གཉིས་གཉིས་ནང་ཡོད། གཞན་མི་ཚུ་ལུ་ཡང་རྒྱ་སྐྱེད་འབད་དེ་ཐོབ་སྦེ་བཟོ་ནི་ཨིན་ཟེར། ག་ནི་བ་ཡང་ཁག་ཆེཝ་འདི་འདེམས་ཁོངས་གཅིག་དང་གཅིག་གི་བར་ན་བརྒྱུད་འབྲེལ་འཐབ་དགོཔ། འདེམས་ཁོངས་གཅིག་གིས་གཅིག་གི་བར་ན་ལུ་ཏེ་ཚོང་རྐྱབ་པར་འགྱོ་དགོཔ་ལྷོད་དགོཔ་སྡོད་དགོཔ་འདི་གནམ་མེད་ས་མེད་ཁག་ཆེ་བ་ལས་བརྟེན་ཏེ་ཏེ་ལམ་འདི་ཚུ་ ཏེ་ད་ལྟོ་ཡང་རྒྱ་སྐྱེད་འབདཝ་འབད་ས་ར་ཡོད། ད་ཅི་ཞུ་དོ་བཟུམ་སྦེ་ཟམ་འདི་ཚུ་གི་དཀའ་ངལ་རེ་རེ་གཉིས་གཉིས་ཡོད། དེ་ཚུ་ག་ར་གྲུབ་སྟེ་གི་སྦེ་ཏེ་ཐིམ་ཕུག་ཁྲོམ་གྱི་ནང་འཁོད་ལུ་ཏེ་སྡོད་སྒོ་རྣོ་ཏོག་ཏོ་བཟོ་ནི་གི་གོ་སྐབས་འདི་ལེན་ནི་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་སྤྱིར་བཏང་ལུ་ཕན་མི་གི་ལཱ་རེ་འབད་འབདཝ་ད་ལུ་ང་ར་ལོ་ངོ་ལོ་ལྔ་གི་ནང་འཁོད་ལུ་ཏེ་ལོ་རྒྱུས་རེ་ག་དེ་སྦེ་ཐོནམ་སྨོ་ཟེར་བ་ཅིན་ཁོ་གིས་ཐད་རི་བ་རི་འབད་དེ་ང་བཅས་ལུ་ཏེ་འབོ་རྐྱབ་མས། ཏེ་རེ་ཚེ་སྐབས་འདི་ཏེ་ད་ཁོ་ཁྲོམ་ཏེ་ས་གོ་ནང་མི་འོང་མས་ཟེར་ལོ་རྒྱུས་ཨ་ནི་བཟུམ་རེ་ཐོན་མི་ཨིན། ཏེ་དེ་ཚུ་ག་ར་མ་ཤེས་པར་མ་མཐོངམ་རྩ་དང་སྤུ་ལས་མེན་ཟེར་ང་བཅས་ར་ངན་པ་གི་དབང་དུ་ལུ་ཨ་ཙི་ཙི་རེ་ཐལ། དཀྲོག་པའི་ཁ་ལུ་ཨ་ཙི་ཙི་རེ་ཉན་ཏེ་གི་སྦེ་འབད་ཞིནམ་ལས་ཏེ་དེ་སྦེ་སེམས་ཀྱིས་ཏེ་ཕར་དང་ཚུར་ལུ་བློ་འགྱོད་དེ་སྦེ་སླབ་སྦེ་འགྱོ་དོ་མས། ཨ་ནི་སྦེ་འབད་ནི་འདི་གིས་ད་རིས་གཞན་མི་གིས་འདི་ཕར་སྦེ་བཞག། ནཱ་བུ་གིས་ཏེ་ང་ལུ་ཚོགས་རྒྱན་བཙུགས་ཏེ་ཏེ་ནངས་པ་གནངས་ཚེ་དབྱིན་ཟླ་བདུན་པའི་གི་དབྱིན་ཚེས་15ལུ་ག་ར་གིས་ཚོགས་རྒྱན་བཙུགས་པར་བྱོན་གནང་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ཨ་ནི་ཁྱོད་ར་ལུ་གོ་སྐབས་ཅོག་ར་འཐདཔ་སྦེ་ཕུལ་དགོ་མནོ་སྦེ་དུམ་གྲ་རེ་བཀག་དགོཔ་ཐོནམ་མས། དགོངསམ་མ་ཁྲེལ་ཟེར་ལགས། ད་ད་རིས་ཀྱི་མི་མང་རྩོད་འགྲན་གྱི་སྐོར་ཐེངས་གསུམ་པ་གི་མི་གསུམ་གྱི་རིམ་པ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ལགས། ད་མི་མང་རྩོད་འགྲན་འགོ་འདྲེན་དེ་སྦེ་འཐབ་དགོ་མི་གི་དམིགས་ཡུལ་གཙོ་བོ་ར་ཏེ་འདེམས་ངོ་ཚུ་གི་སྲིད་བྱུས་དང་འཆར་གཞི་ལས་རིམ་དང་ཐབས་བྱུས་དམིགས་བསལ་དུ་ཏེ་བཙག་འཐུ་གི་རིམ་པ་ཅིག་འབདཝ་ད་ཁས་བླངས་ཚུ་ཁག་ཆེ་མནོ་སྟེ་གི་སྦེ་ང་བཅས་ཀྱིས་འགོ་འདྲེན་དེ་སྦེ་འཐབ་ཨིན་ཟེར་ཞུ་ནི་ལགས། ཏེ་འགོ་འདྲེན་དེ་སྦེ་འཐབ་ལས་བརྟེན་ཏེ་གི་སྦེ་གཞི་འདི་གུ་བཟུང་སྦེ་ཞིནམ་ང་བཅས་ཚོགས་རྒྱན་བཙུགས་མི་འདི་ཚུ་ལུ་དེ་ལས་བརྟེན་ཏེ་གི་སྦེ་འདེམས་ངོ་གི་གདམ་ཁ་ལེགས་ཤོམ་སྦེ་ཕུལ་ཚུགས་ནི་གི་དམིགས་ཡུལ་འདི་དེ་ལས་བརྟེན་ཏེ་གི་སྦེ་ཏེ་མི་མང་རྩོད་འགྲན་འདི་ད་རིས་དེ་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི། ད་ད་རིས་དྲོ་དྲོ་པའི་ཧང་ཁ་འདྲེ་ཟེར་དོ་བཟུམ་སྦེ་ཏེ་དང་པ་ར་བཤགས་པ་ཅིག་ཕུལ་དགོ་ནི་མས་ཟེར། དུས་རྒྱུན་དུ་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ་ད་དཀའ་ངལ་ཆེམ་ཅིག་ཐོན་ནི་མས། ཨིན་ཏེ་གི་སྦེ་འབད་རུང་ནཱ་གློག་མེ་ལས་བརྟེན་ཏེ་གི་སྦེ་འཕྲུལ་རིག་ལས་བརྟེན་ཏེ་གི་སྦེ་སྟབས་མ་བདེཝ་དུམ་གྲ་ཅིག་ཐོན་ཡི་ཟེར། ཨ་ནི་ག་ར་གིས་བཤགས་པ་བཞེས་ཏེ་གི་སྦེ་བཀའ་དྲིན་བསྐྱང་གནང་། ཨིན་རུང་ནཱ་འདེམས་ངོ་གཉིས་ཀྱིས་ཏེ་པ་པ་སི་སི་ར་མེད་པར་ཧིང་སངས་ས་སྦེ་ནཱ་རྩོད་བསྡུར་ནང་ར་བཞུགས་གནང་མི་ལུ་བཀའ་དྲིན་ཆེ། ནཱ་རྒྱབ་ཁ་གི་འདི་ཐལ་སོ་ཟེར་བའི་གི་རྣམ་རྟོག་ག་ཡང་མ་བཞེས་ཟེར། ཚ་གྱང་འདི་ར་ཨ་ནི་ཨིན་ཟེར་ཞུ་ནི་ལགས། ནཱ་འདེམས་ངོ་གཉིས་ལུ་དམིགས་བསལ་གྱི་བཀའ་དྲིན་དགའ་ཚོར་ཕུལ་དགོ་ནི་མས་ཟེར། དུས་ནམ་ར་འབད་རུང་མི་མང་རྩོད་འགྲན་ཚུ་ཨ་ནི་སྦེ་འགོ་འདྲེན་འཐབ་ད་ང་བཅས་གཅིག་དང་གཉིས་ཀྱིས་འགན་ཁུར་འབག་འབད་བ་གིས་མི་བཏུབ་པས་ཟེར། ཏེ་ག་ར་ལགཔ་གཅིག་ཁར་མཐུད་དེ་གི་སྦེ་ཨ་ནི་སྦེ་འགོ་འདྲེན་འཐབ་ཚུགས་མི་གི་གྲུབ་འབྲས་ཨ་ནི་སྦེ་ཐོནམ་ད་ག་ར་ལུ་བཀའ་དྲིན་དགའ་ཚོར་ཞུ་དགོཔ་ཁག་ཆེ་ཟེར། དང་པ་ར་ལས་རིམ་འདི་མ་བཏུབ་བཏུབ་སྦེ་ཏེ་མཉམ་འབྲེལ་གྱི་ཐོག་ལས་འགོ་འདྲེན་འཐབ་གནང་མི་འདི་འབྲུག་གི་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་གཉིས་འདི་གཉིས་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྤྱི་དོན་ཁང་དང་མཐུན་རྐྱེན་གཞན་གྱིས་རྒྱབ་སྐྱོར་གནང་མི་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་ལུ་ཡང་བཀའ་དྲིན་དགའ་ཚོར་ཕུལ་དོ་ཟེར་ཞུ་ནི། དུས་ནམ་ར་འབད་རུང་ཉེན་སྲུང་གི་ཐབས་ལམ་འདི་རྒྱལ་གཞུང་འབྲུག་གི་འགག་སྡེ་གིས་ར་སྒྲིག་གནང་མི། ད་རེས་འབད་རུང་རྒྱལ་གཞུང་འབྲུག་གི་འགག་སྡེ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་གློག་མེ་གི་སྟབས་མ་བདེཝ་འདི་ག་ནི་ཡང་མ་ཐོན། ཨིན་རུང་ང་བཅས་ར་ནཱ་ལག་ལེན་འཐབ་ད་སྟབས་མ་བདེཝ་དུམ་གྲ་ཅིག་ཐོན་སོ་ཡི། གློག་མེ་གི་སྟབས་མ་བདེཝ་ག་ནི་ཡང་མ་ཐོན་པར་ནཱ་ལས་ང་བཅས་ནཱ་དྭངས་གཙང་ལྷམ་ལྷམ་སྦེ་བཅའ་སྒྲིང་སྟེ་སྦེ་སྡོད་ཚུགས་མི་ལུ་འབྲུག་གློག་མེ་ལས་འཛིན་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ལས་རིམ་ནང་ལུ་འབྲེལ་གཏོགས་གནང་མི་སྐུ་མགྲོན་གཙོ་བོ་དང་ལས་རིམ་གཟིགས་པར་བྱོན་མི་ག་ར་གིས་ང་ར་གི་ཞུ་བ་དང་གསོལ་འདེབས་ཞུ་མི་ལྟར་དུ་སྦེ་ནཱ་བཞུགས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་མི་སྡེ་བརྡ་བརྒྱུད་ནང་ལས་ལས་རིམ་གཟིགས་མི་ཡོངས་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ད་དམིགས་བསལ་གྱི་བཀའ་དྲིན་དགའ་ཚོར་འདི་ནཱ་རྩོད་བསྡུར་སྤྲོ་བ་ཆེ་ཏོག་ཏོ་བཟོ་གནང་མི་འདེམས་ངོ་གཉིས་ལུ་བཀའ་དྲིན་ཆེ་ཟེར། ནཱ་འདེམས་ངོ་གཉིས་ཀྱིས་མ་བཏུབ་བཏུབ་སྦེ་བཅའ་མར་གཏོགས་གནང་ཡི། བཀའ་དྲིན་ཆེ། ནཱ་ལས་ཕར་ག་ཅི་འབད་རུང་ར་ག་ཅི་ར་འབད་རུང་ནཱ་གཉིས་ཀྱི་བསམ་པའི་དོན་འགྲུབ་བཅུག་ཟེར་ཅིག་ཁ་ཐུག་ལས་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། ད་ད་རེས་ལས་རིམ་གཟིགས་མི་ག་ར་ལུ་ད་ཅི་ང་བཅས་འབད་མི་ཆོག་ཟེར་ཞུ་ཡི། ད་མཇུག་བསྡུ་ལས་བརྟེན་ཏེ་གིས་སྦེ་འདེམས་ངོ་གཉིས་ལུ་བཀའ་དྲིན་དགའ་ཚོར་གྱི་ཚུལ་སྦེ་ཕྱག་ཐལ་ཟེར་ཅིག་དུང་བཀའ་དྲིན་བསྐྱང་གནང་ཟེར། ལགས་སོ། ལས་རིམ་འདི་ཨ་ནེམ་ཅིག་སྦེ་འགོ་འདྲེན་འཐབ་ཚརཝ་ཨིན་ལགས། གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལྷ་མོའི་རྫིང་ཁའི་གསེར་ཐིག་བ་སྒར་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་འདི་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་ གི་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་དམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་གཤམ་འཁོད་ཀྱི་ངོ་བཅར་དང་ཚོང་འབྲེལ་པ་ཚུ་གིས་མི་མང་ལས་སྡེ་དང་གཅིག་ཁར་རྩོད་བཤེར་མཇུག་མ་བསྡུ་ཚུན་ཚོད་མཐུན་འབྲེལ་འཐབ་མ་ཆོག་པའི་ཆོག་ཐམ་ཆ་འཇོག་འབད་ནི་ཡང་ན་བཀག་ནི་ཨིན་རུང་ཆོག་ཐམ་དེ་གི་ཐོག་ལུ་ཁྱབ་བསྒྲགས་འདི་མ་བཏང་པའི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་དེ་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་གི་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ག་ནི་ཡང་འབད་མི་ཆོག་ཟེར་མས། དེ་འབདཝ་ལས་གོང་འཁོད་མི་ངོམ་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་འབྲེལ་ཡོད་ལཱ་ཚུ་ནང་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོཔ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R དང་70R གི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35ཨིན། དེ་སྦེ་འབད་བ་ཅིན་24R གི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོངམ་པ། ཟམ་ཧྲམ་ནི་མེནམ་འདྲས། 24R གི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་སྦེ་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་པོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གི་ཟམ་ཅིག་འབདཝ་ལས་ཉིས་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོཔ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། ལྟེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R དང་70R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24R གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་རམ་ནི་མེནམ་འདྲས། 24R གྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་སྦེ་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་བོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་པས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གྱི་ཟམ་ཅིག་འབདཝ་ལས་ཉིས་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28 ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་ལྟདམོ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་དེ་ཡོདཔ་ཅིག་བདུན་ཕྲག་ཡང་ལང་སོ་ཡི་ལགས། ཁྱོད་གྲྭ་པ་ག་དེ་སྦེ་དྲག་ནི་དེ་དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅི་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་ འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལྷ་མོའི་རྫིང་ཁའི་གསེར་ཐིག་བ་གར་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་དེ་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་ དམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་གཤམ་འཁོད་ཀྱི་ངོ་རྐྱང་དང་ཚོང་འབྲེལ་པ་ཚུ་གིས་མི་མང་ལས་སྡེ་དང་གཅིག་ཁར་རྩོད་བཤེར་མཇུག་མ་བསྡུ་ཚུན་ཚོད་མཐུན་འབྲེལ་འཐབ་མ་ཆོག་པའི་ཆོག་ཐམ་ཆ་འཇོག་འབད་ནི་ཡང་ན་བཀག་ནི་ཨིན་རུང་ཆོག་ཐམ་དེ་གི་ཐོག་ལུ་ཁྱབ་བསྒྲགས་འདི་མ་བཏང་པའི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་དེ་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་གི་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ག་ནི་ཡང་འབད་མི་ཆོག་ཟེར་མས། དེ་འབདཝ་ལས་གོང་འཁོད་མི་ངོམ་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་འབྲེལ་ཡོད་ལཱ་ཚུ་ནང་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R་གི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R་དང་70R་གི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R་དང་70R་གི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R་དང་70R་གི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5་ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28་དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35་ཨིན། དེ་སྦེ་འབད་བ་ཅིན་24R་གི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོངམ་པ། ཟམ་རམ་ནི་མེནམ་འདྲས། 24R་གི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5་ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2་ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་སྦེ་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་པོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་པས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R་དང་70R་གི་ཟམ་ཅིག་འབདཝ་ལས་ཉིས་འཁོར་ཤིང་ཨེག་སེལ་གསུམ་ཅན་མི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28་ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo la, this is the English news segment of the BBS. I'm Pupke. Our main stories tonight. Dorji Lopen presides over a groundbreaking ceremony to construct Bhutan Temple at Lumbini in Nepal. And public officials most concerned over rising corruption, according to National Integrity Assessment. Bhutanese pilgrims visiting Lumbini, the birthplace of Lord Buddha in Nepal, will soon have a dedicated place for worship, prayer, and accommodation. The construction of the Bhutan Temple complex officially began today with a groundbreaking ceremony. The Dorji Lopen of the Central Monastic Body presided over the ceremony. The Bhutan Temple complex will be built in Lumbini's western monastic zone near the road leading to Maya Devi Temple. According to Department of Culture and Dzongkha Development, architects have designed the complex in the traditional Bhutanese dzong style. The main structure will be a three-story temple inspired by the Utse of Tango Monastery. The complex will also include residences for monks and facilities for pilgrims and visitors. It will also showcase Bhutan's cultural and religious heritage. མངའ་བདག་རིན་པོ་ཆེ་གི་གསེར་ཁྲི་གསར་པ་ལས་ར། This plan has been there for quite a time. It is a command of His Majesty the King to construct a temple here at Lumbini. With lots of temples and religious structure constructions ongoing in GMC, His Majesty the King also commanded the construction of such temples here in Nepal to set example for all the Buddhist practitioners around the world. ཏེ་ནཱ་གི་དཔེ་བཟུམ་ཅིག་སྦེ་བཞེངས་དགོ་པས་ང་བཅས་ཡར་ལས་བཀའ་དེ་སྦེ་ཨིན། The Bhutanese government is funding the project at an estimate cost of 160 million ngultrum. The government aims to complete the temple in 2028. In addition, the project will strengthen the long-standing friendship between Bhutan and Nepal and reinforce Lumbini's role as a global Buddhist pilgrimage destination. This is Sangay Chezom for BBS News. The people most concerned about rising corruption in the country are not ordinary citizens. They are public officials. The National Integrity Assessment 2025 shows that those working inside government are the most likely to believe corruption has increased over the past 5 years, despite relatively low levels of direct experience among citizens. 46% of respondents believe corruption has increased over the past 5 years, the highest level recorded since the National Integrity Assessment was first conducted in 2009. The survey found that 45% of public officials believe corruption has increased. This is higher than any other group surveyed. By comparison, 36% of parliamentarians, 33% of external respondents, and 26% of voters share the same view. The report says this concern is driven by conditions within the system itself. Officials point to weak internal checks, gaps in oversight, and delays or inconsistencies in audit follow-up. Some also highlight weak whistleblower protection, which they say discourages reporting of wrongdoing. The report also raises concerns of pressure within institutions. This includes receiving unfair instructions from superiors and a reluctance among staff to speak out, often due to fear of negative consequences. Many also believe that favoritism and personal connections continue to influence decisions in some public offices. It also finds that even within the civil service, some officials are uncertain about how effective existing anti-corruption systems are. The report says this points to the need for stronger oversight, improved internal governance, and clearer communication across institutions to strengthen public trust. Tashi Dekar, BBS News. A reminder of the main stories. Dorji Lopen presides over groundbreaking ceremony to construct Bhutan Temple at Lumbini in Nepal. And public officials most concerned over rising corruption, according to National Integrity Assessment. In the weather forecast, mostly cloudy to cloudy weather with light to moderate rainfall is expected across the country, with heavy to very heavy rainfall likely over isolated southern and isolated central regions for the next 3 days. Thunderstorms and wind gusts are likely at isolated places of the country during the same period. That's all we have from the newsroom. Thank you for being with us. The Department of Surface Transport Regional Office Sarpang would like to inform all road users that during the monsoon season, travel after 6 p.m. should be avoided, particularly along the following high-risk road section: Osel landslide area, Boxcut landslide area, ice-slip area on the Trongsa-Gelephu highway, Sethi Bagar river crossing on the Dagapela-Lhamoi-Singkha highway, Lama Lamaine area on the Lhamoi-Singkha-Raidak highway. These locations are highly vulnerable to landslides, rock falls, falling debris, flash floods, swollen rivers, and slope failures during periods of heavy rainfall. Traveling through these areas at night significantly increases the risk to motorists and passengers. In addition, carrying out emergency road clearance and maintenance work during night time is hazardous and may result in prolonged road closures. The general public is therefore requested to plan their journeys accordingly and avoid traveling through these sections after 6 p.m. during the monsoon season. The Department of Surface Transport sincerely appreciates your understanding and cooperation in helping ensure In the heart of Bhutan, healing is where tradition and innovation come together. At Menjong Sorig, medicine is more than a product. It is carefully crafted through knowledge that continues to grow and evolve with time. This is the process behind Bhutanese medicine, a journey that requires time, precision, and care. From sourcing natural ingredients to grinding, drying, blending, and packaging, every step is carried out with intention. What may seem simple on the surface is in reality a detailed and carefully managed process. At Menjong Sorig, this work reflects a balance between traditional and modern practice. While the methods are rooted in Bhutanese healing knowledge, today they are supported by structured system, quality control, and evolving techniques. The result is more than just medicine. It's a continuous effort to maintain authenticity while meeting present-day needs. Because behind every product is not just a process, but a commitment to care, consistency, and the future of Bhutanese medicine. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087. 77275143, 17600832 or 17338982. Kuzuzangpo and warm welcome. You're watching Bhutan This Week, our weekly news magazine program with me, Sonam Eden. Our top stories this week. Their Majesties attend royal funerary rites for late Thai princess. His Holiness the Je Khenpo and Her Majesty Gyaleyum Kelzang Choden Wangchuck offer support towards Project 108. Domestic revenue projected to rise by nearly 10% in 2026 to 2027 fiscal year. Now the details. His Majesty the King and Her Majesty the Gyaltsuen traveled to Thailand for the royal funerary rites for Her Royal Highness Princess Bajrakitiyabha and to offer condolences to His Majesty King Maha Vajiralongkorn and the royal family of Thailand on the passing of Her Royal Highness. Their Majesties visited the Viman Rattaya throne room at the Grand Palace in Bangkok, where funerary rites are being held, and placed a wreath before the royal funeral urn of Her Royal Highness. Their Majesties then joined His Majesty the King and Her Majesty the Queen of Thailand to attend the royal merit-making ceremony on the seventh day following the passing of Her Royal Highness. The Satam Vara, held in accordance with Thai royal tradition and Buddhist practice, is a ceremony to dedicate merit and pay honor to the departed. Her Royal Highness Princess Bajrakitiyabha, the eldest daughter of His Majesty King Maha Vajiralongkorn, passed away on 11th June. The Kingdom of Thailand is currently observing a period of national mourning. Following this ceremony, Their Majesties paid respects before the royal funeral urn of Her Majesty, the late Queen Mother of Thailand. Sonam Wangdi for BBS News. Coinciding with the birth anniversary of Guru Padmasambhava, His Holiness the Je Khenpo and Her Majesty Gyaleyum Kelzang Choden Wangchuck offered support towards the construction of a Jangchub Chedi each under Project 108. The contributions honor His Majesty the King's selfless dedication and far-sighted vision for the Gelephu Mindfulness City. They also honor the legacy of the Wangchuck dynasty and are dedicated to the eternal flourishing of the Buddha Dharma and welfare of all sentient beings. The government's plans and priorities for the 2026 to 2027 financial year are expected to accelerate economic transformation. The plans intend to create jobs, improve public service delivery, and strengthen human capital. Presenting the State of the Nation report, the Prime Minister said these goals will be pursued through eight national priority programs focused on economic transformation, social well-being, and environmental resilience. According to the report, the government aims to mobilize 3.5 billion ngultrum in foreign direct investment during the next fiscal year, with a focus on sectors such as clean technology, renewable energy, and information technology. Under economic transformation, key priorities include creating 25 new startups and accelerating the growth of 85 early-stage businesses. The government also plans to establish 100 new industries outside Thimphu and Chukha to promote more balanced economic development. Recognizing tourism's role in driving economic growth, the government plans to develop five new tourism packages, including nature-based, pilgrimage, and wildlife tourism. It also plans to launch the Red Panda Tourism Flagship Program in Haa, with a long-term target of attracting 300,000 visitors. The report further targets a 10% increase in exports of gypsum, dolomite, and construction materials. The economic stimulus program will continue with a budget allocation of over 3.39 billion ngultrum to support the Business Reinvigoration Fund, agricultural price guarantees, and youth employment initiatives. In agriculture, the government plans to develop 800 acres of land in line with agricultural land development guidelines, establish commercial farms in Samdrup Jongkhar, and operationalize close to 30 new farm shops. The plan also targets increasing the digital economy's contribution to GDP to 60 million US dollars and creating 1,000 quality jobs. Additionally, the government aims to facilitate stable employment for 5,500 young people through various engagement and overseas programs. རང་བཞིན་གནས་སྟངས་ཉམས་སྲུང་འབད་དེ་གིས་སྦེ་དཔལ་འབྱོར་གོང་འཕེལ་གྱི་དོན་ལུ་ཡུན་བརྟན་སྦེ་བཅོ་ནི་ལུ་ཏེ་བརྩོན་ཤུགས་བསྐྱེད་དོ་ཟེར་ཞུ་ནི། འདི་གི་དོན་ལུ་Natural Capital Accounting ཟེར་མི་རྩིས་ཁྲ་གི་ལམ་ལུགས་ཅིག་ཏེ་དུས་ཅི་ལས་ཏེ་འགོ་བཙུགས་ནི། འདི་གི་ཐོག་ལས་རང་བཞིན་གནས་སྟངས་ཀྱི་གནས་སྟངས་འདི་ཏི་རུ་གི་རྩིས་ཕབ་པ་ཅིན་ང་བཅས་རའི་རྒྱལ་ཁབ་འདི་ག་དེམ་ཅིག་ཕྱུགཔོ་ཡོད་ག་ཏེ་ཤེས་ཚུགས་ནི་མས་ཟེར་ཞུ་ནི། ཏེ་དུས་ཅི་ལས་ང་བཅས་ར་གི་ནང་འཁོད་ཐོན་ཁུངས་ཡོངས་བསྡོམས་GDP་གི་རྩིས་ཁྲ་ཡོད་པའི་ཁར་རང་བཞིན་ཐོན་ཁུངས་ཀྱི་ཡོངས་བསྡོམས་GEP་ཟེར་Gross Ecosystem Products་ཟེར་ཨ་ནི་གི་རྩིས་རྐྱབ་སྟེ་གིས་སྦེ་དུས་ཅི་ལས་ར་ཏེ་ཁྱབ་བསྒྲགས་འབད་ཚུགས་ཟེར་ཞུ་ནི། The report also outlines major investments in education and health to improve medical infrastructure and services and modernize education curriculum. The government proposed a total budget of over 153 billion ngultrum for the financial year 2026 to 2027. With additional information from Sonam Yuden, this is Devika Pradhan for BBS News. Rising prices have pushed pay revision back onto the national agenda. With living costs climbing, the government says a salary revision is on the way. During the National Assembly's fifth session's closing press conference, the deputy speaker said the revision would be initiated based on the country's economic factors. For many public servants, the last pay revision is a recent memory. Under the previous government, the Pay Revision Act 2023 raised civil service salaries by between 55 and 74%. Now, a fresh revision being sought barely 3 years on is itself a measure of how quickly rising prices have eaten into those gains. As per the World Bank's recent report, driven by higher food and oil prices, Bhutan's overall inflation is expected to reach 5.2% this financial year and 5.6% in the next. In January alone, inflation jumped to 5.8%, nearly double of the rate a year earlier. The World Bank attributes this spike partly to the country's transition to the new goods and services tax. At the press conference, Deputy Speaker Sangay Khandu acknowledged the public's concerns and set out the steps that must come first. ད་གཞུང་གིས་ཐུགས་ཐག་གནང་ཞིནམ་ད་ཏེ་པེ་ཀོ་མི་ཤཱན་དངུལ་ཕོགས་ལྷན་ཚོགས་ཅིག་གཞི་བཙུགས་འབད་ནི་གི་གནང་བ་ཞུ་དགོ་པས་ལགས། པེ་ཀོ་མི་ཤཱན་གཞི་བཙུགས་འབད་ཚར་ཡོད་ཀྱི་ཤུལ་ལས་པེ་ཀོ་མི་ཤཱན་གྱིས་འབད་ཞིནམ་ད་དེ་ལས་འབདན་ཏེ་ཁོང་གིས་ཚོགས་ཁང་ལུ་གྲོས་འདེབས་མ་འདྲཝ་མ་འདྲཝ་ད་དངུལ་ཕོགས་འབད་བ་ཅིན་ཡར་སེང་ཨ་ནེམ་ཅིག་ང་བཅས་ར་གི་དཔལ་འབྱོར་གྱི་གནས་སྟངས་ཨ་ནེམ་ཅིག་རྩིས་འབད་བ་ཅིན་ཨ་ནེམ་ཅིག་ད་ཡ་དངུལ་ཕོགས་ཡར་སེང་འབད་བ་ཅིན་ཨ་ནེམ་ཅིག་ང་བཅས་ཀྱིས་འབད་ཚུགས་ནི་མས་ཟེར་ཁོང་གིས་བསྐྱར་ཞིབ་འབད་ཞིནམ་ད་དེ་གི་སྙན་ཞུ་དེ་ཏེ་ལྷན་རྒྱས་གཞུང་ཚོགས་ནང་ཕུལ། ལྷན་རྒྱས་གཞུང་ཚོགས་ཀྱིས་འབད་ཞིནམ་ད་ཏེ་ང་བཅས་ཚོགས་ཁང་ནང་ལྷོདཔ་ཨིན་ཟེར་ཞུ་ནི་ཨིན་ལགས། གཞུང་གིས་ཐད་རི་བ་རི་སྦེ་ར་དེ་མཛད་ནི་སྦེ་ར་ཏེ་ཕྱག་ལཱ་གནང་མི་ག་ར་འདུག། ཏེ་ད་ཐོན་འགྱོ་སྦེ་ར་དེ་ཐོན་འོང་ཟེར། The process is set by the Constitution. An autonomous pay commission must be constituted from time to time on the Prime Minister's recommendation. The commission, with due regard to the country's economic conditions, is mandated to review salaries, allowances, and benefits for public servants before submitting any recommendations. Pay revision, which is also one of the government's campaign pledges, has been a recurring topic during the question hour sessions. In December last year, the finance minister informed the House that the revision will have to be carefully reviewed and the commission would be constituted at the right time. Whether that time has arrived turns on the economy, and the signals point both ways. Growth remains strong, with the gross domestic product recording an increase of 30% in the first 2 years of the current plan, primarily driven by hydropower expansion. The International Monetary Fund also projects the economy's growth at 7.4% in the current fiscal year and to remain strong in the next. Similarly, the country's foreign currency reserve stands at about 1.1 billion US dollars. On the other hand, inflation is climbing. The current account deficit remains wide. The World Bank warns that rising debt servicing could squeeze the very fiscal space a revision would need. For now, the revision hinges on a single word: soon. But how soon, and more importantly, whether the economy can carry it, is the harder question. With additional information from Tashi Dekar, this is Sonam Yudon for BBS News. More than 5,400 mothers across Bhutan have already been identified for the government's third Child Plus program. The Office of Cabinet Affairs and Strategic Coordination, OCAS, is now verifying their details, with the first monthly allowance of 10,000 ngultrum expected to be disbursed by the end of this month. A total of 5,458 mothers with a third child under the age of 3 have been identified using census records. The government expects to begin disbursing the monthly allowance by the end of this month. Before payments are made, officials are verifying bank account details and will contact each eligible mother to confirm their eligibility and obtain consent. Mothers will know they have been approved once they receive a call from the OCAS. Trashigang has the highest number of eligible mothers, while Gasa has the fewest. Officials say the program is intended to support families rather than forcing people to have more children. གཞུང་གི་ཁ་ཐུག་ལས་ཨིན་ཅི་མིན་ཅི་ལས་རིམ་འདི་གི་ཐོག་ལས་སྦེ་ལས་རིམ། The government is not imposing on parents to give birth to a third child just because we are providing such an allowance. It is an individual's right to decide whether to give birth or not. The program was simply initiated to help the parents with their child. འདི་གི་སྦེ་ཏེ་ལས་རིམ་འདི་བཟོ་བཟོཝ་ཨིན་ཟེར་ཞུ་ནི་ཨིན། To apply, the child must be registered with the census and be the third and the subsequent child from the mother's side. The parent of the eligible child need not have to apply for the program. The OCAS will directly contact the parents. In cases where the third pregnancy results in twins, both children will be eligible. However, if the second pregnancy results in twins, only one child will qualify as the third child under the program. Parents are grateful for the program, which is expected to ease their financial burden. གཞུང་གིས་གནང་མི་གི་མ་དངུལ་འདི་ད་ཨ་ལུ་གི་དོན་ལུ་སྲོག་སྐྱོབ་འབད་དེ། With the allowance provided by the government, we can save the money for our child's education. We can deposit the money in the recurring account, and this will help with the child's expenditure. ད་ཟད་འགྲོ་བཏང་ནི་གི་གནམ་མེད་ས་མེད་ཕན་རླབས་འབྱུང་ནི་མས། According to the Prime Minister's office, the program was introduced in response to Bhutan's declining birth rate. The country's total fertility rate has fallen below the replacement level of 2.1. Annual births have dropped by 34% over the past decade, from over 11,000 in 2015 to little over 8,000 in 2024. Births of third order and higher children have also declined by 27% since 2020. The annual estimated budget for the allowance is around 600 million ngultrum. The government has allocated 31 million ngultrum for the program between the fiscal year of 2026 to 2027. Additional funding might be required because there are 5,400 mothers eligible for the allowance. With camera person Thinley Norbu, this is Singye Dema, BBS News. Bhutan expects its domestic revenue to rise by nearly 10% in the next fiscal year. According to the budget report for 2026 to 2027, the government plans to collect just over 77 billion ngultrum, about 7 billion more than this year. Most of the increase is expected to come from two areas, indirect taxes and non-tax revenue. The new goods and services tax, or GST, introduced in January this year, is projected to bring in about 14.18 billion ngultrum in its first full year. Together with the excise tax, the wider goods and services tax category is worth around 16.9 billion ngultrum. In the non-tax revenue, a large share will come from higher dividends paid by Druk Holding and Investments, the government's holding company. Many state-owned enterprises, especially in energy, finance, and telecom sectors, are expected to perform better and earn higher profits, and they pass a portion of those profits to the government as dividends. Hydropower will add to this. The 1,020 megawatt Punatsangchhu 2 project is expected to transfer higher profits to the government. India and Bhutan recently agreed an export tariff of 5.1 ngultrum per unit, which is the highest yet for a hydropower project in Bhutan. The plant is expected to generate around 4.5 billion units of electricity a year, most of it exported to India. Higher trade is also expected to lift customs duty, growing electricity exports will raise royalties, and more tourist arrivals are projected to bring in more revenue through the sustainable development fee, visa charges, and tourism services. Direct taxes, the taxes on company profits and personal income, are expected to grow more slowly. The government has cut corporate income tax rates, reworked personal income tax slabs, and removed the tax on dividends passed between companies. These measures, the government says, should encourage investment, leave people with more to spend, and strengthen the private sector. Its calculation is that giving up some tax now will pay off in faster growth later. However, at the national level, what the government collects still falls well short of what it plans to spend. The total expenditure for the year is estimated at 135.5 billion ngultrum. The budget report also projects external grants to increase by about 20.8%, 25.4 billion ngultrum this fiscal year, to 30.7 billion ngultrum in 2026 to 2027. As per the report, the fiscal deficit is expected to be at 6.5% of the GDP. This is Passah, BBS News. The government's push to reduce travel costs amid rising fuel prices appears to be falling short. The Finance Ministry's review of government travel expenses shows travel-related expenditure has continued to rise. In just two months, the travel allowances and related expenses increased by more than 300 million ngultrum, reaching 1.4 billion by May this year. The increase came despite the government introducing travel rationalization measures in March to curb unnecessary travel and reduce costs. Ministries accounted for the largest share of travel expenses, making up more than 68% of the total spending, while district administrations accounted for about 27%. Among ministries, the Ministry of Education and Skills Development recorded the highest travel expenditure at 268 million ngultrum as of May this year. It was followed by the Ministry of Energy and Natural Resources at 131 million ngultrum and the Ministry of Health at 106 million ngultrum. Among districts, Sarpang recorded the highest travel expenditure at 24 million ngultrum, followed by Chhukha and Trashigang with 22 million ngultrum each. The review found that supervisory and support level officials accounted for the largest share of frequent travelers at about 40%. Professional and management level officials made up 35%, while operational level officials accounted for 20%. According to the review, frequent travel was mainly linked to field-based responsibilities, including areas such as audit, infrastructure, and decentralized administrative work. Compared to the same period last year, government travel expenses increased by 553 million ngultrum, rising from 859 million ngultrum to 1.4 billion ngultrum. According to the review, the findings raise questions about the effectiveness of current travel controls and whether additional measures are needed. The Finance Ministry urges agencies to evaluate and review the current travel practices and explore measures to rationalize travel expenditure. This is Deki Lhazom for BBS News. If a major earthquake strikes today, is Thimphu, the country's most populated city, prepared? Experts warn that Bhutan is overdue for a major earthquake, And with the recent earthquake still fresh in public memory, the urgency to prepare has become even more real. As part of strengthening emergency readiness, a full-scale earthquake simulation exercise was conducted in the capital earlier this week. A hotel collapses, three residential buildings suffer cracks and damages, and another building catches fire in Olakha. This is a simulation scene created to illustrate widespread destruction if an earthquake of magnitude 7.5 strikes Bhutan. At the simulation site in Olakha, around 20 mock victims simulate injuries ranging from fractures and crush injuries to head trauma and fatalities in the aftermath of the disaster. Response teams carry out rescue operations, damage assessments, evacuation of victims, and hospital emergency procedures across nine different locations in the capital. As the simulation trigger activates at the National Referral Hospital, patients and staff are immediately evacuated to designated safe zones. Incident management teams conduct attendance checks to account for personnel and assess available human resources. Response teams then hosts coordination meetings to activate emergency procedures and assign responsibilities. Within minutes, temporary medical tents are set up within the hospital premises to expand treatment capacity, while ambulances are dispatched to transport simulated casualties from affected areas. As the exercise progresses, mock patients from other affected areas portraying earthquake casualties are brought to the hospital, sent to various clinics based on injury severity, and examined by medical teams. This drill tests the hospital's ability to manage a sudden influx of casualties while maintaining coordination among emergency responders and healthcare workers. For example, when the main hospital is compromised, then we have to set up field hospitals elsewhere in areas where are non-affected areas. So where we need to have immediate mobilization of resources. Currently, through this simulation exercise, we realize that we don't have that kind of resource to be mobilized immediately to be set up in the field hospitals. Although there were some gaps that has to be fulfilled during the plannings and after actions review that will be coming up. So the logistic and the logistic includes even the human resource needs to be improved in certain health centers, from the health centers. However, in Jiri hospitals, the action was top notch. They did the response very nicely. At the control room, officials from various sectors communicate with field officials and coordinates to deploy rescue teams wherever necessary. The Department of Local Governance and Disaster Management conducted the exercise following weeks of planning, site preparation, orientation sessions, and coordination among participating agencies. SIMEX 2, the second phase of the earthquake simulation exercise, was designed following an earlier tabletop exercise conducted this year to validate and strengthen the Thimphu earthquake contingency plan. That earthquake that occurred a few weeks ago should serve as a reminder to all of us. Thankfully, nothing happened. And we must use that as a clear and stark warning rather than be complacent. And we must mobilize the community to be ready, to be prepared. Newly built structures relatively better constructed. However, in Thimphu we see a lot of old vulnerable structures also, and this is a mix of both kinds of structures, and therefore the existing vulnerability in Thimphu is still high. But we need to gradually go for reducing the earthquakes. It cannot be done overnight. We have prepared one earthquake contingency plan for Thimphu, and we have prepared for Thimphu because Thimphu is the most populous place in Bhutan. So, and experts have predicted that if there is an earthquake, the casualties and damages will be more in Thimphu. So we tested it, and in terms of positive learning, I think people, although we were doing it for the first time, coordination was fairly going well. And other positive learning that we probably noticed was the hospital response system was quite good. While the exercise revealed encouraging levels of coordination and a strong hospital response system, it also highlighted areas requiring urgent improvement. In terms of equipment, although our search and response people, in terms of our RBP personnel, in terms of RBA personnel and Desuups, although they are trained, I think they have the skills. They were not sometimes able to conduct proper search and rescue because of lack of equipment. In a simulation, you already know where you need, you know, the exercise is designed so you have some idea where to send resources. In an actual disaster, that doesn't happen. You don't know where all you may need resources. So the more you can think ahead and be prepared and have certain kind of SOPs in place, certain kind of coordination mechanisms in place, certain kinds of, you know, equipment in place, et cetera, the more you prepare, the better you are at reducing the risk. Lessons learned from today's simulation will feed directly into strengthening disaster preparedness and improving earthquake response planning in Thimphu. The deadliest earthquake recorded in Bhutan remains the magnitude 8.5 earthquake, which occurred in 1714. With additional information from Karma Wangdi and Kezang Chophel, this is Devika Pradhan for BBS News. That is all we have for you this week. Thank you for joining us. The Department of Surface Transport Regional Office Sarpang would like to inform all road users that during the monsoon season, travel after 6 p.m. should be avoided, particularly along the following high-risk road section: Osey landslide area, Boxcut landslide area, Islip area on the Trongsa-Gelephu highway, Sethi Bagar river crossing on the Dagapela-Lhamoi-Singkha highway, Lama Lamai Ne area on the Lhamoi-Singkha-Raidak highway. These locations are highly vulnerable to landslides, rock falls, falling debris, flash floods, swollen rivers, and slope failures during periods of heavy rainfall. Traveling through these areas at night significantly increases the risk to motorists and passengers. In addition, carrying out emergency road clearance and maintenance work during night time is hazardous and may result in prolonged road closures. The general public is therefore requested to plan their journeys accordingly and avoid traveling through these sections after 6 p.m. during the monsoon season. The Department of Surface Transport sincerely appreciates your understanding and cooperation in helping ensure the safety. In the heart of Bhutan, healing is where tradition and innovation come together. At Menjong Sorig, medicine is more than a product. It is carefully crafted through knowledge that continues to grow and evolve with time. This is the process behind Bhutanese medicine, a journey that requires time, precision, and care. From sourcing natural ingredients to grinding, drying, blending, and packaging, every step is carried out with intention. What may seem simple on the surface is in reality a detailed and carefully managed process. At Menjong Sorig, this work reflects a balance between traditional and modern practice. While the methods are rooted in Bhutanese healing knowledge, today they are supported by structured system, quality control, and evolving techniques. The result is more than just medicine. It's a continuous effort to maintain authenticity while meeting present-day needs. Because behind every product is not just a process, but a commitment to care, consistency, and the future of Bhutanese medicine. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. Bhutan faces growing threats from earthquakes, floods, and climate-related hazards. As these threats become more frequent, disaster risk reduction can no longer be treated as an afterthought. It must be integrated into planning and development from the very beginning. And this is precisely why we're here today. Kuzuzangpo and warm greetings. I'm Devika Pradhan, and today's discussion will focus on building disaster resilient cities. Over the course of this discussion, we will delve into how the Government of Bhutan, Coalition for Disaster Resilient Infrastructure, also known as CDRI, and UNDP are working together to build safer, more disaster resilient cities in Thimphu, Phuentsholing, and Samtse. With that, I would like to welcome our distinguished panelists. First, Mr. Amit Pothi, the DG of CDRI, and we have Mr. Fadil Bakir Markar, UNDP's Deputy Resident Representative. And then we have DG Karma Geley, Department of Local Governance and Disaster Management. Then we have Ms. Tashi Wangmo, Thimphu Thromde's Executive Secretary. To begin with, Mr. Fadil, as an implementing agent, what is UNDP's approach to urban development and strengthening urban resilience? Thank you very much, Devika, and it's an honor to be around such distinguished colleagues. Let me start this way. Urban resilience is a priority. You can't escape with disasters, climate-induced disasters happening everywhere. So what is UNDP's approach? What we say is it's not about building stronger walls. It's about building smarter, being climate aware, being nature aware, being aware of what citizens, the projections that we look at when urban centers are growing. And we see that in Bhutan. We see a huge growth. People are coming into urban centers, and this is required. So what's our approach? I would put it in three ways, three-pronged approach that we follow. First is the softer component, where you look at analysis, you look at data, you do the mapping, you do everything that's required to understand better what is required and the status quo. Then you go into hard component. That's where we do the development. That's what you see, what people see. And in that component, the stormwater drainage systems that you see, what we are gonna do in revitalization plan just behind us, next to the Memorial Chorten, everything happens in that hard component. But this hard component also is informed by three ways, and we prioritize three things. One, this needs to be risk informed. It needs to be nature based. It needs to be inclusive, right? And then comes a third component. That's a sustainability component. That is to ensure what we do here gives sufficient lessons. We train capacity, we give capacity, institutions are built so that everywhere else, when we look at urban centers are being developed, that this is happening. The reason I'm saying is, at the end of the day, who are we gonna benefit? Who's gonna benefit out of this? It's everyday lives. And if you look at our broader program on urban resilience in Bhutan, we're talking about 146,000 people benefiting. And the partnership with CDRI is very important. because this is part of the first component, most of it, and the third component. So our approach is three-pronged, and we bring partners in, and we are grateful to our partners here and the RGOB other partners for working very closely with UNDP to ensure this approach is implemented. Very well said, Fadil. Now this brings me to DG KERMA. So as an forefront government agency, how is DLGDM actively taking part in this project and contributing? Well, DLGDM, I mean, as you would know from our work, we are the national coordinating agency. So even for this project, we are playing the role of coordination. So we work with the local governments, especially the two Thromdes, Thromde office of Thimphu and Thromde office in Phuentsholing. In Phuentsholing, we are working on to prepare this disaster management contingency plan. So we take a lead in inviting stakeholders from various agencies to come and take part in the plan preparation. And here, from capacity building to from design of urban infrastructure, we work with the stakeholders. So we try to play this coordinating agency's role. Thank you, DG. Moving on and coming back to the capital. So one of the major component of this project is what is happening along this Memorial Chorten and the rehabilitation that is going to take place, the stream along this Chorten. So, Madam, if you could briefly talk about how is the Thromde going to contribute in this? Thank you so much for inviting me as one of the panelists here. Thimphu Thromde, as you all know, we are the local government here. And local government's main job is to implement the projects. So in this project also, Thimphu Thromde will be implementing the project. So basically, we will be actually translating the whatever has been planned and designed on the ground. So that's the main role we play in this project. One of the pillars of this project, because funding comes from CDRI. So what was the driving force and the main component that drew the attention of CDRI to fund this project? Thank you so much for having me, and I think it's a pleasure to be in part of such a esteemed panel. You know, when we look, CDRI is an international organization, and now we have about 70 members, including 58 countries. And when you look around the world and you look at the problems of cities, floods is one of the main challenges that cities are facing, including here in Bhutan. So when we saw this project, the opportunity to partner with UNDP, partner with the Thromde, partner with the Department for Land Governance Disaster Management, it was an opportunity to innovate, because floods are not going to go away because of climate change. And here is an opportunity to see how a urban corridor, a stream corridor, could be improved from bringing solutions that are new, that are based on giving people more access to the river or the stream, that are based on people being able to walk and enjoy the whole mindfulness part of what one thinks about Bhutan. This project is emphasizing that by looking at flood management, but in a much more nuanced, holistic manner. And I think for us, that was attractive. If this template can be supported in Bhutan, in Thimphu, it becomes a template for other cities as well. So for us, that was the exciting part of the project. Thank you. Thank you, Mr. Amit. This brings me the question to DG KERMA. That is, as Mr. Amit had touched upon the risks that we have related to flood, we also have 17 potentially dangerous glacial lakes in the country, and Bhutan being on the seismic zone, and we also conducted the simulation exercise recently. So from drawing lessons from all that, how prepared are we? Yes, thank you. Before I answer that question, maybe I go back to the first question and give you my, maybe the missing responses. We also try to play that coordinating role between the international agencies like CDRI, UNDP, and the local governments, local stakeholders here. So it's not just between the local agencies, it's also between the international agencies like CDRI, UNDP, and the local agencies here, like Thromdes, for instance. So in this project, we play that role as a coordinating agency. Now, in terms of how prepared we are, I don't know. I mean, like, we just did a simulation exercise, and the findings are, I think, very pointedly telling that maybe we're not prepared. There were several gaps found in the earthquake drill that we just did 2 days ago. One of the very, very recurring gaps that we actually saw was in terms of our capacity to respond to such kind of thing. we do not necessarily have skills that are required to be provided during such kind of disasters, like a major earthquake, for instance. So that's one, skills, human resources. And then other one is equipment. We have very bare, I mean, like, we do not have this required equipment for earthquake kind of disasters, for collapse search and rescue in the collapsed structures, in terms of equipment, in terms of human resources. Then we also found out that maybe we do not have proper coordination mechanisms. Although we have a contingency plan, our coordination mechanisms between agencies need to be improved. So there are several, I mean, like, I can go on, but these are few important ones that I can point out right now. So if there is a big earthquake, for instance, are we prepared? No, I don't think we're prepared. So I think it's very important that we prepare from hence, from now onwards. Thank you, DG. Now, building on that, Mr. Amit, considering our existing urban structures, why is the Disaster Resilient Infrastructure Project, also known as DRIP, important? And if you could also touch on the collaboration and how is this project designed to withstand the climate shocks that we might experience in the future? Yeah. So I think I just want to pick up also where the DG left off is, you know, we were part of the SIMEX process as well. And the DG is absolutely right on how prepared are we for earthquake risk, but also climate change. And the answer is we need to get there. We are not there yet, right? So I think from that point of view, the SIMEX was a fantastic way to shine light on disasters in a way that also brought all of government together. I was very impressed to see the leadership, all the ministries invited, the Prime Minister himself took the activity very seriously. So when you translate the interest at the government leadership level, the DRIP project is another such example, which says, how do we start to factor in climate change into our day-to-day development process? So that's the main fundamental ethos behind that project, is climate change is new for a lot of countries, including for Bhutan. DRIP is again a way of saying, how does one start considering climate change in development practices that we're already investing in our urban infrastructure, but how do we do that from more climate awareness? So again, DRIP provides a different example of that, bringing climate risk into development practices. For us as a coalition, the opportunity is that the more we see such things happening across our membership, we're also then able to bring experiences quickly from one place to another. So I want to see how Bhutan does this well, so that we can bring that to other places, countries in Africa, et cetera, who may be having similar challenges. Thank you very much. Now this brings me to ask this question to Mr. Fadil. Mr. Amit said that the simulation practice was a very good start to bringing all the stakeholders today. So as an implementing agent, how is this project also going to make sure and ensure that, you know, all the stakeholders are brought together and they do not work in silos? Oh, it's a very important question. You know, the whole, I go back to my first answer. Just one example from there. We have this project with the Global Environment Facility, Urban Resilience Project. It's 80 million project, 20 million coming from GEF, 60 million from the government. But when CDRI's proposal was developed, we developed to ensure it's complementary. That's one way. You have to start by design, from the design phase, with intent. You have to bring partners in. Partners don't just come. You have to have that intention to bring partners. That's number one. So this DRIP project is part of that. It's complementing the bigger picture. You're not gonna have many studies. You know, this other project is not gonna give you a similar study saying a different thing or the same thing. It's not. The other is, as UNDP as a whole, we as a development arm of the United Nations, we are a convener by default. We bring people together. And if you look at this urban resilience project, one of the key activities part of outcome three is to develop a strategy on coordination among partners, right? That's happening. And if I'm not mistaken, MoIT secretary-led team, the draft is done. It's about finalization. It'll be launched soon. It'll be activated. It'll provide a framework, guidelines, how we different people come together. And what DG did couple of 2 days ago, bringing everyone. I was there. It was not a whole of government. I think it was a whole of government plus a whole of development partners. The whole entire community was there wanting to support. And I think it's with intent. I think if the message you're asking, how do you bring people? People, every partner should have the intention to join at the design stage to partner. Second is we do everything by design. Even whatever proposal we write, whatever program that we write, whatever project that we want to implement on the ground. Hope that answers your question. Thank you. I think you have also answered my other question on how UNDP is working on addressing climate resilience in a broader sense. Yeah, broader sense climate resilience, you know, we can't run away from it, Devika. It's there, it's here, it's coming. We just have to accept, you know, climate-induced shocks. We face October sudden, you know, weather change. We remember I was to go out of Thimphu. That whole weekend, I was stuck. We were not. We faced so many things happening in October. You know, that was my first experience after one month in Bhutan. But this is normal life. But what we have to do is, just like we're doing in DRIP, what is the projection? What can we anticipate? So when we build capacity, part of this project, just last year, we have trained close to 100 engineers, architects, urban planners. What do we want them to do when these trainings? Not just do a normal course, do an online course. We want them to be able to anticipate, adapt, transform in their designing, their implementation. This is what we want. This is how we should approach being resilient, be going beyond the word, you know. Hope that clarifies. So Very, very well said, Mr. Fadil. Thank you. I think this brings me to my final question, that is to Mr. Amit. Now that you have visited Bhutan and also made several site visits, so are there any future collaborations on the way? What do you have to say about it? Yeah, so actually, you know, I want to just mention that there's already several collaborations we're doing. We are working with the Bhutan Telecom as well to understand how telecommunication infrastructure can be made more resilient. You already heard about the DRIP project and our partnership with the partners here. The CEMEX was another example. We will continue to be engaged. I had a lovely chat with the Prime Minister earlier today. There are new climate risks that also need similar exercises like the CEMEX was, to raise awareness, to bring people together, to also understand where the gaps might be. So you'll see CDRI very much engaged in some of these activities in the future as well. So stay tuned is my message to you. Well, that sounds like a good news. Yes. Okay. Thank you very much for joining us. That brings us to the end of the conversation. Safer cities begin with stronger planning, stronger partnerships, and action today. Thank you so much for joining us. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo la, this is the English news segment of the BBS. I'm Pupke. Our main stories tonight. Dorji Lopen presides over a groundbreaking ceremony to construct Bhutan Temple at Lumbini in Nepal. And public officials most concerned over rising corruption, according to National Integrity Assessment. Bhutanese pilgrims visiting Lumbini, the birthplace of Lord Buddha in Nepal, will soon have a dedicated place for worship, prayer, and accommodation. The construction of the Bhutan Temple complex officially began today with a groundbreaking ceremony. The Dorji Lopen of the Central Monastic Body presided over the ceremony. The Bhutan Temple complex will be built in Lumbini's western monastic zone near the road leading to Maya Devi Temple. According to Department of Culture and Dzongkha Development, architects have designed the complex in the traditional Bhutanese Dzong style. The main structure will be a three-story temple inspired by the Utse of Tango Monastery. The complex will also include residences for monks and facilities for pilgrims and visitors. It will also showcase Bhutan's cultural and religious heritage. མངའ་བདག་རིན་པོ་ཆེ་གི་གསེར་ཁྲི་གསར་པ་ལས་ར། This plan has been there for quite a time. It is a command of His Majesty the King to construct a temple here at Lumbini. With lots of temples and religious structure constructions ongoing in GMC, His Majesty the King also commanded the construction of such temples here in Nepal to set example for all the Buddhist practitioners around the world. ཏེ་ནཱ་གི་དཔེ་བཟུམ་ཅིག་སྦེ་བཞེངས་དགོ་པས་ང་བཅས་ཡར་ལས་བཀའ་དེ་སྦེ་ཨིན། The Bhutanese government is funding the project at an estimate cost of 160 million ngultrum. The government aims to complete the temple in 2028. In addition, the project will strengthen the long-standing friendship between Bhutan and Nepal and reinforce Lumbini's role as a global Buddhist pilgrimage destination. This is Sangay Chezom for BBS News. The people most concerned about rising corruption in the country are not ordinary citizens. They are public officials. The National Integrity Assessment 2025 shows that those working inside government are the most likely to believe corruption has increased over the past 5 years, despite relatively low levels of direct experience among citizens. 46% of respondents believe corruption has increased over the past 5 years, the highest level recorded since the National Integrity Assessment was first conducted in 2009. The survey found that 45% of public officials believe corruption has increased. This is higher than any other group surveyed. By comparison, 36% of parliamentarians, 33% of external respondents, and 26% of voters share the same view. The report says this concern is driven by conditions within the system itself. Officials point to weak internal checks, gaps in oversight, and delays or inconsistencies in audit follow-up. Some also highlight weak whistleblower protection, which they say discourages reporting of wrongdoing. The report also raises concerns of pressure within institutions. This includes receiving unfair instructions from superiors and a reluctance among staff to speak out, often due to fear of negative consequences. Many also believe that favoritism and personal connections continue to influence decisions in some public offices. It also finds that even within the civil service, some officials are uncertain about how effective existing anti-corruption systems are. The report says this points to the need for stronger oversight, improved internal governance, and clearer communication across institutions to strengthen public trust. Tashi Dekar, BBS News. A reminder of the main stories. Dorji Lopen presides over groundbreaking ceremony to construct Bhutan Temple at Lumbini in Nepal. And public officials most concerned over rising corruption, according to National Integrity Assessment. In the weather forecast, mostly cloudy to cloudy weather with light to moderate rainfall is expected across the country, with heavy to very heavy rainfall likely over isolated southern and isolated central regions for the next 3 days. Thunderstorms and wind gusts are likely at isolated places of the country during the same period. That's all we have from the newsroom. Thank you for being with us. The Department of Surface Transport Regional Office Sarpang would like to inform all road users that during the monsoon season, travel after 6 p.m. should be avoided, particularly along the following high-risk road section: Osey landslide area, Boxcut landslide area, ice-slip area on the Trongsa-Gelephu highway, Sethi Bagar river crossing on the Dagapela-Lhamoi-Singkha highway, Lama Lamai Ne area on the Lhamoi-Singkha-Raidak highway. These locations are highly vulnerable to landslides, rock falls, falling debris, flash floods, swollen rivers, and slope failures during periods of heavy rainfall. Traveling through these areas at night significantly increases the risk to motorists and passengers. In addition, carrying out emergency road clearance and maintenance work during night time is hazardous and may result in prolonged road closures. The general public is therefore requested to plan their journeys accordingly and avoid traveling through these sections after 6 p.m. during the monsoon season. The Department of Surface Transport sincerely appreciates your understanding and cooperation in helping ensure the safety In the heart of Bhutan, healing is where tradition and innovation come together. At Menjong Sorig, medicine is more than a product. It is carefully crafted through knowledge that continues to grow and evolve with time. This is the process behind Bhutanese medicine, a journey that requires time, precision, and care. From sourcing natural ingredients to grinding, drying, blending, and packaging, every step is carried out with intention. What may seem simple on the surface is in reality a detailed and carefully managed process. At Menjong Sorig, this work reflects a balance between traditional and modern practice. While the methods are rooted in Bhutanese healing knowledge, today they are supported by structured system, quality control, and evolving techniques. The result is more than just medicine. It's a continuous effort to maintain authenticity while meeting present-day needs. Because behind every product is not just a process, but a commitment to care, consistency, and the future of Bhutanese medicine. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087 77275143, 17600832 or 17338982. Kuzuzangpo and warm welcome. You're watching Bhutan This Week, our weekly news magazine program with me, Sonam Eden. Our top stories this week. Their Majesties attend royal funerary rites for late Thai princess. His Holiness the Je Khenpo and Her Majesty Gyaleyum Kelzang Choden Wangchuck offer support towards Project 108. Domestic revenue projected to rise by nearly 10% in 2026 to 2027 fiscal year. Now the details. His Majesty the King and Her Majesty the Gyaltsuen travelled to Thailand for the royal funerary rites for Her Royal Highness Princess Bajrakitiyabha and to offer condolences to His Majesty King Maha Vajiralongkorn and the royal family of Thailand on the passing of Her Royal Highness. Their Majesties visited the Viman Rattaya throne room at the Grand Palace in Bangkok, where funerary rites are being held, and placed a wreath before the royal funeral urn of Her Royal Highness. Their Majesties then joined His Majesty the King and Her Majesty the Queen of Thailand to attend the royal merit-making ceremony on the seventh day following the passing of Her Royal Highness. The Satam Vara, held in accordance with Thai royal tradition and Buddhist practice, is a ceremony to dedicate merit and pay honor to the departed. Her Royal Highness Princess Bajrakitiyabha, the eldest daughter of His Majesty King Maha Vajiralongkorn, passed away on 11th June. The Kingdom of Thailand is currently observing a period of national mourning. Following this ceremony, Their Majesties paid respects before the royal funeral urn of Her Majesty, the late Queen Mother of Thailand. Sonam Wangdi for BBS News. Coinciding with the birth anniversary of Guru Padmasambhava, His Holiness the Je Khenpo and Her Majesty Gyaleyum Kelzang Choden Wangchuck offered support towards the construction of a Jangchub Chedi each under Project 108. The contributions honor His Majesty the King's selfless dedication and far-sighted vision for the Gelephu Mindfulness City. They also honor the legacy of the Wangchuck dynasty and are dedicated to the eternal flourishing of the Buddha Dharma and welfare of all sentient beings. The government's plans and priorities for the 2026 to 2027 financial year are expected to accelerate economic transformation. The plans intend to create jobs, improve public service delivery, and strengthen human capital. Presenting the State of the Nation report, the Prime Minister said these goals will be pursued through eight national priority programs focused on economic transformation, social well-being, and environmental resilience. According to the report, the government aims to mobilize 3.5 billion ngultrum in foreign direct investment during the next fiscal year, with a focus on sectors such as clean technology, renewable energy, and information technology. Under economic transformation, key priorities include creating 25 new startups and accelerating the growth of 85 early-stage businesses. The government also plans to establish 100 new industries outside Thimphu and Chukha to promote more balanced economic development. Recognizing tourism's role in driving economic growth, the government plans to develop five new tourism packages, including nature-based, pilgrimage, and wildlife tourism. It also plans to launch the Red Panda Tourism Flagship Program in Haa, with a long-term target of attracting 300,000 visitors. The report further targets a 10% increase in exports of gypsum, dolomite, and construction materials. The economic stimulus program will continue with a budget allocation of over 3.39 billion ngultrum to support the Business Reinvigoration Fund, agricultural price guarantees, and youth employment initiatives. In agriculture, the government plans to develop 800 acres of land in line with agricultural land development guidelines, establish commercial farms in Samdrup Jongkhar, and operationalize close to 30 new farm shops. The plan also targets increasing the digital economy's contribution to GDP to 60 million US dollars and creating 1,000 quality jobs. Additionally, the government aims to facilitate stable employment for 5,500 young people through various engagement and overseas programs. རང་བཞིན་གནས་སྟངས་ཉམས་སྲུང་འབད་དེ་གི་སྦེ་དཔལ་འབྱོར་གོང་འཕེལ་གྱི་དོན་ལུ་ཡུན་བརྟན་སྦེ་བཅོ་ནི་ལུ་ཏེ་བརྩོན་ཤུགས་བསྐྱེད་དོ་ཟེར་ཞུ་ནི། འདི་གི་དོན་ལུ་Natural Capital Accounting ཟེར་མི་རྩིས་ཁྲ་གི་ལམ་ལུགས་ཅིག་ཏེ་དུས་ཅི་ལས་ཏེ་འགོ་བཙུགས་ནི། འདི་གི་ཐོག་ལས་རང་བཞིན་གནས་སྟངས་ཀྱི་གནས་སྟངས་འདི་ཏི་རུ་གི་རྩིས་ཕབ་པ་ཅིན་ང་བཅས་རའི་རྒྱལ་ཁབ་འདི་ག་དེམ་ཅིག་ཕྱུགཔོ་ཡོད་ག་ཏེ་ཤེས་ཚུགས་ནི་མས་ཟེར་ཞུ་ནི། ཏེ་དུས་ཅི་ལས་ང་བཅས་ར་གི་ནང་འཁོད་ཐོན་ཁུངས་ཡོངས་བསྡོམས་GDP་གི་རྩིས་ཁྲ་ཡོད་པའི་ཁར་རང་བཞིན་ཐོན་ཁུངས་ཀྱི་ཡོངས་བསྡོམས་GEP་ཟེར་Gross Ecosystem Products་ཟེར་ཨ་ནི་གི་རྩིས་རྐྱབ་སྟེ་གི་སྦེ་དུས་ཅི་ལས་ར་ཏེ་ཁྱབ་བསྒྲགས་འབད་ཚུགས་ཟེར་ཞུ་ནི། The report also outlines major investments in education and health to improve medical infrastructure and services and modernize education curriculum. The government proposed a total budget of over 153 billion ngultrum for the financial year 2026 to 2027. With additional information from Sonam Yuden, this is Devika Pradhan for BBS News. Rising prices have pushed pay revision back onto the national agenda. With living costs climbing, the government says a salary revision is on the way. During the National Assembly's fifth session's closing press conference, the Deputy Speaker said the revision would be initiated based on the country's economic factors. For many public servants, the last pay revision is a recent memory. Under the previous government, the Pay Revision Act 2023 raised civil service salaries by between 55 and 74%. Now, a fresh revision being sought barely 3 years on is itself a measure of how quickly rising prices have eaten into those gains. As per the World Bank's recent report, driven by higher food and oil prices, Bhutan's overall inflation is expected to reach 5.2% this financial year and 5.6% in the next. In January alone, inflation jumped to 5.8%, nearly double of the rate a year earlier. The World Bank attributes this spike partly to the country's transition to the new goods and services tax. At the press conference, Deputy Speaker Sangay Khandu acknowledged the public's concerns and set out the steps that must come first. ད་གཞུང་གིས་ཐུགས་ཐག་གནང་ཞིནམ་ད་ཏེ་པེ་ཀོ་མི་ཤཱན་དངུལ་ཕོགས་ལྷན་ཚོགས་ཅིག་གཞི་བཙུགས་འབད་ནི་གི་གནང་བ་ཞུ་དགོ་པས་ལགས། པེ་ཀོ་མི་ཤཱན་གཞི་བཙུགས་འབད་ཚར་ཡོད་ཀྱི་ཤུལ་ལས་པེ་ཀོ་མི་ཤཱན་གྱིས་འབད་ཞིནམ་ད་དེ་ལས་འབདན་ཏེ་ཁོང་གིས་ཚོགས་ཁང་ལུ་གྲོས་འདེབས་མ་འདྲཝ་མ་འདྲཝ་ད་དངུལ་ཕོགས་འབད་བ་ཅིན་ཡར་སེང་ཨ་ནེམ་ཅིག་ང་བཅས་ར་གི་དཔལ་འབྱོར་གྱི་གནས་སྟངས་ཨ་ནེམ་ཅིག་རྩིས་འབད་བ་ཅིན་ཨ་ནེམ་ཅིག་ད་ཡ་དངུལ་ཕོགས་ཡར་སེང་འབད་བ་ཅིན་ཨ་ནེམ་ཅིག་ང་བཅས་ཀྱིས་འབད་ཚུགས་ནི་མས་ཟེར་ཁོང་གིས་བསྐྱར་ཞིབ་འབད་ཞིནམ་ད་དེ་གི་སྙན་ཞུ་དེ་ཏེ་ལྷན་རྒྱས་གཞུང་ཚོགས་ནང་ཕུལ། ལྷན་རྒྱས་གཞུང་ཚོགས་ཀྱིས་འབད་ཞིནམ་ད་ཏེ་ང་བཅས་ཚོགས་ཁང་ནང་ལྷོདཔ་ཨིན་ཟེར་ཞུ་ནི་ཨིན་ལགས། གཞུང་གིས་ཐད་རི་བ་རི་སྦེ་ར་དེ་མཛད་ནི་སྦེ་ར་ཏེ་ཕྱག་ལཱ་གནང་མི་ག་ར་འདུག། ཏེ་ད་ཐོན་འགྱོ་སྦེ་ར་དེ་ཐོན་འོང་ཟེར། The process is set by the Constitution. An autonomous pay commission must be constituted from time to time on the Prime Minister's recommendation. The commission, with due regard to the country's economic conditions, is mandated to review salaries, allowances, and benefits for public servants before submitting any recommendations. Pay revision, which is also one of the government's campaign pledges, has been a recurring topic during the question hour sessions. In December last year, the finance minister informed the House that the revision will have to be carefully reviewed and the commission would be constituted at the right time. Whether that time has arrived turns on the economy, and the signals point both ways. Growth remains strong, with the gross domestic product recording an increase of 30% in the first 2 years of the current plan, primarily driven by hydropower expansion. The International Monetary Fund also projects the economy's growth at 7.4% in the current fiscal year and to remain strong in the next. Similarly, the country's foreign currency reserve stands at about 1.1 billion US dollars. On the other hand, inflation is climbing. The current account deficit remains wide. The World Bank warns that rising debt servicing could squeeze the very fiscal space a revision would need. For now, the revision hinges on a single word: soon. But how soon, and more importantly, whether the economy can carry it, is the harder question. With additional information from Tashi Dekar, this is Sonam Yuden for BBS News. More than 5,400 mothers across Bhutan have already been identified for the government's third Child Plus program. The Office of Cabinet Affairs and Strategic Coordination, OCAS, is now verifying their details, with the first monthly allowance of 10,000 ngultrum expected to be disbursed by the end of this month. A total of 5,458 mothers with a third child under the age of 3 have been identified using census records. The government expects to begin disbursing the monthly allowance by the end of this month. Before payments are made, officials are verifying bank account details and will contact each eligible mother to confirm their eligibility and obtain consent. Mothers will know they have been approved once they receive a call from the OCAS. Trashigang has the highest number of eligible mothers, while Gasa has the fewest. Officials say the program is intended to support families rather than forcing people to have more children. གཞུང་གི་ཁ་ཐུག་ལས་ཨིན་ཅི་མིན་ཅི་ལས་རིམ་འདི་གི་ཐོག་ལས་སྦེ་ལས་རིམ། The government is not imposing on parents to give birth to a third child just because we are providing such an allowance. It is an individual's right to decide whether to give birth or not. The program was simply initiated to help the parents with their child. འདི་གི་སྦེ་ཏེ་ལས་རིམ་འདི་བཟོ་བཟོཝ་ཨིན་ཟེར་ཞུ་ནི་ཨིན། To apply, the child must be registered with the census and be the third and the subsequent child from the mother's side. The parent of the eligible child need not have to apply for the program. The OCAS will directly contact the parents. In cases where the third pregnancy results in twins, both children will be eligible. However, if the second pregnancy results in twins, only one child will qualify as the third child under the program. Parents are grateful for the program, which is expected to ease their financial burden. གཞུང་གིས་གནང་མི་གི་མ་དངུལ་འདི་ད་ཨ་ལུ་གི་དོན་ལུ་སྲོག་སྐྱོབ་འབད་དེ། With the allowance provided by the government, we can save the money for our child's education. We can deposit the money in the recurring account, and this will help with the child's expenditure. ད་ཟད་འགྲོ་བཏང་ནི་གི་གནམ་མེད་ས་མེད་ཕན་རླབས་འབྱུང་ནི་མས། According to the Prime Minister's office, the program was introduced in response to Bhutan's declining birth rate. The country's total fertility rate has fallen below the replacement level of 2.1. Annual births have dropped by 34% over the past decade, from over 11,000 in 2015 to little over 8,000 in 2024. Births of third order and higher children have also declined by 27% since 2020. The annual estimated budget for the allowance is around 600 million ngultrum. The government has allocated 31 million ngultrum for the program between the fiscal year of 2026 to 2027. Additional funding might be required because there are 5,400 mothers eligible for the allowance. With camera person Thinley Norbu, this is Singye Dema, BBS News. Bhutan expects its domestic revenue to rise by nearly 10% in the next fiscal year. According to the budget report for 2026 to 2027, the government plans to collect just over 77 billion ngultrum, about 7 billion more than this year. Most of the increase is expected to come from two areas, indirect taxes and non-tax revenue. The new goods and services tax, or GST, introduced in January this year, is projected to bring in about 14.18 billion ngultrum in its first full year. Together with the excise tax, the wider goods and services tax category is worth around 16.9 billion ngultrum. In the non-tax revenue, a large share will come from higher dividends paid by Druk Holding and Investments, the government's holding company. Many state-owned enterprises, especially in energy, finance, and telecom sectors, are expected to perform better and earn higher profits, and they pass a portion of those profits to the government as dividends. Hydropower will add to this. The 1,020 megawatt Punatsangchhu 2 project is expected to transfer higher profits to the government. India and Bhutan recently agreed an export tariff of 5.1 ngultrum per unit, which is the highest yet for a hydropower project in Bhutan. The plant is expected to generate around 4.5 billion units of electricity a year, most of it exported to India. Higher trade is also expected to lift customs duty, growing electricity exports will raise royalties, and more tourist arrivals are projected to bring in more revenue through the sustainable development fee, visa charges, and tourism services. Direct taxes, the taxes on company profits and personal income, are expected to grow more slowly. The government has cut corporate income tax rates, reworked personal income tax slabs, and removed the tax on dividends passed between companies. These measures, the government says, should encourage investment, leave people with more to spend, and strengthen the private sector. Its calculation is that giving up some tax now will pay off in faster growth later. However, at the national level, what the government collects still falls well short of what it plans to spend. The total expenditure for the year is estimated at 135.5 billion ngultrum. The budget report also projects external grants to increase by about 20.8%, 25.4 billion ngultrum this fiscal year, to 30.7 billion ngultrum in 2026 to 2027. As per the report, the fiscal deficit is expected to be at 6.5% of the GDP. This is Passah, BBS News. The government's push to reduce travel costs amid rising fuel prices appears to be falling short. The Finance Ministry's review of government travel expenses shows travel-related expenditure has continued to rise. In just two months, the travel allowances and related expenses increased by more than 300 million ngultrum, reaching 1.4 billion by May this year. The increase came despite the government introducing travel rationalization measures in March to curb unnecessary travel and reduce costs. Ministries accounted for the largest share of travel expenses, making up more than 68% of the total spending, while district administrations accounted for about 27%. Among ministries, the Ministry of Education and Skills Development recorded the highest travel expenditure at 268 million ngultrum as of May this year. It was followed by the Ministry of Energy and Natural Resources at 131 million ngultrum and the Ministry of Health at 106 million ngultrum. Among districts, Sarpang recorded the highest travel expenditure at 24 million ngultrum, followed by Chhukha and Trashigang with 22 million ngultrum each. The review found that supervisory and support level officials accounted for the largest share of frequent travelers at about 40%. Professional and management level officials made up 35%, while operational level officials accounted for 20%. According to the review, frequent travel was mainly linked to field-based responsibilities, including areas such as audit, infrastructure, and decentralized administrative work. Compared to the same period last year, government travel expenses increased by 553 million ngultrum, rising from 859 million ngultrum to 1.4 billion ngultrum. According to the review, the findings raise questions about the effectiveness of current travel controls and whether additional measures are needed. The Finance Ministry urges agencies to evaluate and review the current travel practices and explore measures to rationalize travel expenditure. This is Deki Lhazom for BBS News. If a major earthquake strikes today, is Thimphu, the country's most populated city, prepared? Experts warn that Bhutan is overdue for a major earthquake, And with the recent earthquake still fresh in public memory, the urgency to prepare has become even more real. As part of strengthening emergency readiness, a full-scale earthquake simulation exercise was conducted in the capital earlier this week. A hotel collapses, three residential buildings suffer cracks and damages, and another building catches fire in Olakha. This is a simulation scene created to illustrate widespread destruction if an earthquake of magnitude 7.5 strikes Bhutan. At the simulation site in Olakha, around 20 mock victims simulate injuries ranging from fractures and crush injuries to head trauma and fatalities in the aftermath of the disaster. Response teams carry out rescue operations, damage assessments, evacuation of victims, and hospital emergency procedures across nine different locations in the capital. As the simulation trigger activates at the National Referral Hospital, patients and staff are immediately evacuated to designated safe zones. Incident management teams conduct attendance checks to account for personnel and assess available human resources. Response teams then hosts coordination meetings to activate emergency procedures and assign responsibilities. Within minutes, temporary medical tents are set up within the hospital premises to expand treatment capacity, while ambulances are dispatched to transport simulated casualties from affected areas. As the exercise progresses, mock patients from other affected areas portraying earthquake casualties are brought to the hospital, sent to various clinics based on injury severity, and examined by medical teams. This drill tests the hospital's ability to manage a sudden influx of casualties while maintaining coordination among emergency responders and healthcare workers. For example, when the main hospital is compromised, then we have to set up field hospitals elsewhere in areas where are non-affected areas. So where we need to have immediate mobilization of resources. Currently, through this simulation exercise, we realize that we don't have that kind of resource to be mobilized immediately to be set up in the field hospitals. Although there were some gaps that has to be fulfilled during the plannings and after actions review that will be coming up. So the logistic and the logistic includes even the human resource needs to be improved in certain health centers, from the health centers. However, in Jiri hospitals, the action was top notch. They did the response very nicely. At the control room, officials from various sectors communicate with field officials and coordinates to deploy rescue teams wherever necessary. The Department of Local Governance and Disaster Management conducted the exercise following weeks of planning, site preparation, orientation sessions, and coordination among participating agencies. SIMEX 2, the second phase of the earthquake simulation exercise, was designed following an earlier tabletop exercise conducted this year to validate and strengthen the Thimphu earthquake contingency plan. That earthquake that occurred a few weeks ago should serve as a reminder to all of us. Thankfully, nothing happened. And we must use that as a clear and stark warning rather than be complacent. And we must mobilize the community to be ready, to be prepared. Newly built structures relatively better constructed. However, in Thimphu we see a lot of old vulnerable structures also, and this is a mix of both kinds of structures, and therefore the existing vulnerability in Thimphu is still high. But we need to gradually go for reducing the earthquakes. It cannot be done overnight. We have prepared one earthquake contingency plan for Thimphu, and we have prepared for Thimphu because Thimphu is the most populous place in Bhutan. So, and experts have predicted that if there is an earthquake, the casualties and damages will be more in Thimphu. So, we tested it, and in terms of positive learning, I think people, although we were doing it for the first time, coordination was fairly going well. And other positive learning that we probably noticed was the hospital response system was quite good. While the exercise revealed encouraging levels of coordination and a strong hospital response system, it also highlighted areas requiring urgent improvement. In terms of equipment, although our search and response people, in terms of our RBP personnel, in terms of RBA personnel and Desuups, although they are trained, I think they have the skills. They were not sometimes able to conduct proper search and rescue because of lack of equipment. In a simulation, you already know where you need, you know, the exercise is designed so you have some idea where to send resources. In an actual disaster, that doesn't happen. You don't know where all you may need resources. So the more you can think ahead and be prepared and have certain kind of SOPs in place, certain kind of coordination mechanisms in place, certain kinds of, you know, equipment in place, et cetera, the more you prepare, the better you are at reducing the risk. Lessons learned from today's simulation will feed directly into strengthening disaster preparedness and improving earthquake response planning in Thimphu. The deadliest earthquake recorded in Bhutan remains the magnitude 8.5 earthquake, which occurred in 1714. With additional information from Karma Wangdi and Kezang Chophel, this is Devika Pradhan for BBS News. That is all we have for you this week. Thank you for joining us. The Department of Surface Transport Regional Office Sarpang would like to inform all road users that during the monsoon season, travel after 6 p.m. should be avoided, particularly along the following high-risk road section: Ose landslide area, Boxcut landslide area, ice-slip area on the Trongsa-Gelephu highway, Sethi Bagar River crossing on the Dagapela-Lhamoi-Singkha highway, Lama Lamaine area on the Lhamoi-Singkha-Raidak highway. These locations are highly vulnerable to landslides, rock falls, falling debris, flash floods, swollen rivers, and slope failures during periods of heavy rainfall. Traveling through these areas at night significantly increases the risk to motorists and passengers. In addition, carrying out emergency road clearance and maintenance work during night time is hazardous and may result in prolonged road closures. The general public is therefore requested to plan their journeys accordingly and avoid traveling through these sections after 6 p.m. during the monsoon season. The Department of Surface Transport sincerely appreciates your understanding and cooperation in helping ensure the safety of all road users. In the heart of Bhutan, healing is where tradition and innovation come together. At Menjong Sorig, medicine is more than a product. It is carefully crafted through knowledge that continues to grow and evolve with time. This is the process behind Bhutanese medicine, a journey that requires time, precision, and care. From sourcing natural ingredients to grinding, drying, blending, and packaging, every step is carried out with intention. What may seem simple on the surface is in reality a detailed and carefully managed process. At Menjong Sorig, this work reflects a balance between traditional and modern practice. While the methods are rooted in Bhutanese healing knowledge, today they are supported by structured system, quality control, and evolving techniques. The result is more than just medicine. It's a continuous effort to maintain authenticity while meeting present-day needs. Because behind every product is not just a process, but a commitment to care, consistency, and the future of Bhutanese medicine. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. Bhutan faces growing threats from earthquakes, floods, and climate-related hazards. As these threats become more frequent, disaster risk reduction can no longer be treated as an afterthought. It must be integrated into planning and development from the very beginning. And this is precisely why we're here today. Kuzuzangpo and warm greetings. I'm Devika Pradhan, and today's discussion will focus on building disaster resilient cities. Over the course of this discussion, we will delve into how the Government of Bhutan, Coalition for Disaster Resilient Infrastructure, also known as CDRI, and UNDP are working together to build safer, more disaster resilient cities in Thimphu, Phuentsholing, and Samtse. With that, I would like to welcome our distinguished panelists. First, Mr. Amit Pothi, the DG of CDRI, and we have Mr. Fadil Bakir Marker, UNDP's Deputy Resident Representative. And then we have DG Karma Geley, Department of Local Governance and Disaster Management. Then we have Ms. Tashi Wangmo, Thimphu Thromde's Executive Secretary. To begin with, Mr. Fadil, as an implementing agent, what is UNDP's approach to urban development and strengthening urban resilience? Thank you very much, Devika, and it's an honor to be around such distinguished colleagues. Let me start this way. Urban resilience is a priority. You can't escape with disasters, climate-induced disasters happening everywhere. So what is UNDP's approach? What we say is it's not about building stronger walls. It's about building smarter, being climate aware, being nature aware, being aware of what citizens, the projections that we look at when urban centers are growing. And we see that in Bhutan. We see a huge growth. People are coming into urban centers, and this is required. So what's our approach? I would put it in three ways, three-pronged approach that we follow. First is the softer component, where you look at analysis, you look at data, you do the mapping, you do everything that's required to understand better what is required and the status quo. Then you go into hard component. That's where we do the development. That's what you see, what people see. And in that component, the storm water drainage systems that you see, what we are gonna do in revitalization plan just behind us, next to the Memorial Chorten, everything happens in that hard component. But this hard component also is informed by three ways, and we prioritize three things. One, this needs to be risk informed. It needs to be nature based. It needs to be inclusive, right? And then comes a third component. That's a sustainability component. That is to ensure what we do here gives sufficient lessons. We train capacity, we give capacity, institutions are built so that everywhere else, when we look at urban centers are being developed, that this is happening. The reason I'm saying is, at the end of the day, who are we gonna benefit? Who's gonna benefit out of this? It's everyday lives. And if you look at our broader program on urban resilience in Bhutan, we're talking about 146,000 people benefiting. And the partnership with CDRI is very important. because this is part of the first component, most of it, and the third component. So our approach is three-pronged, and we bring partners in, and we are grateful to our partners here and the RGOB other partners for working very closely with UNDP to ensure this approach is implemented. Very well said, Fadil. Now this brings me to DG KERMA. So as an forefront government agency, how is DLGDM actively taking part in this project and contributing? Well, DLGDM, I mean, as you would know from our work, we are the national coordinating agency. So even for this project, we are playing the role of coordination. So we work with the local governments, especially the two Thromdes, Thromde office of Thimphu and Thromde office in Phuentsholing. In Phuentsholing, we are working on to prepare this disaster management contingency plan. So we take a lead in inviting stakeholders from various agencies to come and take part in the plan preparation. And here, from capacity building to from design of urban infrastructure, we work with the stakeholders. So we try to play this coordinating agency's role. Thank you, DG. Moving on and coming back to the capital. So one of the major component of this project is what is happening along this Memorial Chete and the rehabilitation that is going to take place, the stream along this Chete. So, Madam, if you could briefly talk about how is the Thromde going to contribute in this? Thank you so much for inviting me as one of the panelists here. Thimphu Thromde, as you all know, we are the local government here. And local government's main job is to implement the projects. So in this project also, Thimphu Thromde will be implementing the project. So basically, we will be actually translating the whatever has been planned and designed on the ground. So that's the main role we play in this project. One of the pillars of this project, because funding comes from CDRI. So what was the driving force and the main component that drew the attention of CDRI to fund this project? Thank you so much for having me, and I think it's a pleasure to be in part of such a esteemed panel. You know, when we look, CDRI is an international organization, and now we have about 70 members, including 58 countries. And when you look around the world and you look at the problems of cities, floods is one of the main challenges that cities are facing, including here in Bhutan. So when we saw this project, the opportunity to partner with UNDP, partner with the Thromde, partner with the Department for Land Governance Disaster Management, it was an opportunity to innovate, because floods are not going to go away because of climate change. And here is an opportunity to see how a urban corridor, a stream corridor, could be improved from bringing solutions that are new, that are based on giving people more access to the river or the stream, that are based on people being able to walk and enjoy the whole mindfulness part of what one thinks about Bhutan. This project is emphasizing that by looking at flood management, but in a much more nuanced, holistic manner. And I think for us, that was attractive. If this template can be supported in Bhutan, in Thimphu, it becomes a template for other cities as well. So for us, that was the exciting part of the project. Thank you. Thank you, Mr. Amit. This brings me the question to DG KERMA. That is, as Mr. Amit had touched upon the risks that we have related to flood, we also have 17 potentially dangerous glacial lakes in the country, and Bhutan being on the seismic zone, and we also conducted the simulation exercise recently. So from drawing lessons from all that, how prepared are we? Yes, thank you. Before I answer that question, maybe I go back to the first question and give you my, maybe the missing responses. We also try to play that coordinating role between the international agencies like CDRI, UNDP, and the local governments, local stakeholders here. So it's not just between the local agencies, it's also between the international agencies like CDRI, UNDP, and the local agencies here, like Thromdes, for instance. So in this project, we play that role as a coordinating agency. Now, in terms of how prepared we are, I don't know. I mean, like, we just did a simulation exercise, and the findings are, I think, very pointedly telling that maybe we're not prepared. There were several gaps found in the earthquake drill that we just did 2 days ago. One of the very, very recurring gaps that we actually saw was in terms of our capacity to respond to such kind of thing. we do not necessarily have skills that are required to be provided during such kind of disasters, like a major earthquake, for instance. So that's one, skills, human resources. And then other one is equipment. We have very bare, I mean, like, we do not have this required equipment for earthquake kind of disasters, for collapse search and rescue in the collapsed structures, in terms of equipment, in terms of human resources. Then we also found out that maybe we do not have proper coordination mechanisms. Although we have a contingency plan, our coordination mechanisms between agencies need to be improved. So there are several, I mean, like, I can go on, but these are few important ones that I can point out right now. So if there is a big earthquake, for instance, are we prepared? No, I don't think we're prepared. So I think it's very important that we prepare from hence, from now onwards. Thank you, DG. Now, building on that, Mr. Amit, considering our existing urban structures, why is the Disaster Resilient Infrastructure Project, also known as DRIP, important? And if you could also touch on the collaboration and how is this project designed to withstand the climate shocks that we might experience in the future? Yeah. So I think I just want to pick up also where the DG left off is, you know, we were part of the SIMEX process as well. And the DG is absolutely right on how prepared are we for earthquake risk, but also climate change. And the answer is we need to get there. We are not there yet, right? So I think from that point of view, the SIMEX was a fantastic way to shine light on disasters in a way that also brought all of government together. I was very impressed to see the leadership, all the ministries invited, the Prime Minister himself took the activity very seriously. So when you translate the interest at the government leadership level, the DRIP project is another such example, which says, how do we start to factor in climate change into our day-to-day development process? So that's the main fundamental ethos behind that project, is climate change is new for a lot of countries, including for Bhutan. DRIP is again a way of saying, how does one start considering climate change in development practices that we're already investing in our urban infrastructure, but how do we do that from more climate awareness? So again, DRIP provides a different example of that, bringing climate risk into development practices. For us as a coalition, the opportunity is that the more we see such things happening across our membership, we're also then able to bring experiences quickly from one place to another. So I want to see how Bhutan does this well, so that we can bring that to other places, countries in Africa, et cetera, who may be having similar challenges. Thank you very much. Now this brings me to ask this question to Mr. Fadil. Mr. Amit said that the simulation practice was a very good start to bringing all the stakeholders today. So as an implementing agent, how is this project also going to make sure and ensure that, you know, all the stakeholders are brought together and they do not work in silos? Oh, it's a very important question. You know, I go back to my first answer. Just one example from there. We have this project with the Global Environment Facility, Urban Resilience Project. It's 80 million project, 20 million coming from GEF, 60 million from the government. But when CDRI's proposal was developed, we developed to ensure it's complementary. That's one way. You have to start by design, from the design phase, with intent. You have to bring partners in. Partners don't just come. You have to have that intention to bring partners. That's number one. So this DRIP project is part of that. It's complementing the bigger picture. You're not gonna have many studies. You know, this other project is not gonna give you a similar study saying a different thing or the same thing. It's not. The other is, as UNDP as a whole, we as a development arm of the United Nations, we are a convener by default. We bring people together. And if you look at this urban resilience project, one of the key activities part of outcome three is to develop a strategy on coordination among partners, right? That's happening. And if I'm not mistaken, MoIT secretary-led team, the draft is done. It's about finalization. It'll be launched soon. It'll be activated. It'll provide a framework, guidelines, how we different people come together. And what DG did couple of 2 days ago, bringing everyone, I was there. It was not a whole of government. I think it was a whole of government plus a whole of development partners. The whole entire community was there wanting to support. And I think it's with intent. I think if the message you're asking, how do you bring people? People, every partner should have the intention to join at the design stage to partner. Second is we do everything by design. Even whatever proposal we write, whatever program that we write, whatever project that we want to implement on the ground. Hope that answers your question. Thank you. I think you have also answered my other question on how UNDP is working on addressing climate resilience in a broader sense. Yeah, broader sense climate resilience, you know, we can't run away from it, Devika. It's there, it's here, it's coming. We just have to accept, you know, climate-induced shocks. We face October sudden, you know, weather change. We remember I was to go out of Thimphu. That whole weekend, I was stuck. We were not. We faced so many things happening in October. You know, that was my first experience after one month in Bhutan. But this is normal life. But what we have to do is, just like we're doing in DRIP, what is the projection? What can we anticipate? So when we build capacity, part of this project, just last year, we have trained close to 100 engineers, architects, urban planners. What do we want them to do when these trainings? Not just do a normal course, do an online course. We want them to be able to anticipate, adapt, transform in their designing, their implementation. This is what we want. This is how we should approach being resilient, be going beyond the word, you know. Hope that clarifies. So very, very well said, Mr. Fadil. Thank you. I think this brings me to my final question, that is to Mr. Amit. Now that you have visited Bhutan and also made several site visits, so are there any future collaborations on the way? What do you have to say about it? Yeah, so actually, you know, I want to just mention that there's already several collaborations we're doing. We are working with the Bhutan Telecom as well to understand how telecommunication infrastructure can be made more resilient. You already heard about the DRIP project and our partnership with the partners here. The CEMEX was another example. We will continue to be engaged. I had a lovely chat with the Prime Minister earlier today. There are new climate risks that also need similar exercises like the CEMEX was, to raise awareness, to bring people together, to also understand where the gaps might be. So you'll see CDRI very much engaged in some of these activities in the future as well. So stay tuned is my message to you. Well, that sounds like a good news. Yes. Okay. Thank you very much for joining us. That brings us to the end of the conversation. Safer cities begin with stronger planning, stronger partnerships, and action today. Thank you so much for joining us.